ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་ཚོང་འབྲེལ་ལས་འཛིན་དང་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་གཉིས་ཀྱིས་ད་རིས་བང་ལ་དེཤ་གི་རྒྱལ་ས་ཌ་ཀ་ལུ་འབྲུག་པའི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ཚོང་ཁང་ཅིག་སྒོ་འབྱེད་འབད་ནུག། ཏེ་ཚོང་ཁང་སྒོ་འབྱེད་འབད་མི་འདི་གིས་འབྲུག་པའི་བཞེས་སྒོ་དང་འགྲེམས་རྟགས་དེ་ལས་ཀི་དེབ་ཚུ་བརྩིས་ཏེ་གཞན་མི་ཐོན་སྐྱེད་མ་འདྲཝ་140་ལྷགཔ་ཅིག་དར་ཁྱབ་བཏང་ནི་དཔའ་བཅམ་ཨིན་མས། ཏེ་དེ་དང་གཅིག་ཁར་བང་ལ་དེཤ་ལུ་དེ་སྦེ་ཚོང་ཁང་སྒོ་ཕྱེ་མི་འདི་གིས་རྒྱལ་སྤྱི་གི་གནས་ཚད་ཁར་འབྲུག་པའི་ཚོང་འབྲེལ་གྱི་གོ་སྐབས་ཐོབ་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཡང་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཚོང་ཁང་སྒོ་འབྱེད་འབད་ས་ལུ་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་དང་འབྲུག་ཚོང་འབྲེལ་ལས་འཛིན་ནང་ལས་འགོ་དཔོན་ཚུ་དང་དེ་ལས་བང་ལ་དེཤ་གི་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། གཞུང་གིས་དངུལ་ཀྲམ་ས་ཡ་80་ལྷགཔ་ཅིག་སྤྲོད་དེ་ཏེ་གཞལམ་སྒང་རྟ་མ་སྒེར་གྱི་སློབ་གྲྭ་ཉོ་ནི་དང་ཉམས་བཅོས་ཀྱི་ལཱ་འབད་ནི་ཚུ་འབད་ཚར་ཏེ་ཡོད་རུང་ཏེ་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། དེ་ཡང་ད་རེས་སློབ་གྲྭ་ཆེ་བ་དེ་ནང་སློབ་དཔོན་དང་ཏེ་གློག་རིག་གི་མཐུན་རྐྱེན་དེ་ལས་སློབ་གྲྭ་འགྲུལ་འཁོར་བཱས་དང་ཏེ་གཞན་མི་ཁག་ཆེ་བའི་གི་མཐུན་རྐྱེན་ཚུ་ཚངམ་སྦེ་བཙུགས་ཏེ་ཡོད་རུང་སློབ་ཕྲུག་མེདཔ་ཨིན་མས། མི་ཚུ་གིས་སླབ་མིའི་ནང་གཞུང་གིས་ཟད་འགྲོ་སྦོམ་བཏང་སྟེ་ཉོ་མི་སློབ་གྲྭ་འདི་ད་རེས་འབད་བའི་སྒང་ལས་ཁུངས་ཅིག་མིན་འདུག་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2018་ལུ་སྒེར་གྱི་སློབ་གྲྭ་འདི་ཉོ་ནི་གི་དོན་ལུ་དངུལ་ཀྲམ་ས་ཡ་65་དེ་ཅིག་ཟད་འགྲོ་བཏང་ཡོདཔ་མ་ཚད་སྤྱི་ལོ་2021་ལུ་སློབ་གྲྭ་འདི་ལོག་བཅོ་ཁ་རྐྱབ་ནི་དང་འཐུང་ཆུ་བཀྲམ་ནི་དེ་བཟུམ་སྦེ་ཆབ་གསང་གི་མཐུན་རྐྱེན་ཚུ་བཙུགས་ནི་གི་དོན་ལས་དོ་རུང་དངུལ་ཀྲམ་ས་ཡ་16་ཟད་འགྲོ་བཏང་ནུག། དེ་ལས་སློབ་གྲྭ་འདི་སྤྱི་ལོ་2022་ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་དེ་ནང་ལུ་ར་སློབ་ཕྲུག་ཉུང་སུ་ཅིག་ལས་བརྒལ་མེདཔ་ལས་སློབ་གྲྭ་གསརཔ་སྒོ་ཕྱེ་མི་དེ་ནང་སློབ་ཕྲུག་འོང་མི་མེད་པར་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་དེ་གི་དོན་ལུ་འོས་འབབ་ཡོད་པའི་ཐབས་ལམ་ཅིག་སྟོན་མ་བཏུབ་ཟེར་བཤད་ཅི། གཞུང་གིས་མ་དངུལ་ད་མ་དངུལ་མང་སུ་ཅིག་ཡང་ཟད་འགྲོ་བཏང་། དེ་ལས་ཏེ་ཅ་ཆས་འདི་ཚུ་ག་ར་མཁོ་སྒྲུབ་འབད་ག་ར་ཡང་ད་མེདཔ་འགྱོ་ནེམ་འབདཝ་ད་ལུ་ང་བཅས་ཡང་ཨ་ཙི་ཅིག་སེམས་ཕམ་འགྱོཝ་མས་ཟེར་ཞུ་དོ་ལགས། ཏེ་མི་སེར་གྱི་ཁོངས་ལས་འབད་དེ་འབད་རུང་ཡང་ད་བི་ཊེག་ཅིག་བཙུགས་པ་ཅིན་ང་བཅས་ད་ཁེངས་རིགས་རྣམ་གསུམ་གྱི་ཏེ་གཞལམ་སྒང་རྫོང་ཁག་ལུ་འདི་ཕན་ཐོགས་ནི་མས་ཟེར་མནོ་སྟེ། རི་ནོ་ཝེ་ཤཱན་རྐྱབ་ཚར་ཏེ་ཅ་ལ་མང་སུ་ཅིག་ཉོ་སྦེ་ལགས། ཡང་བཟུམ་ཅིག་ཧ་གོ་ཡི། ང་གིས་ཅ་ལ་མང་སུ་ཅིག་ཉོ་ཡར་གསརཔ་འདི་ཚུ་ཉོ་ཡར་ལས་བཙུགས་ཚར་སྦེ་ད་འགོ་བཙུགས་ནི་མེདཔ་ཨ་ནེམ་ཅིག་ལུས་ཅི། ཅ་ལ་ཆུང་ཀུ་ཅིག་ཟད་འགྲོ་མངམ་ར་འགྱོཝ་མས། ད་ཨ་ནི་ཧིའུ་ཇི་ཅ་ལ་ཅིག་བཙུགས་བཞག་སྦེ་ཏེ་ང་བཅས་ཀྱི་གཞུང་གི་བ་ཇེཊ་འདི་འཕྲོ་བརླག་ཨིན་མས་ཟེར། བཙུགས་ནི་བཙུགས་ནི་ཟེར་ཨིས་ཀུལ་བཙུགས་ནི་མིན་འདུག་ཟེར་སར་ལོ་གཉིས་ཡང་འགྱོ་ཡི་ད་སར། ཏེ་ཨིས་ཀུལ་བཙུགས་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ལེགས་ཤོམ་འོང་ནི་མས་ཟེར་མནོ་སྦེ་ད་ཕན་ཐོགས་ཅིག་འོང་ནི་མས་མནོ་སྦེ། ཏེ་དང་ཞག་བཙག་འཐུ་གི་སྐབས་ལུ་ད་ལྟོ་གི་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་སློབ་གྲྭ་འདི་རིག་རྩལ་སྦྱོང་བརྡར་སྤེལ་ཁང་ལུ་བསྒྱུར་བཅོས་འབད་ནི་སྦེ་ཁས་བླངས་འབད་དེ་ཡོདཔ་ལས་མི་ཚུ་གིས་ཡང་རེ་བ་དེ་སྦེ་ར་བསྐྱེད་དོ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་ལྷན་ཁག་གི་ཧོངས་ལས་གྲོས་ཐག་བཅད་ནི་དང་བཀོད་རྒྱ་གནང་ནི་མ་གཏོགས་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། ཏེ་གཞལམ་སྒང་ལུ་ལྟག་མ་སློབ་གྲྭ་མ་བརྩི་བར་གཞན་མི་འབྲིང་རིམ་སློབ་གྲྭ་གོང་མ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་གི་སྤྱི་འོག་གི་མི་སེར་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ད་ཏེ་མི་སེར་ཚུ་གིས་འབད་བ་ཅིན་རྒེད་འོག་འདི་གི་དོན་ལུ་བ་ལོ་ཁོ་ལ་འཐུང་ཆུའི་ལས་འགུལ་འདི་ལེགས་ཤོམ་སྦེ་གྲུབ་གྲུབ་ཨིན་པ་ཅིན་དཀའ་ངལ་འདི་མ་ཐོནམ་འོང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་13་གནས་པའི་བ་ལོ་ཁོ་ལ་འཐུང་ཆུའི་ལས་འགུལ་འདི་སྤྱི་ལོ་2018་ལུ་མཇུག་བསྡུ་སྟེ་ཡོདཔ་ཨིན་རུང་ད་ལྟོ་ཡང་མི་སེར་ཚུ་ལུ་ཕན་ཐོགས་མ་ཚུགསཔ་ཨིན་མས། དཔལ་རི་ཐང་ཁང་སྨད་ལས་པ་པི་ཏྲ་ནེ་པཱལ་གྱིས་སླབ་མི་ནང་ཆུའི་རྐ་སྐམ་འགྱོ་དོ་ཡོདཔ་མ་ཚད་རྒེད་འོག་ནང་ལུ་གཞིས་ཆགས་མི་ཡར་སེང་འགྱོ་དོ་ཡོདཔ་ལས་ཆུ་མ་པ་ལས་ལང་མི་ཚུགས་པས་ཟེར་ཨིན་མས། མོ་གིས་སླབ་མི་ནང་མི་སེར་ཚུ་ལུ་བ་ལོ་ཁོ་ལ་འཐུང་ཆུའི་ལས་འགུལ་ལས་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་ཅི་ཟེར་ཨིནམ་ད་ད་རེས་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་དགོཔ་སྦེ་སླབ་དོ་ཡོདཔ་ཨིན་མས། पहिला त भालुखोलाको पानी आउँछ र ཧེ་མ་ཁོང་གིས་ང་བཅས་ལུ་བ་ལོ་ཁོ་ལ་འཐུང་ཆུའི་ལས་འགུལ་ལས་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་སྟེ་དེ་སྒང་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། ཨིན་རུང་བ་ལོ་ཁོ་ལ་ལས་ཆུ་ལྷོད་ནི་མེདཔ་ལས་ང་བཅས་ལུ་འཐུང་ཆུ་གི་དཀའ་ངལ་སྦོམ་སྦེ་ཐོན་ཏེ་ཡོད། खोलाको पानी नआउनाले। यो काम गर्न पानीको त दुःख छ हौ। ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་དོ། ད་རེས་ཀྱི་རྒཔོ་འདི་ཡིག་ཚང་རྩིས་མ་ལེན་པའི་ཧེ་མ་མ་དངུལ་ཡང་བསྡུ་ཡི། ཏེ་ཚོགས་པ་གིས་མ་དངུལ་འདི་ཆུའི་རྐ་རྙིངམ་གི་ཆུ་མཛོད་ནང་ཆུ་དུང་བཙུགས་ནི་གི་དོན་ལུ་ལག་ལེན་འཐབ་ད་ནུག། ད་རེས་ཆུ་འདི་འོང་ནི་མིན་འདུག། ཁོང་གིས་ང་བཅས་ལུ་བ་ལོ་ཁོ་ལ་ལས་ཆུ་བཀྲམ་སྤེལ་འབད་འོང་ཟེར་ར་སླབ་སྡོདཔ་མས། 2600 घरबाट पनि तिरेको खोइ पानी छैन अहिलेसम्म। དགེ་ལེགས་ཕུག་རྒཔོ་གིས་སླབ་མི་ནང་འཛོམས་གླིང་ཐང་དང་ལེགས་སྐྱིད་ཐང་དེ་ལས་པདྨ་ཐང་སྤྱི་འོག་ཚུ་ནང་ལུ་ཆུ་འདི་བདེ་ཆེན་དཔལ་རི་ལུ་ཡོད་པའི་དགེ་ལེགས་ཕུག་ཁྲོམ་སྡེའི་ཆུ་ལེགས་བཅོས་འཕྲུལ་ཁང་ནང་ལས་བཀྲམ་འོང་ཟེར་ཨིན་མས། ཏེ་བདེ་ཆེན་དཔལ་རི་ལས་སྤྱི་འོག་གསུམ་ཁ་ཐུག་ལུ་ཆུ་དུང་ཚུ་ཡང་བཙུགས་ཚར་ཏེ་ཡོདཔ་ད་རྒཔོ་གིས་སླབ་མི་ནང་ཆུ་འདི་གཟའ་སྐར་ཅིག་བལྟ་ཞིནམ་ལས་བཀྲམ་འོང་ཟེར་བཤད་ཅི། དེ་ལས་དཔལ་རི་ཐང་ཁ་སྟོད་དང་ཁ་སྨད་ཀྱི་དོན་ལུ་བ་ལོ་ཁོ་ལ་ཆུའི་རྐ་ཁ་ལས་ཆུ་དུང་ཚུ་ཐལ་ཕྲང་སྟེ་བཙུགས་མ་ཚུགསཔ་ལས་ལས་འགུལ་དེ་གིས་གྲུབ་འབྲས་སྟོན་མ་ཚུགས་ཟེར་ཨིན་མས། ཏེ་ད་རེས་ཆུ་དུང་ཚུ་ཐལ་ཕྲང་ནི་གི་དོན་ལུ་རྒེད་འོག་ཡིག་ཚང་གིས་མ་དངུལ་འཚོལ་བའི་སྒང་འདུག། ནཱ་ཁ་ཐུག་ལགས་ད་ཁ་སྟོད་དང་ཁ་སྨད་ཁ་ཐུག་འདི་དཔལ་རི་ཐང་ཁ་སྟོད་དང་ཁ་སྨད་ཁ་ཐུག་འདི་ང་བཅས་ཀྱིས་སར་ཝེ་ཅིག་འབད་སྦེ་རི་ཨ་ལའིན་མེནཊ་ཧེ་མ་གི་ཆུ་གི་སར་ཝེ་གི་ཨ་ཙི་ཅིག་ཆུ་འོང་མ་ཚུགས་པས་ལགས། ཨ་ནི་འབདཝ་ད་ལུ་ཆུ་གི་སར་ཝེ་ཅིག་འབད་སར་ཝེ་གི་རི་པོརཊ་འདི་ཚུ་ང་བཅས་མར་ཁྲོམ་ལུ་ཕུལ་ཏེ་ཡོད་པས་ལགས། ཨ་ནི་ཆུ་ད་ག་ནོ་ས་ང་བཅས་ཀྱིས་པའིཔ་བཙུགས་པ་ཅིན་ཏེ་ཆུ་མ་འོང་བའི་དཀའ་ངལ་འདི་ག་ར་གིས་མཁྱེན་པས་ལགས། ཧེ་མ་བྱུང་མི་བྱུང་ག་ཟེར་མནོ་སྟེ་གིས་སྦེ་ད་འདི་སར་ཝེ་ལེགས་ཤོམ་ཅིག་འབད་ད་ཨ་ཙི་ཅིག་དུས་ཚོད་ལེན་རུང་ར་ད་ཆུ་འདི་ལམ་མེ་ར་ཏེ་བཀྲམ་སྤེལ་འབད་ནི་ལགས། ང་བཅས་ཟླཝ་གཉིས་ཀྱི་ནང་འཁོད་ནང་ལུ། བ་ལུ་ཁོ་ལ་འཐུང་ཆུའི་ལས་འགུལ་དེ་གིས་དགེ་ལེགས་ཕུག་རྒེད་འོག་གི་མི་སེར་ཚུ་དང་བསམ་གཏན་གླིང་རྒེད་འོག་གི་ཁེམ་པ་སྒང་གཡུས་ཁའི་མི་སེར་ཚུ་ལུ་ཕན་ཐོགས་པའི་རྩིས་རྐྱབ་ནུག། ཏེ་དགེ་ལེགས་ཕུག་རྒེད་འོག་ནང་ལུ་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་ལྔ་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞོན་སྐྱེས་150་ལྷགཔ་ཅིག་གིས་གོ་ལ་གོ་ལ་བྷུ་ཊཱན་ཟེར་བའི་གི་ལས་རིམ་ཅིག་འགོ་བཙུགས་ཡོདཔ་ད་ཏེ་སྡེ་ཚན་འདི་གིས་གོ་ལ་གྱོན་འཕྲོ་ཚུ་བསྡུ་སྟེ་ཆུ་འཁྱུ་ཞིནམ་ལས་གོ་ལ་དགོཔ་ཐོན་མི་ཚུ་ལུ་བཀྲམ་དོ་ཡོདཔ་ཨིན་མས། ཏེ་གཞེས་ཧིང་སྤྱི་ཟླ་ལྔ་པའི་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་འགོ་བཙུགས་ཡོད་མི་ལས་རིམ་འདི་གིས་གོ་ལ་ལུ་བརྟེན་པའི་ཆང་ཧིང་ཚུ་མར་ཕབ་འབད་ནི་གི་དཔའ་བཅམ་ཨིན་མས། ཏེ་ལས་རིམ་འདི་ཡང་བློ་ལྡན་གཞི་ཚོགས་ལས་རྒྱབ་སྐྱོར་ལེན་ཏེ་འགོ་བཙུགས་ནུག། སྡེ་ཚན་དེ་གི་འཐུས་མི་ཚུ་རྒྱལ་ཁབ་ནང་འཁོད་ལུ་ཡོདཔ་ད་སྡེ་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལུ་ཟླ་རིམ་བཞིན་དུ་ཁོང་རའི་ཁ་ཐུག་ལས་མ་དངུལ་ཚུ་བསྡུཝ་ཨིན་མས། ཏེ་ད་ལྟོ་ཚུན་ཚོད་སྡེ་ཚན་དེ་གིས་རྫོང་ཁག་དྲུག་ནང་གི་མི་སྡེ་དང་ས་གི་ཁུག་ནང་ཨིན་མི་སློབ་གྲྭ་ཚུ་ལུ་ཆ་རོགས་འབད་ཡོདཔ་ད་ཁ་ཙ་ཁ་ཉིནམ་སྡེ་ཚན་དེ་གིས་ཀྲོང་གསར་ནོར་བུའི་རྒེད་འོག་ནང་གོ་ལ་ཚུ་བཀྲམ་ནུག། འབྲུག་གོ་ལ་གོ་ལ་འདི་ཚུ་གིས་ཏེ་ད་ང་བཅས་ཀྲོང་གསར་རྫོང་ཁག་ནོར་བུའི་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ཁོང་གི་ཁ་ཐུག་ལས་ཏེ་ད་ཕམ་རྒན་རྒས་དེ་ལས་དཀའ་ངལ་ཡོད་མི་ཆ་ཁྱབ་དང་དེ་ལས་ཏེ་ད་ཨ་ལོ་ལེ་ཤ་ཡོད་མི་གི་ཕམ་ཆ་ཁྱབ་ལུ་ཏེ་ཁོང་གིས་ཏེ་འབྲུག་གོ་ལ་གོ་ལ་ཆ་གི་སྡེ་ཚན་གྱིས་སྦེ་ང་བཅས་ལུ་རྒྱབ་སྐྱོར་གནང་འབད་ནི་དེ་གིས་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁོང་གི་ཁ་ཐུག་ལས་རྒན་རྒས་ཆ་ཁྱབ་ཏེ་གནམ་མེད་ས་མེད་ཏེ་ད་ཨ་ལོ་མེད་པའི་གི་ཕམ་རྒན་རྒས་ཆ་ཁྱབ་ལུ་ཡང་ཁོང་གི་ཁ་ཐུག་ལས་བཟའ་འཐུང་གི་རིགས་རྣམས་འདི་ཚུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་མི་ཚུ་ལས་གོ་ལ་གྱོན་འཕྲོ་མ་དགོཔ་སྦེ་བཞག་མི་ཚུ་བསྡུ་ཞིནམ་ལས་གོ་ལ་གསརཔ་ཉོ་མ་ཚུགས་མི་ཚུ་ལུ་བྱིནམ་ཨིན་མས། ཏེ་ང་བཅས་ཀྱི་མི་སེར་ཚུ་གིས་ ཏེ་གོ་ལ་ལས་བརྟེན་མི་གི་ཏེ་ད་ཆག་ནི་ཐོན་མི་འདི་ཏེ་ང་བཅས་ཀྱི་ཆག་ནི་འཛིན་སྐྱོང་ཡང་ཏེ་འདི་ནང་ལས་འཐབ་ཚུགས་ཏེ་གི་སྦེ་ཡོད་ཟེར་ཞུ་དོ། ད་འབྲུག་གོ་ལ་གོ་ལ་ནང་ལུ་དཀའ་ངལ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་མི་སེར་མང་ཤོས་ཅིག་གིས་ཏེ་ང་བཅས་ཀྱིས་ད་ལྟོ་ལས་འགུལ་གྱི་སྐོར་ལས་མ་མཁྱེན་ནི་འདི་གིས་ཏེ་ང་བཅས་ད་ལྟོ་གོ་ལ་བསྡུ་ལེན་འབད་བའི་སྐབས་སུ་ཏེ་གོ་ལ་ལངམ་སྦེ་ཏེ་བསྡུ་ལེན་འབད་མི་ཚུགས་པས་ཟེར་ཞུ་དོ། ད་སྣུམ་འཁོར་གྱི་འཐུས་རེ་བཏབ་དགོཔ་ཐོནམ་ད་ལུ་ཏེ་འདི་ནང་ལུ་ཡང་དཀའ་ངལ་བྱུང་དོ། ད་ལྟོ་ཁམས་ཅིག་ཁར་འབད་བ་ཅིན་ཏེ་འབྲུག་གོ་ལ་གོ་ལ་ནང་ལུ་ཏེ་ང་བཅས་གོ་ལ་དང་ལྷམ་རྐྱངམ་ཅིག་ཏེ་ད་ང་བཅས་ཀྱིས་འབྲེལ་ཞུགས་འབད་དོ་ཟེར་ཞུ་ནི་ལགས། ཁོ་སོ་སོ་ཚུ་ནང་ལས་ཕར་མི་སེར་གོ་ལ་མ་ལངམ་པར་ཡོད་པའི་དཀའ་ངལ་ཡོད་མི་མི་སེར་ཚུ་ལུ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འབད་བ་ཅིན་རྫོང་ཁག་དྲུག་གི་སློབ་གྲྭ་དང་མི་སྡེ་སོ་སོ་ཚུ་ནང་བཀྲམ་སྤེལ་འབད་ཚུགས་ཅི་ལགས། སྡེ་ཚན་དེ་གིས་གོ་ལ་གྱོན་འཕྲོ་ཚུ་འཇམ་ཏོང་ཏོ་སྦེ་བསྡུ་ཚུགས་ནི་གི་དོན་ལུ་མི་འ་རུ་འུར་བཏང་སའི་གི་ས་གོ་ཚུ་ནང་ལུ་གོ་ལ་ཚུ་བཞག་ས་བཟོ་ནི་གི་ལཱ་འགོ་འདུག། ད་རུང་ཁོང་ཆ་ཁྱབ་ཀྱིས་ལས་རིམ་དེ་གི་སྐོར་ལས་གོ་བརྡ་སྤེལ་ཐབས་ལུ་མཐོ་རིམ་སློབ་གྲྭ་ཚུ་ནང་ཚོགས་ཐེངས་ཚུ་ཡང་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་གཡུ་སྒྲོན་དང་ཤེས་རབ་དབྱངས་ཅན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁར་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་གཞེས་ཚེས་འབད་བ་ཅིན་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁར་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་དང་བ་དན་ཡོདཔ་ལས་རླུང་དང་ཆར་ནི་དང་རྒྱུན་སྐྱེལ་ལེན་འབད་ནི་ས་བརྐོ་རྡོ་སློག་འབད་ནི་དང་སོན་ཤིང་གི་མོ་རྩི་བཏབ་ནི་ཀླུ་མཆོད་ནི་དང་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་8དང་སྐར་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུ་ཡི་གསོལ་ཁ་ཕུལ་ནི་དང་ས་གཞི་ཞིང་ཁ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19། སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁ་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་0023236000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལས་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལས་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས21འདི་རྒྱལ་ཡོངས་ངན་ལས་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་ རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་2དང་སྨན་བྱིན་མི་དང་གཅིག་ཁར་919523443558དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། ཨ་དེན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལོ་དྲང་དོ་ད་ཨིན་མེན་ན། དང་པ་ཨ་ལོ་ལུ་དྲང་ནི། གཉིས་པ་ཨ་ལོ་ཤུགས་སྦེ་གསོ་བ་ཅིན་ཨ་ལོ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལོ་ལུ་དྲངམ་ད་ཨ་ལོ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལོ་འདི་ཤུགས་སྦེ་གསོ་བ་ཅིན་ཨ་ལོའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལོའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལོ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལོ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལོ་ངུ་སངས་བཅུག་ནི། ཨ་ལོ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལོ་འདི་ངུ་ངུ་ས་ར་སྡོད་པ་ཅིན་ཨ་ལོ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། Save the Children. འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་གནང་ཡོདཔ་ཨིན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྤུ་ན་ཁ་རྫོང་གི་རྨ་ཆེན་ལྷ་ཁང་ནང་ལས་དགེ་ལེགས་ཕུག་རང་བྱུང་དུང་མཆོད་ཁྲོམ་གྱི་དོན་ལུ་རྒྱལ་པོའི་བཀའ་ཁྲིམས་འདི་ཞུ་ཡོདཔ་ཨིན། མི་ལེ་ཤ་ཅིག་གིས་ར་སྤྱི་ཚོགས་གསུམ་པའི་གི་སྐབས་རྒྱུ་དངོས་ཀྱི་ཁྲལ་ཡར་སེང་འབད་མི་འདི་མཐོ་ར་མཐོ་ཡི་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་ནང་ལུ་བྱོན་གནང་མི་དང་འབྲེལ་ཏེ་སྦེ་ཀུ་ཝེཊ་ཀྱི་མི་དབང་རྒྱལཔོ་ཤེག་མེ་ཤཱལ་ཨལ་ཨ་ཧ་མེད་ཨལ་ཇ་བེར་ཨལ་ས་བཱ་མཆོག་གིས་ཕེབས་བསུ་ཞུ་ནུག། མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་བློན་ཆེན་རྒྱལ་སྲས་ཌོག་ཊར་མོ་ཧམ་མད་ས་བཱ་ཨལ་ས་ལིམ་ཨལ་ས་བཱ་དང་གཅིག་ཁར་ཡང་ཕྱད་གནང་ཡོདཔ་མ་ཚད་ཧེ་མ་གི་བློན་ཆེན་ཤེག་ནཱ་སིར་ཨལ་མོ་ཧམ་མད་ཨ་ཧ་མེད་ཨལ་ཇ་བེར་ཨལ་ས་བཱ་གིས་ཉིན་མའི་གི་གསོལ་སྟོན་ཅིག་འགོ་འདྲེན་འཐབ་ས་ལུ་ཡང་དབུ་བཞུགས་གནང་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་ལུ་མཛའ་བཤེས་ཀྱི་མཐུན་ལམ་འདི་སྒྲིང་སྒྲིང་སྦེ་ར་ཡོད་མི་དང་བསྟུན་ཏེ་ན་ཧིང་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་10གྱི་ཚེ་ཟླཝ་དང་པའི་གི་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཅིག་ནང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྤུ་ན་ཁ་རྫོང་གི་རྨ་ཆེན་ལྷ་ཁང་ནང་ལས་དགེ་ལེགས་ཕུག་རང་བྱུང་ལུང་མཆོད་ཁྲོམ་གྱི་དོན་ལུ་རྒྱལ་པོའི་གི་བཀའ་ཁྲིམས་འདི་ཞུ་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་རྒྱལ་ཁབ་ནང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ཚུ་འབད་མེད་ལྷུན་གྱིས་གྲུབ་ནིའི་དོན་ལས་བཀའ་སྲུང་དང་ཆོས་སྐྱོང་སྲུང་མ་རྣམས་ལུ་མར་ཕྱག་ཕུལ་གནང་ཡི། མར་ཕྱག་དེ་ཡང་ཞབས་དྲུང་ཁམས་གསུམ་ཟིལ་གནོན་གྱི་སྐུ་མདུན་ལུ་ཕུལ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་སྤུ་ན་ཁ་རྫོང་གི་མ་ཆེན་ལྷ་ཁང་ནང་ཐུགས་སྨོན་ཚུ་ཕུལ་གནང་ཞིནམ་ལས་རྒྱལ་པོའི་བཀའ་ཁྲིམས་འདི་ཞུ་ཡོདཔ་ཨིན། དེ་ཡང་རྒྱལ་ཁབ་ནང་གལ་གནད་ཆེ་བའི་མཛད་རིམ་ཚུ་གི་སྐབས་མ་ཆེན་སྐུ་མདུན་ལས་བྱིན་རླབས་དང་དངོས་གྲུབ་ཞུ་བའི་སྲོལ་ཡོད་མི་དང་བསྟུན་ཏེ་ཨིན་མས། དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་ཁྲོམ་འདི་འབྲུག་རྒྱལ་ཁབ་ཀྱི་མ་འོངས་པའི་དོན་ལུ་གཞི་བཙུགས་གནངམ་ཨིནམ་ལས་རྟེན་འབྲེལ་དེ་ནང་ལུ་ལུང་ཕྱོགས་ནང་ལས་ཨ་ལུ་400་དེ་ཅིག་གིས་ཡང་གྲལ་ཁར་གཏོགས་ནུག། རྟེན་འབྲེལ་དེ་ཁར་ལུ་མི་དབང་རྒྱལ་བཙུན་མཆོག་གིས་དབུ་བཞུགས་གནང་ཡོདཔ་ད་དེ་ནང་ལུ་བློན་ཆེན་དང་བློན་པོ་ལྷན་རྒྱས་དེ་ལས་གཞུང་གི་ཆེ་མཐོའི་དཔོན་ཁག་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ཏེ་རྟེན་འབྲེལ་གྱི་མཛད་རིམ་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་གནང་ནུག། གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་ཚེས་1་ལུ་གནང་མི་རྒྱལ་པོའི་བཀའ་ཁྲིམས་འདི་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་ཁྲོམ་ཆགས་ནི་ནང་རྒྱལ་རབས་ཅན་གྱི་མཛད་རིམ་ཅིག་ཨིནམ་ད་ཁྲོམ་གྱི་མིང་འདི་ཡང་ན་ཧིང་རྒྱལ་ཡོངས་དུས་ཆེན་ཐེངས་116་པའི་སྐབས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་གསུངས་གནང་ཡི། བཀའ་ཤོག་འདི་ནང་ལུ་ཏེ་ད་ཕར་མ་ཆེན་གྱི་སྐུ་མདུན་ལུ་བཙུགས་སྦེ་ཐུགས་སྨོན་ཞུ་དགོ་མི་འདི་འདི་གནམ་མེད་ས་མེད་དགོས་པ་རྒྱུ་མཚན་སྦོམ་ཨིན་མས་ཟེར་ཞུ་ནི། ད་དེ་གཙོ་བོ་འདི་ར་ཏེ་རུང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཁོ་རའི་ཐུགས་ལུ་ག་ཡོད་མི་འདི་ཁོ་ར་གིས་ཐུགས་སྨོན་གནང་། ཏེ་རྒྱལ་སྲས་རིན་པོ་ཆེ་གིས་སྦེ་ཏེ་ཐུགས་སྨོན་དང་བཅས་ཏེ་གིས་སྦེ་ཕར་ཕུལ། ཏེ་ཕར་ཡོད་ཅིག་ལས་ཏེ་ཕྱག་གནང་དཀར་མེ་ཕུལ། ཏེ་ཐུགས་སྨོན་གནང་སྦེ་ཕར་ལས་ཨ་ནི་བཀའ་ཤོག་འདི་ཨ་ནི་སྦེ་མཛད་དགོ་མི་དོན་དག་འདི་ཏེ་རྒྱུ་མཚན་གནམ་མེད་ས་མེད་སྦོམ་ཨིན་མས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་དཔལ་འབྱོར་འདི་ཚུ་གོང་ལས་གོང་འཕེལ་སྦེ་གནང་ནི་གི་རྒྱུ་མཚན་ལས་བརྟེན་ཏེ་གིས་སྦེ་དེ་སྦེ་མཛད་དགོཔ་ཨིན་མས་ཟེར་ཞུ་ནི། ཏེ་ད་སྔོན་མ་ལས་ཏེ་ལཱ་ག་ཅི་ཁག་ཆེ་ཏོག་ཏོ་འབད་རུང་ད་ང་བཅས་ར་མི་དབང་རིམ་བྱོན་ཚུ་གིས་ཆ་མཉམ་ར་ཐུགས་སྨོན་འདི་ཕར་ལས་སྦེ་མཛད་སྦེ་སྦེ་གནངམ་ཨིན། ཨ་ནི་བཟུམ་སྦེ་ད་ད་རེས་ད་ང་བཅས་ར་ཏེ་ད་རེས་ཀྱི་བཀའ་ཤོག་འདི་ཕར་བཙུགས་གནང་། ད་དེ་ལས་སྦེ་འབད་ཞིན་ན་ཏེ་མར་དགེ་ལེགས་ཕུག་གི་དཔལ་འབྱོར་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་དགོ་པའི་གི་ཐུགས་སྨོན་དང་བཅས་ཏེ་གིས་སྦེ་ཏེ་རྒྱལ་སྲས་རིན་པོ་ཆེ་གིས་མཛད་གནང་དགོ་མི་གི་དོན་དག་རྒྱུ་མཚན་འདི་ར་ཏེ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ཟླ་འདི་གི་སྤྱི་ཚེས་8་ཀྱི་ཚེ་ཐིམ་ཕུག་ལུ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྒྲིང་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་བློན་ཆེན་ཚེ་རིང་སྟོབས་རྒྱས་བྱོན་ནུག། སྒྲིང་ཁྱིམ་འདི་ཡང་དངུལ་ཀྲམ་ས་ཡ་100་ལྷགཔ་ཅིག་འགྲོ་སོང་བཏང་སྟེ་སྦེ་ཕྱི་ལོ་2021་ལས་རྐྱབ་ནི་འགོ་བཙུགས་ཏེ་ཡོདཔ་ད་སྒྲིང་ཁྱིམ་འདི་ནང་ལས་བློ་གཏད་མ་དངུལ་གྱི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ད་རུང་སྒྲིང་ཁྱིམ་འདི་ནང་བྷུ་ཊཱན་ཕོར་ལའིཕ་དང་འབྲུག་གསོ་བའི་གི་བློ་གཏད་མ་དངུལ་གྱི་ཡིག་ཚང་ཚུ་ཡང་འོང་ནི་ཨིན་མས། ཏེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་འདི་འཛམ་གླིང་ནང་ལུ་རང་བཞིན་ཉམས་སྲུང་གི་བློ་གཏད་མ་དངུལ་དང་པ་ཨིནམ་ད་དེ་ཡང་སྤྱི་ལོ་1991་ལུ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་འཛམ་གླིང་རི་དྭགས་མ་དངུལ་ཚུ་གིས་མཉམ་འབྲེལ་གྱིས་ལས་འགུལ་ཅིག་སྦེ་འགོ་བཙུགས་ནུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་འདི་གི་སྤྱི་ཚེས་13་གྱི་ཚེ་སྤུ་ན་ཁ་རྫོང་ནང་སྦེ་མཚན་ཉིད་སྐུ་གྲུ་གསརཔ་དང་སྤ་རོ་རྡོ་དྲེག་རྫོང་གི་བླམ་གསརཔ་དེ་ལས་ཆུ་ཁ་གླང་ཉེ་ཁ་བརྒྱུད་འཛིན་གྲྭ་ཚང་གི་བླམ་གསརཔ་ཚུ་བསྐོ་བཞག་གནང་ཡི། ཡུལ་སྤུ་ན་ཁ་ལས་སྐྱེས་ལོ་39་ལང་མི་ཚེ་རིང་རྡོ་རྗེ་འདི་མཚན་ཉིད་སྐུ་གྲུ་གསརཔ་ཨིན་མས། ཁོ་གིས་སྐྱེས་ལོ་7་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་སྡེ་ལས་མཐར་འཁྱོལ་ནུག། ད་རེས་སྐུ་གྲུ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་སྤུ་ན་ཁ་རྫོང་གི་དབུ་རྩེ་མགོན་ཁང་ནང་རྐང་མགྱོགསཔ་སྦེ་ཕྱག་ཞུ་ཡོདཔ་ཨིན་མས། དབང་འདུས་ཕོ་བྲང་ལས་སྐྱེས་ལོ་45་ལང་མི་སྲིད་རྒྱལ་རྡོ་རྗེ་འདི་སྤ་རོ་ཟླ་བ་ཁ་ལུ་ཡོད་པའི་རྡོ་དྲེག་རྫོང་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་10་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་ཆེ་མཐོ་རིག་པའི་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་ཐིམ་ཕུག་ལྕགས་རི་གི་ལྟག་ལུ་དཔལ་གྱི་རི་དགོན་པ་ལུ་བཅད་ཡོདཔ་ཨིན་མས། ད་ལྟོ་ཡང་གོ་གནས་མ་ཞུ་བའི་ཧེ་མ་ཁོ་གིས་ཕོ་ཆུ་ལྡུམ་ར་ནང་པའི་སློབ་གྲྭ་ལྟེ་བའི་དབུ་འཛིན་འོགམ་སྦེ་ཕྱག་ཞུ་ནུག། དབུས་བུམ་ཐང་ལས་སྐྱེས་ལོ་35ལང་མི་འཕྲིན་ལས་རྡོ་རྗེ་འདི་ཆུ་ཁ་གླང་ཉེ་ཁ་བརྒྱུད་འཛིན་གྲྭ་ཚང་གི་བླམ་གསརཔ་ཨིན་མས། ཁོ་གིས་སྐྱེས་ལོ་8ལས་བུམ་ཐང་བུ་ལི་གྲྭ་ཚང་ནང་འཛུལ་བའི་ཤུལ་ལུ་སྐྱེས་ལོ་15ལས་གཞུང་གྲྭ་ཚང་ནང་འཛུལ་ནུག། དེ་ལས་ཤེས་ཡོན་ཚུ་ཡང་རྟ་མགོ་ནང་པའི་ཆེ་མཐོ་རིག་པའི་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་མཚམས་བྲག་དགོན་པ་ལུ་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་གཞུང་གི་དཔལ་འབྱོར་ལྷན་ཐབས་མ་དངུལ་དངུལ་ཀྲམ་ཐེར་འབུམ་15འདི་ལག་ལེན་འཐབ་ནིའི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་མི་དང་བསྟུན་ཏེ་ཚོགས་ཆུང་འདི་གིས་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་ལུ་ཚོགས་ཆུང་འདི་གིས་དངུལ་ཀྲམ་ཐེར་འབུམ་15འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་གི་ཐད་ཁར་གཙོ་རིམ་སྒྲིག་ནི་ཨིནམ་མ་ཚད་སྒྲིག་གཞི་ཚུ་ཡང་བཟོ་འོང་ཟེར་ཨིན་མས། ད་རུང་བློན་ཆེན་གྱིས་དཔལ་འབྱོར་ལྷན་ཐབས་མ་དངུལ་འདི་ཡང་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་སྒྲིང་སྒྲིང་བཟོ་ནིའི་དོན་ལས་ཁག་ཆེ་ཟེར་གསུངས་གནང་ཡོདཔ་ཨིན། ཉིནམ་དང་པམ་འདི་ནང་ར་ད་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་ཚོགས་ཆུང་ཅིག་བཙུགས་ཏེ་གིས་སྦེ་ཨ་ནི་ཚོགས་ཆུང་གིས་སྦེ་ཏེ་ཕྱག་ལཱ་ཏེ་མཛད་ནི་འགོ་བཙུགས་ཡི་ཟེར་ཞུ་ནི། ཁོང་གི་འགན་ཁུར་འདི་ད་དཔལ་འབྱོར་ལྷན་ཐབས་མ་དངུལ་འདི་ཏི་རུ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་འདི་ཏེ་འཆར་གཞི་ཨ་ནི་གཡོག་བཀོལ་ནི་གི་འཆར་གཞི་བརྩམས་ཏེ་གིས་སྦེ་ཏེ་སྒྲིག་གཞི་བཟོ་སྟེ་གིས་སྦེ་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ག་དེ་སྦེ་ལག་ལེན་འཐབ་ན་ཨ་ནི་ཏེ་འཆར་གཞི་འདི་ཁོང་གིས་ཏེ་བརྩམ་ནི་གི་འགན་ཁུར་སྤྲོད་ཡི། ཁོང་གིས་ཞལ་འཛོམས་ཡང་ཚོགས་ཏེ་གིས་སྦེ་ཏེ་མགྱོགས་པ་ར་ཏེ་ང་བཅས་ལུ་ཏེ་ཁོང་གི་ཚོགས་ཆུང་འདི་གིས་ང་བཅས་ལུ་ཏེ་འདི་གི་སྙན་ཞུ་བསྐྱལ་འོང་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་གི་བློན་པོ་ཚུ་གིས་ཁོང་རའི་གི་བདུན་རིམ་བཞིན་གྱི་འཆར་གཞི་ཚུ་བློན་ཆེན་ལུ་ཕུལ་དགོ་ནི་ཨིན་མས། གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་9གི་ཚེས་ལུ་འབྲུག་རྒྱང་བསྒྲགས་ཀྱི་དངོས་མཐོང་དྲི་ལན་གྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་ཡོདཔ་ཨིན། དེ་ཡང་བློན་ཆེན་གྱིས་འབད་བ་ཅིན་བློན་པོ་ཚུ་ལུ་འགན་ཁུར་དང་འགན་འཁྲི་ཚུ་བཀལ་ནི་དང་ཁོང་རའི་གི་ལས་སྣ་ཚུ་གཙོ་རིམ་སྒྲིག་སྟེ་སྦེ་ལེགས་ཤོམ་སྦེ་འགོ་འདྲེན་འཐབ་ནིའི་དོན་ལུ་ཨིན་ཟེར་གསུངས་ཡི། ལམ་ལུགས་གསརཔ་འདི་ག་དེ་སྦེ་བཙུགས་ཡི་ག་ཟེར་བ་ཅིན་བློན་པོ་ཆ་མཉམ་གྱི་བདུན་ཕྲག་རེ་རེ་ནང་ལུ་མ་འོངས་པའི་གི་བདུན་ཕྲག་འདི་ནང་ལུ་མ་འོངས་པའི་གི་ཉིནམ་བདུན་གྱི་ནང་འཁོད་ནང་ལུ་ལཱ་ག་ཅི་དང་ག་ཅི་འབད་ནི་གྲུབ་འབྲས་ག་ཅི་དང་ག་ཅི་སྟོན་ནི་ཟེར་བདུན་ཕྲག་བདུན་ཕྲག་སྦེ། ཏེ་ཨ་ནི་དང་གཅིག་ཁར་སྦེ་འདས་པའི་གི་བདུན་ཕྲག་ནང་ལུ་ཡང་ལཱ་ག་ཅི་དང་ག་ཅི་འབད་ཚུགསཔ་ཅིག་ག་ཟེར། ཧེ་མ་འབད་འོང་ཟེར་མི་འདི་འབད་མ་ཚུགསཔ་ར་ཡོད་པ་ཅིན་ག་ཅི་ལས་བརྟེན་ཏེ་ཨིན་ན་ཟེར། ཨ་ནི་གཙོ་བོ་ར་ང་བཅས་ར་གི་བློན་པོ་ཁོང་ར་ཆ་ཁྱབ་ཀྱིས་ད་ཤུལ་མ་གི་བདུན་ཕྲག་ནང་ལུ་ལཱ་འབདཝ་ད་ལུ་ཕྱག་ཞུཝ་ད་ལུ་གཙོ་རིམ་ལེགས་ཤོམ་སྦེ་སྒྲིག་བཅུག་ནི་གི་དོན་ལུ་ཨིན། གཉིས་པ་ཟེརཝ་ད་ལུ་ངེ་གི་ཧོངས་ཏོ་ལས་ཡང་ད་ང་བཅས་ཀྱི་བློན་པོ་ཚུ་ང་ར་གིས་ར་བརྟག་ཞིབ་འབད་དགོ་པས་པ། ང་ར་གིས་ར་རྩིས་ཁྲ་བཏང་དགོ་པས་པ། རྩིས་ཁྲ་བཏངམ་ད་ལུ་ཏེ་འདི་ང་ར་གིས་ཏེ་མིག་ཏོ་བཙུམ་སྦེ་མནོ་བསམ་བཏང་སྦེ་ཏེ་དགའཝ་མ་དགའཝ་ལུ་བཀལ་ཏེ་གིས་སྦེ་རྩིས་ཁྲ་བཏང་ནི་མེན་པར་བདུན་ཕྲག་བདུན་ཕྲག་སྦེ་ཁོང་ར་གི་ལཱ་གི་འཆར་གཞི་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་དེ་ག་ཨ་ནི་བལྟ་སྟེ་གིས་སྦེ་ཏེ་ལོ་ཡང་མི་འགོར་ཟེར་ཞུ་ནི། ཧ་ལམ་ཅིག་ང་བཅས་ཀྱིས་ཕོ་མཐོང་ང་བཅས་བློན་པོ་ཚུ་གིས་ཕན་ཐོགས་པས་ག་མི་ཐོགས་པས་ག། རྒྱལ་ཁབ་ནང་བཙག་འཐུ་གི་རིམ་པ་ག་ཅི་འབད་རུང་བཙག་འཐུ་གི་བཅའ་ཁྲིམས་དང་བསྟུན་ཏེ་སྦེ་ཚོགས་རྒྱན་གྱི་དུས་ཚོད་མཇུག་བསྡུ་ཞིནམ་ལས་ཚོགས་རྒྱན་འཕྲུལ་ཆས་ནང་གི་ཚོགས་རྒྱན་གྱི་གྲུབ་འབྲས་ཚུ་ཚོགས་རྒྱན་གྱི་ས་གོ་དེ་ནང་ར་གསལ་བསྒྲགས་འབད་དོ་ཡོདཔ་ཨིན། ཨིན་རུང་ཚོགས་རྒྱན་བཙུགས་མི་དག་པ་ཅིག་ལས་མེད་པའི་གི་ས་གོ་ནང་གི་མི་སེར་ཚུ་གིས་འབད་བ་ཅིན་དེ་སྦེ་གསལ་བསྒྲགས་འབད་མི་དེ་གིས་ཁོང་རའི་གི་ཚོགས་རྒྱན་དེ་གསང་བ་སྦེ་བཞག་ནི་ལུ་ཐོ་ཕོག་དོ་ཡོདཔ་མ་ཚད། ཚོགས་པ་ཨིན་རུང་འདེམས་ངོ་འབད་རུང་བཙག་འཐུ་ལས་གྲུབ་པའི་གི་ཤུལ་ལུ་སྲིད་ཀྱི་ཧོངས་ལས་ཕྱོགས་རིས་ཕྱེ་ནི་གི་ཉེན་ཁ་ཡང་འདུག་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་ནང་ཚོགས་རྒྱན་གྱི་གྲངས་རྩིས་འགོ་དཔོན་དེ་གིས་ཚོགས་རྒྱན་འཕྲུལ་ཆས་ཀྱི་གྲུབ་འབྲས་ཚུ་ཚོགས་རྒྱན་ས་གོ་ནང་ཡོད་མི་འདེམས་ངོ་དང་ཡང་ཅིན་ཁོང་རའི་ངོ་ཚབ་ཆ་མཉམ་ལུ་གསལ་བསྒྲགས་འབད་དགོཔ་མ་ཚད་ཚོགས་རྒྱན་སྙན་ཞུ་གི་འདྲ་ཅིག་ཡང་བྱིན་དགོཔ་སྦེ་ཨིན་མས། ཨིན་རུང་ཚོགས་རྒྱན་བཙུགས་མི་ཚུ་གིས་འབད་བ་ཅིན་ཚོགས་རྒྱན་ས་གོ་ནང་ལས་ཚོགས་རྒྱན་འཕྲུལ་ཆས་ཀྱི་གྲུབ་འབྲས་ཚུ་བྱིན་མི་དེ་གིས་འདེམས་ངོ་ཚུ་ལུ་ཁོང་ལུ་རྒྱབ་སྐྱོར་འབད་མི་ཚུ་འཇམ་ཏོང་ཏོ་སྦེ་ཧ་གོ་ཚུགས་པས་ཟེར་ཨིན་མས། དེ་གུ་གསང་བའི་ཚོགས་རྒྱན་འདི་གསང་བ་སྦེ་བཞག་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། ཏེ་མི་ཚུ་གིས་སླབ་མིའི་ནང་བཙག་འཐུ་ནང་ལས་རྒྱལ་ཁ་ཐོབ་མི་འདེམས་ངོ་དང་སྲིད་དོན་ཚོགས་པ་ཚུ་གིས་གོང་འཕེལ་གྱི་ལས་རིམ་ཚུ་ཕྱོགས་རིས་ཕྱེ་སྟེ་བྱིན་ནི་དང་ཁོང་ལུ་རྒྱབ་སྐྱོར་འབད་དེ་ཚོགས་རྒྱན་བཙུགས་མི་ཚུ་ལུ་བཀག་དམ་རྐྱབ་མས་ཟེར་ཨིན་མས། དེ་འབདཝ་ལས་ཚོགས་རྒྱན་བཙུགས་མི་ཚུ་གིས་བཤད་མིའི་ནང་འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་ལས་ཕར་བཙག་འཐུ་ཚུ་གི་སྐབས་འདེམས་ཁོངས་དང་རྫོང་ཁག་གི་ཚོགས་རྒྱན་གྲུབ་འབྲས་འདི་ཚོགས་རྒྱན་ས་གོ་ཁར་སྦེ་མེན་པར་ག་ར་བསྡོམས་ཞིནམ་ལས་སྟབས་གཅིག་སྦེ་གསལ་བསྒྲགས་འབད་དགོ་པའི་ཨུ་ཚུགས་བསྐྱེདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་ད་གསང་བ་ཚོགས་རྒྱན་ར་བཙུགས་ནི་མས། མི་སེར་ལུ་གསང་བ་ར་བཙུགས་ནི། བཙག་འཐུའི་ཡིག་ཚང་གིས་ང་བཅས་ཀྱི་ཚོགས་རྒྱན་དེ་གསང་བ་སྦེ་བཙུགས་ཚུགས་པའི་གི་ཐབས་ལམ་སྒྲིག་སྟེ་འབད་རུང་ཚོགས་རྒྱན་བཙུགས་ཚརཝ་ད་ལུ་གྲུབ་འབྲས་ཚུ་གསལ་བསྒྲགས་འབད་བའི་སྒང་ལས་གཡུས་ཚན་དང་སྤྱི་འོག་ག་དང་ག་གིས་འདེམས་ངོ་ག་ལུ་རྒྱབ་སྐྱོར་འབད་ཡོདཔ་ཨིན་ན་ཧ་གོ་ཚུགས་པས། ཏེ་འདེམས་ངོ་དེ་བཙག་འཐུ་གྲུབ་པའི་སྒང་ལས་སྟབས་མ་བདེཝ་ཐོནམ་མས། ཕྱོགས་རིས་ཕྱེ་མི་ཚུ་མཐོང་ཡང་མཐོང་ཅི་ཕྱེཝ་མས་ཟེར་སླབ་ས་ཡང་གོ་ཡི། ང་གིས་ས་གནས་གཞུང་གི་བཙག་འཐུ་ནང་གྲལ་ཁར་གཏོགས་ཡོདཔ་ལས་གྲུབ་འབྲས་ཚུ་གསལ་བསྒྲགས་འབད་བའི་སྐབས་འདེམས་ངོ་གཅིག་གིས་ས་གོ་གཅིག་ནང་ལས་རྒྱབ་སྐྱོར་ཚུ་ག་དེ་སྦེ་ར་ཐོབ་ཡོདཔ་ཨིན་ན་ཧ་གོ་ཚུགས་པས། ས་གནས་གཞུང་འབད་བ་ཅིན་རྒེད་འོག་ནང་ལས་བཤད་ནི་ཅིག་དང་དེ་ལས་ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ནང་ལས་འབད་བ་ཅིན་ཏེ་ང་བཅས་ར་གི་འདེམས་ཁོངས་ནང་ལས་དང་རྫོང་ཁག་ནང་ལས་རྐྱངམ་ཅིག་ཨ་ནི་གྲུབ་འབྲས་འདི་ཤེས་ཚུགསཔ་སྦེ་འབད་བ་ཅིན་ཏེ་འདི་གིས་ང་བཅས་ལུ་ཕན་ཐོགས་ནི་མས་ཟེར་ལགས། ཆགས་སྡང་ཕྱོགས་རིས་མི་འོང་ནི་མས་པ་ལགས། ཨ་ནི་འདི་ང་བཅས་ར་བཙག་འཐུ་ལྷན་ཚོགས་ཀྱིས་འབད་རུང་འབད་རུང་ད་ཕྱག་ལཱ་གནང་མི་ཚུ་གིས་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་ཅིག་ང་བཅས་ས་གོ་ཚོགས་རྒྱན་གྱི་ས་གོ་ནང་ལས་ཤེས་ནི་མེདཔ་ཅིག་ཏེ་འབད་གནང་བ་ཅིན་བཀའ་དྲིན་ཆེ་ནི་མས། ང་བཅས་ར་ད་པོ་ལིང་སི་ཊེ་ཤཱན་ལགས་མེན་མོ། པོ་ལིང་སི་ཊེ་ཤཱན་ནང་ལས་ད་མི་རློབས་ཉུང་སུ་ཅིག་ཡོད་པ་ཅིན་པོ་ལིང་སི་ཊེ་ཤཱན་ཅིག་ཨ་ནཱ་ལུ་ད་དཔྱེ་སྦེ་ཞུ་བ་ཅིན་མི་40 50དེམ་ཅིག་ཚོགས་རྒྱན་ཚུ་མི་ཨམ་ཅིག་ཡོད་པ་ཅིན་ད་འོང་མི་ཨམ་ཅིག་ཡོད་པ་ཅིན་ད་ཨ་ནཱ་ལས་མི་10དེམ་ཅིག་གིས་ད་ཁོ་ལུ་བཙུགས་པ་ཅིན་ད་མི་30གིས་ད་ང་ལུ་བཙུགས་ཡི་ཟེར་ཤེས། ད་ཨ་ནི་འབདཝ་ད་ལུ་ད་མི་མ་བཙུགས་མི་དང་བཙུགས་མི་དབྱེ་བ་ཕྱེ་ཚུགས་པས་པ་ལགས། ཨ་ནི་ང་བཅས་མི་ཨ་རྟག་ར་འབྲེལ་བ་འཐབ་ནི་དེ་གིས་ལགས། དེ་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་100ལས་ཉུང་མི་ཚོགས་རྒྱན་ས་གོ་ཕུད་རྡོག་གཅིག་ཡང་མེདཔ་ལས་རྒྱབ་སྐྱོར་འབད་མི་དང་མ་འབད་མི་ཚུ་དབྱེ་བ་ཕྱེཝ་མི་བདེན་ཟེར་ཨིན་མས། ད་རུང་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་བཙུགསཔ་འདི་ག་གིས་ཡང་མི་ཤེས་ཟེར་ཨིན་མས། ཚོགས་རྒྱན་ཁང་མིག་ནང་ཡོད་འདི་ང་བཅས་ཁ་ཐུག་ལས་འབད་བ་ཅིན་དྭངས་གསལ་ཨིན་ཟེར། དྭངས་གསལ་དྭངས་གསལ་ཟེར་མི་འདི་དམངས་གཙོ་གི་ལམ་ལུགས་ནང་ལུ་དྭངས་གསལ་དགོ་ཟེར་མི་འདི་ཏེ་ཨ་ནི་ཨིན་ཟེར། ང་བཅས་དྭངས་གསལ་སྦེ་ཕུལ་དོ་ཟེར། རང་གིས་སྦེ་ང་མོ་ལུ་མ་བཙུགས་ལོ་ང་ཁོ་ལུ་བཙུགས་ད་ཡི་ལོ་ཟེར་མི་གི་ལོ་རྒྱུས་ཚོགས་རྒྱན་བཙུགས་མི་རང་རང་སོ་སོ་གིས་གསུང་ད་པ་ཅིན་ལོགས་སོ་སོ་ཨིན་མས། ཏེ་དེ་མ་པ་བཙག་འཐུ་གི་བཅའ་ཁྲིམས་དང་འཁྲིལ་བ་ཅིན་དེ་སྦེ་གསུང་ད་ཡང་མི་ཆོག་ཟེར། གྲོང་གསེབ་ཀྱི་མི་སེར་ཚུ་གིས་ལྷན་ཚོགས་ལུ་ད་རེས་གྲུབ་འབྲས་གསལ་བསྒྲགས་འབད་སྲོལ་ཡོད་མི་འདི་བསྐྱར་ཞིབ་གནང་དགོཔ་སྦེ་ཨིན་རུང་བཙག་འཐུ་ལྷན་ཚོགས་ཀྱིས་འབད་བ་ཅིན་བཙག་འཐུའི་བཅའ་ཁྲིམས་དང་འཁྲིལ་ཚོགས་རྒྱན་འཕྲུལ་ཆས་ནང་གི་གྲུབ་འབྲས་ཚུ་ཚོགས་རྒྱན་ས་གོ་ནང་ར་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དར་རྒྱས་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་གི་དོན་ལུ་ཉིན་གྲངས་21གི་རིང་ལོ་ལྟར་གྱི་ངལ་གསོ་བྱིན་མི་འདི་གིས་མི་མང་གི་ཞབས་ཏོག་བྱིན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ཞི་གཡོགཔ་ལེ་ཤ་ཅིག་གིས་ར་ངལ་གསོ་ནང་ཚར་གཅིག་པུ་འགྱོ་དོ་ཡོདཔ་ལས་ཁག་ཆེ་བའི་གི་ཞབས་ཏོག་ཚུ་ལེན་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་ཕྱིས་ཡང་ཕྱིསཔ་མས་ཟེར་བཤད་ཅི། དེ་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་མི་མང་གི་ཞབས་ཏོག་ཚུ་ཐོགས་ཆགས་མེདཔ་སྦེ་བྱིན་ནི་དང་སྟབས་མ་བདེཝ་ཚུ་མར་ཕབ་འབད་ནིའི་དོན་ལུ་ལས་སྡེ་རང་རང་སོ་སོ་ལུ་ལོ་ལྟར་གྱི་ངལ་གསོ་ཚུ་ལེགས་ཤོམ་སྦེ་འཛིན་སྐྱོང་འབད་དགོཔ་སྦེ་སླབ་སྟེ་ཡོདཔ་ཨིན་མས། མ་གཞི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་གི་དོན་ལས་ལོ་ལྟར་གྱི་ངལ་གསོ་འདི་ཉིནམ་12སྦེ་གྲོས་ཐག་བཅད་ཡོད་རུང་རྒྱལ་ཡོངས་ཚོགས་འདུ་གིས་ན་ཧིང་གནམ་བྱཱར་གྱི་ཚོགས་ཐེངས་ནང་ཉིནམ་21ལུ་ཡར་སེང་འབད་ཡོདཔ་ཨིན། ཏེ་ལྷན་ཚོགས་འདི་གིས་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་དེ་ཡང་ལཱ་དང་མི་ཚེའི་གནས་སྟངས་ཀྱི་བར་ན་དུས་ཚོད་བཏོན་ཚུགས་ནི་གི་དོན་ལས་འགོ་བཙུགས་ཡོདཔ་ཨིན་མས། མི་ལེ་ཤ་ཅིག་གིས་ར་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མི་ནང་ངལ་གསོའི་དུས་ཡུན་འདི་རིངམོ་སྦེ་ཡོད་མི་ལུ་བརྟེན་དམིགས་བསལ་གྱིས་གནམ་དགུན་གྱི་དུས་ཚོད་ཁར་མི་མང་ཞབས་ཏོག་ཚུ་ལེནམ་ད་ཐོ་ཕོགཔ་མས་ཟེར་བཤད་ཅི། ཏེ་ད་རེས་གནམ་དགུན་འབདཝ་ད་ལུ་ངལ་གསོ་ཡང་མང་ཤོས་ར་འདི་ནང་བཞུགས་འབདཝ་ད་ཏེ་ལོ་ལྟར་བཞིན་དུ་ར་ཉིནམ་21གི་ངལ་གསོ་འདི་ཐོབ་ནི་འདི་གིས་ཏེ་ད་ཨ་ནི་གིས་སྦེ་ཏེ་ད་རེས་བཞུགས་དོ་ཡོདཔ་འོང་ནི་མས་ལགས། ཏེ་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཞབས་ཏོག་རེ་ལེན་པར་འགྱོཝ་ད་ལུ་ངལ་གསོ་ནང་ཨིན་ཟེར་ཏེ་ད་རེས་འགྱོ་འབད་བ་ཅིན་ནངས་པ་ཤོག་ཟེར་ཏེ་ཨ་ནི་འབད་ནི་འདི་གིས་དུས་ཚོད་ཨ་ནེམ་ཅིག་ཁར་ཨ་ཙི་ཅིག་ཏེ་ཐོ་ཕོགཔ་བཟུམ་སྦེ་ཏེ་ཚོརཝ་ཨིན་པས་ཟེར་ཞུ་ནི་ལགས། ཏེ་མ་ར་ང་བཅས་ནཱ་སློབ་ཕྲུག་འབདཝ་ལས་ཕར་སློབ་གྲྭ་ནང་ལས་སྨོ་ལགས་ང་བཅས་ངལ་གསོ་ལེན་པར་འགྱོ་ནི་པ་ལགས། ཉིནམ་ཕྱེད་ཀ་ཅིག་ལེན་སྦེ་སྨན་ཁང་ནང་འགྱོ་ནི་གི། ཏེ་ད་སྨན་ཁང་ནང་ལྷོད་ཚརཝ་ད་ཏེ་ཌོག་ཊར་འདི་མ་བྱོན་པས་ཟེར་མས་ལགས། ཏེ་ད་ཌོག་ཊར་ལུ་སྒུག་དོ་ལགས་སྦེ་གནམ་མེད་ས་མེད་ཕྱི་ཉིན་དོ་ལགས་ང་བཅས་ལོག་སྟེ་སློབ་གྲྭ་ནང་འགྱོ་ནི་གི་ལགས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཐད་ཁར་ལྷོདཔ་ད་གསོ་བའི་འགོ་འཛིན་གྱིས་བཀོད་མི་ནང་ལས་ཁུངས་སོ་སོ་ཚུ་གི་འགོ་འཛིན་ཚུ་གིས་ལས་བྱེདཔ་ཚུ་གི་ལོ་ལྟར་ངལ་གསོ་འདི་འཛིན་སྐྱོང་འཐབ་དོ་ཡོད་རུང་ལས་བྱེདཔ་ཚུ་དགོངསམ་ཞུ་མི་འདི་གིས་ཞབས་ཏོག་ཚུ་བྱིན་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལས་སྡེ་ཚུ་གིས་ལས་བྱེདཔ་ཚུ་ངལ་གསོ་ནང་བཏངམ་ད་ཞབས་ཏོག་ཚུ་ལུ་ཐོ་མ་ཕོགཔ་སྦེ་བཏང་དགོཔ་འདི་ངེས་བརྟན་བཟོ་དགོ་ཟེར་བཤད་ཅི། ང་བཅས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འདི་སྟབས་མ་བདེཝ་སྦོམ་སྦེ་འདི་ཏེ་ག་ནི་མི་མཐོང་མས་ཟེར་ཞུ་ནི་སྦེ་ཨིན། མི་མང་གི་ཞབས་ཏོག་འདི་ཏེ་འཕྲོ་མཐུད་སྦེ་ཕུལ་ནི་གི་ལེགས་ཤོམ་སྦེ་ཕུལ་ནི་གི་འགན་ཁུར་འདི་ཁོང་ར་ལུ་ཕོགཔ་ཨིན། འདི་འགན་ཁུར་ལས་ཁོང་ར་ལུ་ཕོགཔ་ལས་བརྟེན་ཏེ་ཁོང་རའི་གི་ལས་ཁུངས་དང་ལས་སྡེ་གི་སྟབས་བདེཝ་མ་བདེཝ་དང་དཀའ་ངལ་འདི་ཚུ་ཁོང་ར་གིས་ར་ཤེས། ཨ་ནི་འབདཝ་ད་ལུ་རུང་ཏེ་ཉིནམ་20་པའི་གི་ངལ་གསོ་འདི་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་ག་དེ་སྦེ་འཆར་གཞི་བརྩམ་ནི་ཨིན་ན་ག་དེ་སྦེ་བསྟུན་གྲོས་འབད་ནི་ཨིན་ན་ཏེ་ཁོང་ར་ལུ་ར་རག་ལས་པས་ཟེར་ང་བཅས་ཀྱིས་འབད་བ་ཅིན་ཨ་ནི་ཨིན་ཟེར་ཞུ་ནི། ད་རེས་ལས་སྡེ་སོ་སོ་ཚུ་གིས་དཀའ་ངལ་ཚུ་སེལ་ནི་གི་ཐབས་ལམ་ཚུ་བཏོན་དོ་ཡོད་མི་དང་བསྟུན་ལས་བྱེདཔ་གི་ཕན་བདེ་དང་མི་མང་ཞབས་ཏོག་གི་སྤུས་ཚད་ལུ་ཐོ་ཕོག་ནི་མེདཔ་སྦེ་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སློབ་དཔོན་དགོངསམ་ཞུ་མི་ཚུ་ལོ་འདི་ར་ཁག་འབག་གི་སློབ་དཔོན་སྦེ་འཛུལ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁོང་རའི་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་གསལ་བསྒྲགས་འབད་མི་དང་འཁྲིལ་ཏེ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ལུ་ལྷན་ཁག་གི་འགོ་དཔོན་ཚུ་ལས་ལན་གསལ་གསལ་རི་རི་ཅིག་ཐོབ་མ་ཚུགསཔ་ཨིན། དགོངསམ་ཞུ་མི་ཚུ་ལུ་སློབ་དཔོན་ནང་འཛུལ་དགོ་པ་ཅིན་སྐྱེས་ལོ་60་མ་ལང་མི་དང་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ངེས་པར་དུ་དགོངསམ་ཞུ་མ་བཅུག་མི་དེ་ལས་སྲིད་དོན་ནང་གྲལ་ཁར་གཏོགས་ཏེ་ཡོད་པ་ཅིན་ཉུང་ཤོས་ར་ལོ་གཅིག་ལང་དགོཔ་ཨིན་མས། སྤྱི་ལོ་2023ལོའི་ལོ་ལྟར་ཤེས་རིག་གི་སྙན་ཞུ་དང་འཁྲིལཝ་ད་ན་ཧིང་སློབ་དཔོན་370ལྷགཔ་ཅིག་དགོངསམ་ཞུ་ཡོདཔ་ཨིནམ་ད་དེ་ཡང་4%མ་ལངམ་ཅིག་གི་རྩིས་ཨིན་མས། ཏེ་སློབ་དཔོན་ཚུ་ཡང་ཁས་བླངས་ཀྱི་སྒོ་ལས་དང་ལོ་གྲངས་ཚང་སྟེ་དེ་ལས་ཁག་འབག་གི་གནས་ཡུན་ཚུ་རྫོགས་ཏེ་དགོངསམ་ཞུ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ཚོགས་གསུམ་པའི་སྐབས་གཞུང་གིས་རྒྱུ་དངོས་ཁྲལ་ཏེ་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་གི་ཚད་གཞི་དང་འཁྲིལ་ཏེ་ས་དང་ཁྱིམ་གྱི་གནས་གོང་གུ་ལུ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་ནི་སྦེ་ཆ་འཇོག་འབད་དེ་ཡོདཔ་ཨིན། ཏེ་གནད་དོན་འདི་གུ་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་མི་ལེ་ཤ་ཅིག་གིས་ར་ཁྲལ་ཡར་སེང་འབད་མི་ལུ་བརྟེན་པའི་གི་སྟབས་མ་བདེཝ་ཚུ་གི་སྐོར་ལས་ཧ་མ་གོ་བར་ཡོད་རུང་ད་རེས་མི་ཚུ་གིས་སླབ་མི་ནང་ཁྲལ་ཡར་སེང་འདི་མཐོ་ར་མཐོ་ཡི་ཟེར་ཨིན་མས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་འདི་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་གཞུང་ལུ་ཁྲལ་བཏབ་ནི་གི་གནད་དོན་འདི་ཚར་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་སའི་ཇོ་བདག་ཚུ་གིས་ན་ཧིང་ཚུན་ཚོད་ས་ཆ་ཌེ་སི་མཱལ་10ལུ་ཁྲལ་དངུལ་ཀྲམ་2100ལྷགཔ་ཅིག་ལས་བརྒལ་སྤྲོད་མ་དགོ་རུང་ད་རེས་དངུལ་ཀྲམ་26500ལྷགཔ་ཅིག་སྤྲོད་དགོཔ་ཐོན་ཏེ་འདུག། དེ་བཟུམ་སྦེ་བསམ་རྩེ་རྫོང་ཁག་གི་གྲོང་གསེབ་ཀྱི་ས་གོ་ཚུ་ནང་ལུ་ཡང་བཟའ་སྤྱོད་འབད་མི་སྐམ་གཞིས་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་བའི་གི་ཤུལ་སྐམ་གཞིས་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་780དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྤུ་ན་ཁ་རྫོང་ཁག་འོག་གི་གྲོང་གསེབ་ས་གནས་ཚུ་ནང་ལུ་ཆུ་ཞིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་24འབད་ས་ལས་ད་རེས་དངུལ་ཀྲམ་81ལུ་ཡར་སེང་སྟེ་འདུག། མ་གཞི་ཁྲལ་ཡར་སེང་ལས་བརྟེན་པའི་བྱེམ་འདི་རྒྱུ་དངོས་ཀྱི་ཇོ་བདག་ག་ར་གིས་ཚོར་ཏེ་ཡོད་རུང་དམིགས་བསལ་གྱིས་ར་གྲོང་གསེབ་ཀྱི་མི་རློབས་ཚུ་ལུ་ཐོ་ཕོག་སྟེ་ཡོདཔ་ད་དེ་ཁོང་ཆ་ཁྱབ་ཀྱི་འོང་འབབ་ཀྱི་དོན་ལས་སོ་ནམ་ལུ་བརྟེན་ནི་དེ་གིས་ཨིན་མས། ད་ལྟོ་རང་སྟེང་དུ་མ་ཕོག་རོགས་ཀྱི་ལོ་རྒྱུས་སླབ་ས་གོ་དོ་དེ་རྣམ་རྟོག་ལོག་ཆི་ལགས། ཚད་ལས་བརྒལ་དགོ་ལས་བལྟ་མི་ཚུགས་པས་པ་ལགས། ད་སྔོན་མ་འབད་བ་ཅིན་ཨེ་པཱལ་དང་ཤིང་འབྲས་སབ་ཇི་འདི་ཚུ་བཙོང་སྟེ་ཡོད་པའི་ནང་ལུ་འོང་ཁུངས་ཨ་ཙི་རེ་ཡོད་མི་ནི་ད་ནི་ཚུ་མེད་ས་གི་སྔོན་མ་ཆུ་མིག་རེ་བཙོང་ནི་ཡོད་མི་ནི་ད་ལོ་ཆུ་མེད་པའི་སྒོ་ལས་ཆུ་མིག་བཙོང་ནི་མེད། རོང་ལོ་ཆུ་མེད་པའི་སྒོ་ལས་ད་སྟབས་ཀྱིས་ས་རོང་མེད་པའི་སྒོ་ལས་ཏེ་ད་སུ་སྟབས་སུ་ད་ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། ད་མི་སེར་འདི་ཐོན་ཁུངས་ག་ཏེ་ལས་མེད་སྨོ་ཤིག་ལགས། ཏེ་ས་ཁ་ལས་ལཱ་འབད་ཟ་ཟཝ་ཅིག་གིས་སྦེ་མིན་འདུག། ཏེ་ཨ་ནི་མིན་འདུག། ད་ཏེ་ནང་འཁོད་ལུ་ད་དུས་ཅི་ལས་ཏེ་དེ་བཟུམ་གྱི་ཏེ་ས་ཁྲལ་གནམ་མེད་ས་མེད་ཨ་ནི་སྦེ་སེང་བཏངམ་ད་ལུ་ཏེ་ཚ་གྱང་འདི་ལངམ་མས་ལགས། ད་མི་ ཏེ་སྤྱི་ཚོགས་ནང་རྒྱུ་དངོས་ཁྲལ་གསརཔ་གི་སྐོར་ལས་གསུང་གྲོས་གནང་བའི་སྐབས་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་ཁྲལ་གྱི་ཚད་གཞི་དེ་རྒྱལ་སྤྱིའི་ལམ་ལུགས་དང་འཁྲིལ་ཏེ་འབདཝ་ལས་ཁྲལ་བཏབ་མི་ཚུ་ལུ་བྱེམ་དེ་ཅིག་ར་མི་ཕོག་ནི་ཨིནམ་མ་ཚད་གཞུང་གིས་ར་འབད་རུང་ཁྲལ་གྱི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཞུ་ཡོདཔ་ཨིན། ད་རུང་བློན་པོ་བགྲེསཔ་གིས་ཁྲལ་གྱི་ཚད་གཞི་དེ་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་ཚད་གཞི་དམའ་སུ་ཅིག་ཨིན་ཟེར་ཞུ་སྟེ་ཡོདཔ་ཨིན། ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་ཁྱིམ་གྱི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ས་གི་རྒྱ་ཚད་གུ་བཀལཝ་ཨིན་པས། ཏེ་ད་ལྟོ་རྒྱུ་དངོས་ཁྲལ་འདི་ནང་ལུ་འདི་ཏེ་ཁྲལ་འདི་ཏེ་ས་གི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ད་གོང་ཚད་འདི་ཡང་ང་བཅས་ཀྱིས་གཞི་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་དངུལ་རྩིས་ལྷན་ཁག་གི་འོག་ལུ་ཏེ་རྒྱུ་དངོས་དབྱེ་ཞིབ་གནས་གོང་ལས་སྡེ་ཟེར་ Property Assessment Valuation Agency ཟེར་ཅིག་ཡོད་པས་ལགས། ཏེ་ང་བཅས་ཀྱི་མར་ཀེཊ་ཝེ་ལིའུ་ཏེ་ཁྱེད་ས་འདི་བཙོངམ་ད་ལུ་རིན་འདི་ག་དེམ་ཅིག་ཐོབ་ནི་ཨིན་ན་འདི་གུ་གཞི་བཞག་པ་ཅིན་ང་བཅས་མི་སེར་འདི་ཚུ་གི་ཁྲལ་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་པ་གི་རེཊ་གུ་ ཨིན་རུང་ཆུ་ཞིང་དང་ས་ཁ་མཐོ་སའི་ས་གཞི་ཚུ་ནང་ལུ་ཁྲལ་བརྒྱ་ཆ་90དང་སྐམ་ཞིང་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་དེ་ཡོདཔ་ཨིན། དེ་བཟུམ་སྦེ་གྲོང་གསེབ་ཀྱི་ས་གནས་ཚུ་ནང་བཟའ་ཚང་ཁོང་ར་སྡོད་མི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70དང་ཁྲོམ་གྱི་ས་གོ་ནང་སྲུང་སྐྱོབ་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70ཡངས་ཆག་འབད་དེ་ཡོདཔ་ཨིན། ཏེ་མི་ཚུ་གིས་ཁྲལ་ཚུ་ཡང་བྷུ་ཊཱན་ཨེན་ཌི་ཨའི་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་རྒྱུ་དངོས་ཁྲལ་གྱི་ལམ་ལུགས་བརྒྱུད་དེ་ཤུལ་མའི་ཟླཝ་གི་སྤྱི་ཚེས་31ཚུན་ཚོད་བཏབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གིས་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་སྲོལ་ཡོད་མི་དངུལ་སྤྲོད་ལེན་གྱི་སྣོད་ཆས་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་ནི་འདི་དང་འདོད་བསྐྱེད་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་འདི་ཚུ་ལག་ལེན་འཐབ་འཇམ་པའི་ཁར་མི་ཚུ་གི་བར་ན་འབྲེལ་བ་མེད་པར་ཏི་རུ་བཏང་ཚུགས་མི་དེ་ལས་ཚོང་ཁང་མང་ཤོས་ཅིག་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་མི་ལུ་ངོས་ལེན་ཡོད་ནི་འདི་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་འདི་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཀིའུ་ཨར་ཀོཌ་ལག་ལེན་གྱི་གྱངས་ཁ་ལུ་བལྟ་བ་ཅིན་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ས་ཡ་2ལྷགཔ་ཅིག་ཐོན་ས་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ས་ཡ་27ལྷགཔ་ཅིག་ལུ་ཡར་སེང་སོང་ནུག། སྙན་ཞུ་དེ་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་འདི་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ལེ་ཤ་གིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་2དེ་ཅིག་ལག་ལེན་འཐབ་མི་ནང་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྤྲོད་ལེན་འབད་ནུག། དེ་ལས་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་13ལྷགཔ་ཅིག་ལག་ལེན་འཐབ་དངུལ་ཀྲམ་ཐེར་འབུམ་12ལྷགཔ་ཅིག་ཕར་ཚུར་སྤྲོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་ཕར་ཚུར་སྤྲོད་མི་ཏི་རུ་གི་གྱངས་ཁ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་ཨིནམ་ད་དེ་ཡང་ན་ཧིང་དངུལ་ཀྲམ་ཐེར་འབུམ་25མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ཚོང་པ་ཚུ་གིས་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དེ་མཐོ་ཤོས་ར་ཐིམ་ཕུག་ལུ་600ལྷགཔ་ཅིག་ཐོན་མི་དེ་ཨིནམ་ད་དེ་གི་འོག་ལས་ར་བསམ་རྩེ་ལུ་206ཐོན་ནུག། ཏེ་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དམའ་ཤོས་ར་མགར་ས་དང་དར་དཀར་ན་ལས་ཐོན་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དངུལ་ཁང་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཀིའུ་ཨར་ཀོཌ་ལག་ལེན་འཐབ་མི་དེ་ནད་ཡམས་ཀོ་བིཌ་19ཐོན་པའི་དུས་ལུ་ཡར་སེང་སོང་ཡི་ཟེར་ཨིནམ་ད་དེ་ཡང་ཏི་རུ་ཚུ་ཀིའུ་ཨར་ཀོཌ་བརྒྱུད་དེ་སྤྲོད་ལེན་འབད་བའི་སྐབས་མི་ངོ་སྦེ་འབྲེལ་བ་འཐབ་མ་དགོ་པའི་ཁར་བར་ན་ས་སྟོང་བཞག་དགོ་པའི་ལམ་ལུགས་ལུ་གནོད་ཚུགསཔ་མ་ཚད་ནད་འབུབ་ཕྱིར་འགྱོ་ནི་ལས་བཀག་ཚུགས་ནི་དེ་གིས་ཨིན་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ཨིན། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་ཡོད་མི་སྦྱར་ལེབ་ཀྱི་མཐུག་ཚད་ལུ་ཁྱད་པར་ཡོདཔ་ལས་ཉོ་མི་ཚོང་མགྲོན་པ་ཚུ་ལུ་མགུ་སྐོར་རྐྱབ་པ་གིས་མ་ཚད་གཞི་རྟེན་གྱི་དོན་ལུ་སྤུས་ཚད་དང་ཉེན་སྲུང་ལུ་གནོད་ཉེན་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འབད་རུང་སྦྱར་ལེབ་ཉོ་བའི་སྐབས་མཐུག་ཚད་ཚུ་གི་སྐོར་ལས་དྲི་དཔྱད་ཚུ་འབད་དེ་ཉོ་གནང་ཟེར་ཨིན་མས། དེ་བཟུམ་སྦེ་ར་ཚོང་བཙོང་མི་ཚུ་གིས་སྦྱར་ལེབ་འདི་བཙོང་པའི་སྐབས་ལུ་དེ་གི་མཐུག་ཚད་ཀྱི་སྐོར་ལས་སླབ་བྱིན་དགོཔ་དང་གལ་སྲིད་སྦྱར་ལེབ་ཀྱི་མཐུག་ཚད་འཇལ་ནི་གི་དོན་ལུ་མཉམ་འབྲེལ་མ་འབད་བ་ཅིན་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་ཉོགས་བཤད་རེ་བཀོད་ནི་ཡོད་པ་ཅིན་ཐད་ཀར་ཨང་12114དང་ཡང་ཅིན་consumerservice@moic.gov.bt གི་ནང་ལུ་བཏང་གནང་ཟེར་ཨིན་མས། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཨིན་མས་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གི་མ་སླབ་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། Here is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21་སྤྱི་ལོ་2024ལུ་གསར་བཏོན་འབད་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། སྔོན་གྲུབ་ཐོབ་སངས་རྒྱས་རྒྱ་མཚོ་གིས། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མས། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་ཡོད་མི་སྦྱར་ལེབ་ཀྱི་མཐུག་ཚད་ལུ་ཁྱད་པར་ཡོདཔ་ལས་ཉོ་མི་ཚོང་མགྲོན་པ་ཚུ་ལུ་མགུ་སྐོར་རྐྱབ་པ་གིས་མ་ཚད་གཞི་རྟེན་གྱི་དོན་ལུ་སྤུས་ཚད་དང་ཉེན་སྲུང་ལུ་གནོད་ཉེན་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འབད་རུང་སྦྱར་ལེབ་ཉོ་བའི་སྐབས་མཐུག་ཚད་ཚུ་གི་སྐོར་ལས་དྲི་དཔྱད་ཚུ་འབད་དེ་ཉོ་གནང་ཟེར་ཨིན་མས། དེ་བཟུམ་སྦེ་ར་ཚོང་བཙོང་མི་ཚུ་གིས་སྦྱར་ལེབ་འདི་བཙོང་པའི་སྐབས་ལུ་དེ་གི་མཐུག་ཚད་ཀྱི་སྐོར་ལས་སླབ་བྱིན་དགོཔ་དང་གལ་སྲིད་སྦྱར་ལེབ་ཀྱི་མཐུག་ཚད་འཇལ་ནི་གི་དོན་ལུ་མཉམ་འབྲེལ་མ་འབད་བ་ཅིན་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་ཉོགས་བཤད་རེ་བཀོད་ནི་ཡོད་པ་ཅིན་ཐད་ཀར་ཨང་12114དང་ཡང་ཅིན་consumerservice@moic.gov.bt གི་ནང་ལུ་བཏང་གནང་ཟེར་ཨིན་མས། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཨིན་མས་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བོ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21་སྤྱི་ལོ་2024ལུ་གསར་བཏོན་འབད་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྔ་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ནུག། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་ལྟག་མ་སྒེར་གྱི་སློབ་གྲྭ་ཉོ་ནི་དང་ཉམས་བཅོས་ཀྱི་ལཱ་ཚུ་འབད་དེ་ལྷོད་རུང་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། བརྡ་དོན་འཕྲུལ་རིག་ལས་སྡེ་ཚུ་གིས་བཙག་འཐུའི་བྱ་རིམ་ཚུ་ནང་AI ཟེར་མི་བཅོས་མའི་རིག་པ་བཟུམ་མའི་གཡོ་སྒྱུ་གི་བྱ་ངན་འབད་ནི་ལས་བཀག་ནི་གི་ལཱ་ཚུ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལོ་ལྔའི་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་བདུན་ཕྲག་ངལ་གསོའི་སྐབས་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ཡོདཔ་ཨིན། ཏེ་གསལ་ཞུའི་སྐབས་ལྷན་ཁག་ཚུ་གི་གཙོ་རིམ་དང་ལོ་ལྔའི་རིང་ལུ་འཆར་དངུལ་བགོ་བཀྲམ་གྱི་ཕོ་ཚོད་བཀོད་དོ་ཡོད་མི་ཚུ་ཚུད་དེ་ཡོདཔ་ཨིན་མས། ཏེ་ལོ་ལྔའི་འཆར་གཞི་13པ་འདི་གིས་རྒྱལ་ཁབ་འདི་སྤྱི་ལོ་2034གི་ནང་འཁོད་ཏེ་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་དཔལ་འབྱོར་ཅིག་སྦེ་བཟོ་ནི་རྩིས་རྐྱབ་ཨིན་མས། ཁ་ཙ་དང་ད་རིས་གསལ་ཞུའི་ལས་རིམ་ཚུ་གི་སྐབས་ལྷན་ཁག་དགུ་གིས་འཆར་གཞི་ཚུ་གསལ་ཞུ་ཕུལ་ཡོདཔ་ད་དེ་ནང་ལུ་ད་རེས་གཞུང་གསརཔ་གི་ཁས་བླངས་ཚུ་ཡང་གྲངས་སུ་བཙུགས་ཡོདཔ་ཨིན་མས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཡིག་ཚང་ལས་འགོ་དཔོན་ཚུ་གིས་དེ་སྦེ་གསལ་ཞུ་ཕུལ་མི་དེ་ཡང་གཙོ་བོ་ར་འཆར་གཞི་མཐའ་དཔྱད་བཟོ་ནིའི་དོན་ལུ་ལམ་སྟོན་ཚུ་ཞུ་ནིའི་དོན་ལས་ཨིན་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ལོ་ལྔ་འཆར་གཞི་13པའི་ཡིག་ཆ་འདི་མཐའ་དཔྱད་བཟོ་ཚུགས་ཚུགས་ཞལ་འཛོམས་དང་གྲོས་བསྟུན་ཁག་ལེ་ཤ་ར་ཚོགས་འོང་ཟེར་ཨིན་མས། ཏེ་བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་བཀོད་མི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གོང་འཕེལ་གྱི་དོན་ལས་ཤེས་རིག་དང་གསོ་བ་དེ་ལས་གཞི་རྟེན་མཐུན་རྐྱེན་གྱི་ལམ་ལུགས་ཚུ་ཁག་ཆེཝ་སྦེ་གསུངས་ཏེ་ཡོད་ཟེར་ཨིན་མས། ལོ་ལྔ་འཆར་གཞི་13པའི་དོན་ལུ་འཆར་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་500ལྷགཔ་ཅིག་རྩིས་བཏོན་ཏེ་ཡོདཔ་ད་དེ་གུ་གཞུང་གསརཔ་གི་ཁས་བླངས་ལས་དཔལ་འབྱོར་ཕན་ཐབས་འཆར་གཞི་དངུལ་ཀྲམ་ཐེར་འབུམ་15འོང་ནི་ཨིན་མས། ཏེ་འཆར་གཞི་13པའི་ནང་དཔལ་འབྱོར་ལས་དོན་གྱི་དམིགས་དོན་གཙོ་བོ་ར་སྤྱི་ལོ་2029གི་ནང་འཁོད་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་གསུམ་ལས་ཡུ་ཨེསི་ཌོ་ལར་ཐེར་འབུམ་ལྔ་ལུ་ཡར་སེང་འབད་ནི་དང་སྤྱི་ལོ་2034གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཡུ་ཨེསི་ཌོ་ལར་ཐེར་འབུམ་10གུ་བཀལ་ནི་གི་རྩིས་རྐྱབ་ཨིན་མས། དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མི་འཆར་གཞི་13པ་དེ་གིས་སྤྱི་ལོ་2034གི་ནང་འཁོད་མི་རེའི་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་སྟོང་ཕྲག་12ལྷགཔ་ཅིག་ལུ་ཡར་སེང་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་ཚོང་འབྲེལ་ལས་འཛིན་དང་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་གཉིས་ཀྱིས་ཏེ་ད་རེས་བང་ལ་དེཤ་གི་རྒྱལ་ས་ཌ་ཀ་ལུ་འབྲུག་པའི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ཚོང་ཁང་ཅིག་སྒོ་འབྱེད་འབད་ནུག། ཏེ་ཚོང་ཁང་སྒོ་འབྱེད་འབད་མི་དེ་གིས་འབྲུག་པའི་བཞེས་སྒོ་དང་འགྲེམས་རྟགས་དེ་ལས་ཀི་དེབ་ཚུ་བརྩིས་ཏེ་གཞན་མི་ཐོན་སྐྱེད་མ་འདྲཝ་140ལྷགཔ་ཅིག་དར་ཁྱབ་བཏང་ནི་དཔའ་བཅམ་ཨིན་མས། དེ་དང་གཅིག་ཁར་བང་ལ་དེཤ་ལུ་དེ་སྦེ་ཚོང་ཁང་སྒོ་ཕྱེ་མི་དེ་གིས་རྒྱལ་སྤྱིའི་གནས་ཚད་ཁར་འབྲུག་པའི་ཚོང་འབྲེལ་གྱི་གོ་སྐབས་ཐོབ་ཚུགསཔ་ཡོདཔ་མ་ཚད་ཏེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ཡང་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཚོང་ཁང་སྒོ་འབྱེད་འབད་བའི་སྐབས་ལུ་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་དང་ཏེ་འབྲུག་ཚོང་འབྲེལ་ལས་འཛིན་ནང་ལས་འགོ་དཔོན་ཚུ་དང་དེ་ལས་བང་ལ་དེཤ་གི་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་གི་སྤྱི་འོག་ལྔའི་མི་སེར་ཚུ་ལུ་ཏེ་འཐུང་ཆུ་མ་ལང་མི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ད་མི་སེར་ཚུ་གིས་འབད་བ་ཅིན་རྒེད་འོག་གི་དོན་ལུ་ཏེ་བ་ལུ་ཁོ་ལ་འཐུང་ཆུའི་ལས་འགུལ་འདི་ལེགས་ཤོམ་སྦེ་གྲུབ་གྲུབཔ་ཨིན་པ་ཅིན་དཀའ་ངལ་འདི་དེ་སྦེ་མ་ཐོནམ་འོང་ཟེར་ཨིན་མས། དངུལ་ཀྲམ་ས་ཡ་13གནས་པའི་བ་ལུ་ཁོ་ལ་འཐུང་ཆུའི་ལས་འགུལ་འདི་སྤྱི་ལོ་2018ལས་མཇུག་བསྡུ་ཡོདཔ་ཨིན་རུང་ད་ལྟོ་མི་སེར་ཚུ་ལུ་ཕན་ཐོགས་མ་ཚུགསཔ་ཨིན་མས། དཔལ་རི་ཐང་ཁང་མིག་ལས་པ་པི་ཏྲ་ནེ་པཱལ་གྱིས་སླབ་མི་ནང་ཆུའི་རྐ་སྐམ་འགྱོ་དོ་ཡོདཔ་མ་ཚད་རྒེད་འོག་ནང་ལུ་གཞིས་ཆགས་མི་ཡར་སེང་འགྱོ་དོ་ཡོདཔ་ལས་ཆུ་མ་པ་ལས་ལང་མི་ཚུགས་པས་ཟེར་ཨིན་མས། མོ་གིས་སླབ་མི་ནང་མི་སེར་ཚུ་ལུ་བ་ལུ་ཁོ་ལ་འཐུང་ཆུའི་ལས་འགུལ་ལས་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་ཅི་ཟེར་ཨིནམ་ད་ད་རེས་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་དགོཔ་སྦེ་སླབ་དོ་ཡོདཔ་ཨིན་མས། पहिला त भालुखोलाको पानी आउँछ र ཧེ་མ་ཁོང་གིས་ང་བཅས་ལུ་བ་ལུ་ཁོ་ལ་འཐུང་ཆུའི་ལས་འགུལ་ལས་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་སྟེ། དེ་སྒང་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། ཨིན་རུང་བ་ལུ་ཁོ་ལ་ལས་ཆུ་ལེན་ནི་མེདཔ་ལས་ང་བཅས་ལུ་འཐུང་ཆུ་གི་དཀའ་ངལ་སྦོམ་སྦེ་ཐོན་ཏེ་ཡོད། खोलाको पानी नआउनाले। यो काम गर्न पानीको त दुःख छ हौ, पोहोर ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་དོ། ད་རེས་ཀྱི་སྐབས་འདི་ཡིག་ཚང་རྩིས་མ་ལེན་པའི་ཧེ་མ་མ་དངུལ་ཡང་བསྡུ་ཡི། ཏེ་ཚོགས་པ་གིས་མ་དངུལ་འདི་ཆུའི་རྐ་རྙིངམ་གི་ཆུ་མཛོད་ནང་ཆུ་དུང་བཙུགས་ནི་གི་དོན་ལུ་ལག་ལེན་འཐབ་ད་ནུག། ད་རེས་ཆུ་འདི་འོང་ནི་མིན་འདུག། ཁོང་གིས་ང་བཅས་ལུ་བ་ལུ་ཁོ་ལ་ལས་ཆུ་བཀྲམ་སྤེལ་འབད་འོང་ཟེར་ར་སླབ་སྡོདཔ་མས། लगाइदियो, 2600 घरबाट पनि तिरेको, खोइ पानी छैन अहिलेसम्म। དགེ་ལེགས་ཕུག་རྒཔོ་གིས་སླབ་མི་ནང་འཛོམས་གླིང་ཐང་དང་ལེགས་སྐྱིད་ཐང་དེ་ལས་པདྨ་ཐང་སྤྱི་འོག་ཚུ་ནང་ལུ་ཆུ་འདི་བདེ་ཆེན་དཔལ་རི་ལུ་ཡོད་པའི་དགེ་ལེགས་ཕུག་ཁྲོམ་སྡེའི་ཆུ་ལེགས་བཅོས་འཕྲུལ་ཁང་ནང་ལས་བཀྲམ་འོང་ཟེར་ཨིན་མས། ཏེ་བདེ་ཆེན་དཔལ་རི་ལས་སྤྱི་འོག་གསུམ་ཁ་ཐུག་ལུ་ཆུ་དུང་ཚུ་ཡང་བཙུགས་ཚར་ཏེ་ཡོདཔ་ད་རྒཔོ་གིས་སླབ་མི་ནང་ཆུ་འདི་གཟའ་སྐར་ཅིག་བལྟ་ཞིནམ་ལས་བཀྲམ་འོང་ཟེར་བཤད་ཅི། དེ་ལས་དཔལ་རི་ཐང་ཁ་སྟོད་དང་ཁང་སྨད་ཀྱི་དོན་ལུ་བ་ལུ་ཁོ་ལ་ཆུའི་རྐ་ཁ་ལས་ཆུ་དུང་ཚུ་ཐལ་ཕྲང་སྟེ་བཙུགས་མ་ཚུགསཔ་ལས་ལས་འགུལ་དེ་གིས་གྲུབ་འབྲས་སྟོན་མ་ཚུགས་ཟེར་ཨིན་མས། ཏེ་ད་རེས་ཆུ་དུང་ཚུ་ཐད་ཕྲང་ནི་གི་དོན་ལུ་རྒེད་འོག་ཡིག་ཚང་གིས་མ་དངུལ་འཚོལ་བའི་བསྒང་འདུག། ནཱ་ཁ་ཐུག་ལགས་ད་ཁ་ཏེ་དང་ཁ་སྨད་ཁ་ཐུག་འདི་དཔལ་ཐང་ཁ་ཏེ་དང་ཁ་སྨད་ཁ་ཐུག་འདི་ང་བཅས་ཀྱིས་སར་ཝེ་ཅིག་འབད་སྦེ་རི་ཨ་ལའིན་མེནཊ་ཧེ་མ་གི་ཆུ་གི་སར་ཝེ་གིས་ཨ་ཙི་ཅིག་ཆུ་འོང་མ་ཚུགས་པས་ལགས། ཨ་ནི་འབདཝ་ད་ལུ་ཆུ་གི་སར་ཝེ་ཅིག་འབད་སར་ཝེ་གི་རི་པོརཊ་འདི་ཚུ་ང་བཅས་མར་ཁྲོམ་ལུ་ཕུལ་ཏེ་ཡོད་པས་ལགས། ཨ་ནི་ཆུ་ད་ག་ནོ་ས་ང་བཅས་ཀྱིས་པའིཔ་བཙུགས་པ་ཅིན་ཏེ་ཆུ་མ་འོང་བའི་དཀའ་ངལ་འདི་ག་ར་གིས་མཁྱེན་པས་ལགས། ཧེ་མ་བྱུང་མི་བྱུང་ག་ཟེར་མནོ་སྟེ་གིས་སྦེ་ད་འདི་སར་ཝེ་ལེགས་ཤོམ་ཅིག་འབད་ད་ཨ་ཙི་ཅིག་དུས་ཚོད་ལེན་རུང་ར་ད་ཆུ་འདི་ལམ་མེ་ར་ཏེ་བཀྲམ་སྤེལ་འབད་ནི་ལགས། ང་བཅས་ཟླཝ་གཉིས་ཀྱི་ནང་འཁོད་ནང་ལུ། བ་ལུ་ཁོ་ལ་འཐུང་ཆུའི་ལས་འགུལ་དེ་གིས་དགེ་ལེགས་ཕུག་རྒེད་འོག་གི་མི་སེར་ཚུ་དང་བསམ་གཏན་གླིང་རྒེད་འོག་གི་ཁེམ་པ་སྒང་གཡུས་ཁའི་མི་སེར་ཚུ་ལུ་ཕན་ཐོགས་པའི་རྩིས་རྐྱབ་ནུག། ཏེ་དགེ་ལེགས་ཕུག་རྒེད་འོག་ནང་ལུ་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་ལྔ་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་ལྟ་མ་སྒེར་གྱི་སློབ་གྲྭ་ཉོ་ནི་དང་ཏེ་ཉམས་བཅོས་ཀྱི་ལཱ་ཚུ་འབད་དེ་ལྷོད་རུང་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། ཏེ་དེ་ཡང་ད་རེས་སློབ་གྲྭ་ཆེ་བ་དེ་ནང་སློབ་དཔོན་དང་གློག་རིག་གི་མཐུན་རྐྱེན་དེ་ལས་སློབ་གྲྭ་འགྲུལ་འཁོར་བཱས་དང་ཏེ་གཞན་མི་ཁག་ཆེ་བའི་གི་མཐུན་རྐྱེན་ཚུ་ཚངམ་སྦེ་བཙུགས་ཏེ་ལྷོད་རུང་སློབ་ཕྲུག་མེདཔ་ཨིན་མས། མི་ཚུ་གིས་སླབ་མི་ནང་གཞུང་གིས་ཟད་འགྲོ་སྦོམ་བཏང་སྟེ་ཉོ་མི་སློབ་གྲྭ་འདི་ད་རེས་འབད་བའི་སྒང་ལས་ཁུངས་ཅིག་མིན་འདུག་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2018ལུ་སྒེར་གྱི་སློབ་གྲྭ་འདི་ཉོ་ནི་གི་དོན་ལུ་དངུལ་ཀྲམ་ས་ཡ་65དེ་ཅིག་ཟད་འགྲོ་བཏང་ཡོདཔ་མ་ཚད་སྤྱི་ལོ་2021ལུ་སློབ་གྲྭ་འདི་ལོག་བཅོ་ཁ་རྐྱབ་ནི་དང་འཐུང་ཆུ་བཀྲམ་ནི་དེ་བཟུམ་སྦེ་ཆབ་གསང་གི་མཐུན་རྐྱེན་ཚུ་བཙུགས་ནི་གི་དོན་ལས་དོ་རུང་དངུལ་ཀྲམ་ས་ཡ་16ཟད་འགྲོ་བཏང་ནུག། དེ་ལས་སློབ་གྲྭ་འདི་སྤྱི་ལོ་2022ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་དེ་ནང་ལུ་ར་སློབ་ཕྲུག་ཉུང་སུ་ཅིག་ལས་བརྒལ་མེདཔ་ལས་སློབ་གྲྭ་གསརཔ་སྒོ་ཕྱེ་མི་དེ་ནང་སློབ་ཕྲུག་འོང་མི་མེད་པར་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་དེ་གི་དོན་ལུ་འོས་འབབ་ཡོད་པའི་ཐབས་ལམ་ཅིག་སྟོན་མ་བཏུབ་ཟེར་བཤད་ཅི། གཞུང་གིས་མ་དངུལ་ད་མ་དངུལ་མང་རབས་ཅིག་ཡར་ཟད་འགྲོ་བཏང་། དེ་ལས་ཏེ་ཅ་ཆས་འདི་ཚུ་ག་ར་མཁོ་སྒྲུབ་འབད་ག་ར་ཡར་ད་མེདཔ་འགྱོ་ནེམ་འབདཝ་ད་ལུ་ང་བཅས་ཨ་ཙི་ཅིག་སེམས་ཕམ་འགྱོཝ་མས་ཟེར་ཞུ་དོ་ལགས། ཏེ་མི་སེར་གྱི་ཁོངས་ལས་འབད་དེ་འབད་རུང་ཡང་ད་བི་ཊེག་ཅིག་བཙུགས་པ་ཅིན་ང་བཅས་ད་ཁེངས་རིགས་རྣམ་གསུམ་གྱི་ཏེ་གཞལམ་སྒང་རྫོང་ཁག་ལུ་འདི་ཕན་ཐོགས་ནི་མས་ཟེར་མནོ་སྟེ། རི་ནོ་ཝེ་ཤཱན་རྐྱབ་ཚར་ཏེ་ཅ་ལ་མང་རབས་ཅིག་ཉོ་སྦེ་ལགས། ཡང་བཟུམ་ཅིག་ཧ་གོ་ཡི། ང་གིས་ཅ་ལ་མང་རབས་ཅིག་ཉོ་ཡར་གསརཔ་འདི་ཚུ་ཉོ་ཡར་ལས་བཙུགས་ཚར་སྦེ་ད་འགོ་བཙུགས་ནི་མེད་པར་ཨེམ་ཅིག་ལུས་ཅི། ཅ་ལ་ཆུང་ཀུ་ཅིག་ཟད་འགྲོ་མངམ་ར་འགྱོཝ་མས། ད་ཨ་ནི་ཧིའུཇ་ཅ་ལ་ཅིག་བཙུགས་བཞག་སྦེ་ཏེ་ང་བཅས་ཀྱི་གཞུང་གི་བ་ཇེཊ་འདི་འཕྲོ་བརླག་ཨིན་མས་ཟེར། བཙུགས་ནི་བཙུགས་ནི་ཟེར་སི་ཀུལ་བཙུགས་ནི་མིན་འདུག་ཟེར་སར་ལོ་གཉིས་ཡང་འགྱོ་ཡི་ད་སར། ཏེ་སི་ཀུལ་བཙུགས་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ལེགས་ཤོམ་འོང་ནི་མས་ཟེར་མནོ་སྦེ་ད་ཕན་ཐོགས་ཅིག་འོང་ནི་མས་མནོ་སྦེ། ཏེ་དང་ཞག་བཙག་འཐུ་གི་སྐབས་ལུ་ད་ལྟོ་གི་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་སློབ་གྲྭ་འདི་རིག་རྩལ་སྦྱོང་བརྡར་སྤེལ་ཁང་ལུ་བསྒྱུར་བཅོས་འབད་ནི་སྦེ་ཁས་བླངས་འབད་དེ་ཡོདཔ་ལས་མི་ཚུ་གིས་ཡང་རེ་བ་དེ་སྦེ་ར་བསྐྱེད་དོ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་ལྷན་ཁག་གི་ཧོངས་ལས་གྲོས་ཐག་བཅད་ནི་དང་བཀོད་རྒྱ་གནང་ནི་མ་གཏོགས་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། ཏེ་གཞལམ་སྒང་ལུ་ལྟ་མ་སློབ་གྲྭ་མ་བརྩི་བར་གཞན་མི་འབྲིང་རིམ་སློབ་གྲྭ་གོང་མ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གཞོན་སྐྱེས་150ལྷགཔ་ཅིག་གིས་གོ་ལ་གོ་ལ་བྷུ་ཊཱན་ཟེར་བའི་ལས་རིམ་ཅིག་འགོ་བཙུགས་ཡོདཔ་ད་ཏེ་སྡེ་ཚན་འདི་གིས་གོ་ལ་གྱོན་འཕྲོ་ཚུ་བསྡུ་སྟེ་ཆུ་འཁྱུ་ཞིནམ་ལས་གོ་ལ་དགོཔ་ཐོན་མི་ཚུ་ལུ་བཀྲམ་དོ་ཡོདཔ་ཨིན་མས། ཏེ་གཞེས་ཧིང་སྤྱི་ཟླ་ལྔ་པའི་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་འགོ་བཙུགས་ཡོད་མི་ལས་རིམ་འདི་གིས་གོ་ལ་ལུ་བརྟེན་པའི་ཕྱགས་སྙིགས་ཚུ་མར་ཕབ་འབད་ནིའི་དཔའ་བཅམ་ཨིན་མས། ལས་རིམ་འདི་ཡང་བློ་ལྡན་གཞི་ཚོགས་ལས་རྒྱབ་སྐྱོར་ལེན་ཏེ་འགོ་བཙུགས་ནུག། སྡེ་ཚན་དེ་གི་འཐུས་མི་ཚུ་རྒྱལ་ཁབ་ནང་འཁོད་ལུ་ཡོདཔ་ད་སྡེ་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལུ་ཟླ་རིམ་བཞིན་དུ་ཁོང་རའི་ཁ་ཐུག་ལས་མ་དངུལ་ཚུ་བསྡུཝ་ཨིན་མས། ཏེ་ད་ལྟོ་ཚུན་ཚོད་སྡེ་ཚན་དེ་གིས་རྫོང་ཁག་དྲུག་ནང་གི་མི་སྡེ་དང་ས་གི་ཁུག་ནང་ཨིན་མི་སློབ་གྲྭ་ཚུ་ལུ་ཆ་རོགས་འབད་ཡོདཔ་ད་ཁ་ཙ་ཁ་ཉིནམ་སྡེ་ཚན་དེ་གིས་ཀྲོང་གསར་ནོར་བུའི་རྒེད་འོག་ནང་གོ་ལ་ཚུ་བཀྲམ་ནུག། འབྲུག་གོ་ལ་གོ་ལ་འདི་ཚུ་གིས་ཏེ་ད་ང་བཅས་ཀྲོང་གསར་རྫོང་ཁག་ནོར་བུའི་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ཁོང་གི་ཁ་ཐུག་ལས་ཏེ་ད་ཕམ་རྒན་རྒས་དེ་ལས་དཀའ་ངལ་ཡོད་མི་ཆ་ཁྱབ་དང་དེ་ལས་ཏེ་ད་ཨ་ལོ་ལེ་ཤ་ཡོད་མི་གི་ཕམ་ཆ་ཁྱབ་ལུ་ཏེ་ཁོང་གིས་ཏེ་འབྲུག་གོ་ལ་གོ་ལ་གི་སྡེ་ཚན་གྱིས་སྦེ་ང་བཅས་ལུ་རྒྱབ་སྐྱོར་གནང་འབད་ནི་དེ་གིས་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁོང་གི་ཁ་ཐུག་ལས་རྒན་རྒས་ཆ་ཁྱབ་ཏེ་གནམ་མེད་ས་མེད་ཏེ་ད་ཨ་ལོ་མེད་པའི་གི་ཕམ་རྒན་རྒས་ཆ་ཁྱབ་ལུ་ཡང་ཁོང་གི་ཁ་ཐུག་ལས་བཟའ་འཐུང་གི་རིགས་རྣམས་འདི་ཚུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་མི་ཚུ་ལས་གོ་ལ་གྱོན་འཕྲོ་མ་དགོཔ་སྦེ་བཞག་མི་ཚུ་བསྡུ་ཞིནམ་ལས་གོ་ལ་གསརཔ་ཉོ་མ་ཚུགས་མི་ཚུ་ལུ་བྱིནམ་ཨིན་མས། ཏེ་ང་བཅས་ཀྱི་མི་སེར་ཚུ་གིས་ཏེ་གོ་ལ་ལས་བརྟེན་མི་གི་ཏེ་ད་ཕྱགས་སྙིགས་ཐོན་མི་འདི་ཏེ་ང་བཅས་ཀྱིས་ཕྱགས་སྙིགས་འཛིན་སྐྱོང་ཡང་ཏེ་འདི་ནང་ལས་འཐབ་ཚུགསཔ་འདི་གིས་སྦེ་ཡོད་ཟེར་ཞུ་དོ། ད་ ད་འབྲུག་གོ་ལ་གོ་ལ་ནང་ལུ་དཀའ་ངལ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་མི་སེར་མང་ཤོས་ཅིག་གིས་ཏེ་ང་བཅས་ཀྱིས་ད་ལྟོ་ལས་འགུལ་གྱི་སྐོར་ལས་མ་མཁྱེན་ནི་དེ་གིས་ཏེ་ང་བཅས་ད་ལྟོ་གོ་ལ་བསྡུ་ལེན་འབད་བའི་སྐབས་སུ་ཏེ་གོ་ལ་ལངམ་སྦེ་ཏེ་བསྡུ་ལེན་འབད་མི་ཚུགས་པས་ཟེར་ཞུ་དོ། ད་སྣུམ་འཁོར་གྱི་འཐུས་རེ་བཏབ་དགོཔ་ཐོནམ་ད་ལུ་ཏེ་འདི་ནང་ལུ་ཡང་དཀའ་ངལ་བྱུང་དོ། ད་ལྟོ་ཁམས་ཅིག་ཁར་འབད་བ་ཅིན་ཏེ་འབྲུག་གོ་ལ་གོ་ལ་ནང་ལུ་ཏེ་ང་བཅས་གོ་ལ་དང་ལྷམ་རྐྱངམ་ཅིག་ཏེ་ད་ང་བཅས་ཀྱིས་འགྲུལ་བཞུད་འབད་དོ་ཟེར་ཞུ་ནི་ཨིན་ལགས། སྐོར་སོ་སོ་ཚུ་ནང་ལས་ཕར་མི་སེར་གོ་ལ་མ་ལངམ་པར་ཡོད་པའི་དཀའ་ངལ་ཡོད་མི་མི་སེར་ཚུ་ལུ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འབད་བ་ཅིན་རྫོང་ཁག་དྲུག་གི་སློབ་གྲྭ་དང་མི་སྡེ་སོ་སོ་ཚུ་ནང་བཀྲམ་སྤེལ་འབད་ཚུགས་ཅི་ལགས། སྡེ་ཚན་དེ་གིས་གོ་ལ་གྱོན་འཕྲོ་ཚུ་འཇམ་ཏོང་ཏོ་སྦེ་བསྡུ་ཚུགས་ནི་གི་དོན་ལུ་མི་འ་རུ་འུར་བཏང་སའི་གི་ས་གོ་ཚུ་ནང་ལུ་གོ་ལ་ཚུ་བཞག་ས་བཟོ་ནི་གི་ལཱ་འགོ་འདུག། ད་རུང་ཁོང་ཆ་ཁྱབ་ཀྱིས་ལས་རིམ་དེ་གི་སྐོར་ལས་གོ་བརྡ་སྤེལ་ཐབས་ལུ་མཐོ་རིམ་སློབ་གྲྭ་ཚུ་ནང་ཚོགས་ཐེངས་ཚུ་ཡང་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་གཡུ་སྒྲོན་དང་ཤེས་རབ་དབྱངས་ཅན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ལྟར་སྤུ་ན་ཁ་རྒྱལ་ཡོངས་སྒྲོམ་ཆེན་འདི་ད་རེས་གྲོལ་གནང་ཡོདཔ་ད་ཏེ་སྤུ་ན་ཁ་སྒྲོམ་ཆེན་སྐབས་པ་ཟབ་ཚུ་གི་གྲལ་ཁར་གཏོགས་དོ་ཡོདཔ་ལས་རྒྱལ་ཁབ་ནང་གཞན་མི་དུས་སྟོན་ཚུ་དང་ཕྱདཔ་ད་མ་འདྲཝ་ཅིག་ར་ཡོདཔ་ཨིན། ཏེ་དུས་ཅི་གི་སྒྲོམ་ཆེན་སྐབས་པ་ཟབ་སྦེ་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་ཡོདཔ་ད་དེ་ཡང་ཁོང་པ་ཟབ་ཚུ་གིས་དང་ཕུ་དམག་ཚུ་ལས་རྒྱལ་ཁ་ཐོབ་པའི་དུས་སྟོན་ཅིག་སྦེ་རྗེས་དྲན་ཞུཝ་ཨིན་མས། དུས་ཅི་སྤུ་ན་ཁ་སྒྲོམ་ཆེན་ནང་ལུ་ན་གཞོན་གྲལ་ཁར་གཏོགས་མི་ཅིག་ད་ལྟོ་སློབ་གྲྭ་ནང་དཔེ་ཆ་ལྷབ་པའི་བསྒང་ཡོད་མི་སྐྱེས་ལོ་14ལང་མི་ཚེ་རིང་དཔལ་འབྱོར་ཨིན་མས། ཏེ་ཚེ་རིང་དཔལ་འབྱོར་གྱིས་ཧེ་མ་ཁོ་རའི་ཨ་པ་འདི་པ་ཟབ་སྦེ་སྡོད་པའི་སྐབས་ལས་སྤུ་ན་ཁ་རྫོང་ནང་ཨ་པ་དང་གཅིག་ཁར་ཆ་རོགས་སྦེ་འོང་དོ་ཡོད་རུང་དུས་ཅི་ལས་ཁོ་གིས་ཁོ་རའི་ཨ་པའི་ཚབ་སྦེ་པ་ཟབ་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་མས། ཁོ་གིས་པ་ཟབ་སྦེ་གྲལ་ཁར་གཏོགས་ནིའི་དོན་ལས་པ་ཟབ་ཀྱི་ཚིག་དང་ལེའུ་ཚུ་ཁོ་རའི་རྒས་ཤོས་ཚུ་ལས་ལྷབ་ཅི་ཟེར་བཤད་ཅི། ན་ཧིང་ལས་ར་ནཱ་པ་ཟབ་རྐྱབ་ད་ང་བཅས་ང་ཡང་ཨ་པ་དང་གཅིག་ཁར་ནཱ་འོང་པས་ལགས། ནཱ་ཁོང་ཚུ་དང་མཉམ་ཡར་འགྱོ་མར་འགྱོ་ཨ་ནི་སྦེ་ར་བལྟ་སྦེ་ང་ར་ཡུལ་ཕྱོགས་ལས་སྤྲོ་བ་ཐོན་སྦེ་ཏེ་ཨ་ཞང་ཁ་སྦེ་ཨ་ནི་སྦེ་བསམ་སྦེ་འབད་ནི་ཅིག་བཙུགས་ནི་ཟེར་ཏེ་དུས་ཅི་ཨ་ནི་སྦེ་ནཱ་པ་ཟབ་ནང་བཙུགས་མི་འདི་ཨ་ཞང་ཁ་སྦེ་བཀའ་དྲིན་ལས་ཨིན་ལགས། ད་ཨ་རྟག་ར་བཅའ་མར་གཏོགས་བཅུག་པ་ཅིན་བཏུབ་ནི་ཟེར་ཞུ་ནི་ལགས། ཁོ་བཟུམ་སྦེ་ཝང་མཚོ་ཆེན་རྒྱལ་ནང་ལས་གཞན་མི་གཞོན་སྐྱེས་ཚུ་ཡང་གྲལ་ཁར་གཏོགས་ཡོདཔ་ད་ཁོང་ལ་ལུ་ཅིག་གིས་འགོ་དང་པ་དང་ལ་ལུ་ཅིག་གིས་ཐེངས་གཉིས་པ་སྦེ་གྲལ་ཁར་གཏོགས་ནུག། ཕ་ཤུལ་བུ་དང་གཡག་ཤུལ་ཀོ་ཟེར་སླབ་དོ་བཟུམ་སྦེ་ང་ར་ཆུང་ཀ་སྡོདཔ་ཁ་ལས་ར་ཨ་ནི་པ་ཟབ་ཀྱི་ནང་འཛུལ་ནི་གི་སྤྲོ་བ་དང་དང་འདོད་སྦོམ་ཡོདཔ་ཨིན་ལགས། དེ་ལས་གོ་སྐབས་ཅིག་མ་པ་ལས་ཐོབ་མ་ཚུགས་པ་ཨིན་ལགས། ཏེ་དུས་ཅི་གི་ལོ་འདི་ནང་སོངམ་ད་ལུ་ང་བཅས་ར་རྒཔོ་གི་གོ་སྐབས་ཅིག་ནང་དེ་ལས་ང་ར་ནཱ་སྤྲོ་བ་ཅིག་ཕམ་གྱི་རྒྱབ་སྐྱོར་ཡོད་དེ་གིས་དེ་ལས་དུས་ཅི་འོང་ཡི་ལགས། དེ་ལས་གཅིག་འདི་ང་བཅས་ར་མ་འོངས་པ་ནང་ལུ་ལམ་སྲོལ་འདི་དྭངས་འབད་དགོ་པ་ཅིན་ང་ལམ་སྲོལ་དྭངས་འབད་ནི་འདི་ང་བཅས་སློབ་ཕྲུག་ན་གཞོན་ཚུ་ལུ་ཕོགཔ་མས་ལགས། ཏེ་ན་གཞོན་ལེ་ཤ་ཅིག་གིས་ར་པ་ཟབ་སྦེ་གྲལ་ཁར་གཏོགས་མི་འདི་ལུ་པ་ཟབ་རྒས་ཤོས་ཚུ་གིས་ཁོང་གི་དུས་དང་ཕུ་ལས་ཡོད་མི་ལམ་སྲོལ་བཟངམ་འདི་མ་ཉམས་པར་ཉམས་སྲུང་འབད་དེ་བཞག་ཚུགས་ནི་མས་ཟེར་ཨིན་མས། ཏེ་ད་ང་བཅས་རྒྱབ་སྐྱོར་འབད་སྦེ་ད་ཁོང་བཞག་ནི་གི་ཏེ་མནོ་བསམ་ཡོད་ལགས། ད་ང་བཅས་ད་ལོ་ན་ན་ཚོད་ཡར་རྒས་སི་འབད་མི་ཚུགས་པས། ད་ང་བཅས་ལཱ་འདི་ཁོང་གིས་འབད་དེ་ལེན་ཆོག་སྨོ་ཤིག་ལགས། ཨ་ནི་འབདཝ་ད་ཏེ་ད་ང་བུ་མོ་ང་བཅས་མེད་རུང་ལགས། ཏེ་ད་ང་བཅས་བཟུམ་ཅིག་ཚུན་ཚོད་ཁོང་གིས་ཏེ་འབད་འབད་ཚུགས་པས། ཏེ་ཁོང་གི་ཚེ་འདི་ཏེ་ཨ་ནི་བྱུང་ང་མནོ་ཡི་ཏེ་རེ་ཞིག་སྐྱིད་དོ་ལགས། ཏེ་ད་བློ་སྟོབས་ཅིག་ཧེང་སྐལ་ར་ག་དེ་སྦེ་བྱུངམ་མས་ཟེར་བ་ཅིན་ཏེ་ཨ་ནི་བཟུམ་གྱི་སྲོལ་འདི་ཏེ་སྤུ་ན་ཁ་ལུ་འདི་ད་ག་ར་གིས་གཟིགས་ས་དང་མཁྱེན་ས་ཨིན། ཏེ་ང་བཅས་ར་གི་ཏེ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་དང་པ་ཨིན་པས་ལགས། འདི་འབདཝ་ལས་བརྟེན་ཏེ་གིས་སྦེ་དོགས་པ་རྩ་ལས་ར་མེད། ཨ་ནི་ལས་ཕར་འབད་དེ་འབད་ཞུ་རུང་ཏེ་ལོ་གཅིག་བ་ལོ་གཅིག་སྒྲིང་སྒྲི་སྦེ་ལོ་གཅིག་བ་ལོ་གཅིག་སྦེ་ཏེ་ད་འགྱོ་ཚུགས་པའི་རྟགས་མཚན་འདི་ཏེ་སྦོམ་སྦེ་ར་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཉིནམ་གསུམ་གྱི་སྒྲོམ་ཆེན་དེ་ད་རིས་མོ་ཆུ་ནང་ལུ་ནོར་བུ་ཆུ་གཤགས་ཏེ་གྲོལ་གནང་ཡི། ལོ་ལྟར་སྤུ་ན་ཁ་སྒྲོམ་ཆེན་གྱི་སྐབས་ལུ་པ་ཟབ་ཀྱི་མཛད་རྣམ་སྟོན་མི་འདི་ང་བཅས་རའི་རྒྱལ་ཁབ་ནང་ལུ་ཏེ་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་ཅིག་ཨིནམ་སྦེ་ཤེས་ནི་འདུག་ཟེར་ཞུ་ནི། ཏེ་ལམ་སྲོལ་འདི་བསྐལ་པ་མ་སྟོང་གི་བར་དུ་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་གིས་ཡང་ཏེ་འདྲན་འདྲ་སྦེ་ར་ཏེ་བཅའ་མར་གཏོགས་དགོཔ་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ད་རིས་ནཱ་པ་ཟབ་རྒན་ཤོས་ལ་ལུ་ཚུ་གིས་སླབ་མི་ནང་ཏེ་དེ་བཟུམ་མའི་གི་གོ་སྐབས་ཚུ་ན་གཞོན་ལུ་བྱིན་དགོཔ་འདྲཝ་ཅིག་འབད་བ་ཅིན་དང་པ་ཁོང་ལུ་ཏེ་ད་ས་གནས་གཞུང་དང་ཕམ་ཚུ་གི་ཁ་ཐུག་ལས་གོ་སྐབས་དང་བློ་སྟོབས་བྱིན་ཏེ་གིས་སྦེ་སེམས་ཤུགས་བསྐྱེད་དགོཔ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བརྡ་དོན་འཕྲུལ་རིག་གི་ལས་སྡེ་ཁལ་གཅིག་གི་སྡེ་ཚན་ཅིག་བཟོ་སྟེ་ཏེ་འཛམ་གླིང་རྒྱལ་ཁབ་ཚུ་གི་བཙག་འཐུའི་བྱ་རིམ་ཚུ་ནང་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་བཅོས་མའི་རིག་པ་གིས་བཟོ་མི་གཡོ་སྒྱུའི་བྱ་ངན་ཚུ་བཀག་ནི་གི་དོན་ལུ་མཉམ་འབྲེལ་གྱི་ལཱ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། ཏེ་དེ་ཡང་ད་རེས་ནངས་པ་བཅོས་མའི་རིག་པ་འདི་དར་ཁྱབ་འགྱོ་དོ་ཡོད་མི་འདི་གིས་དུས་ཡུན་ཐུང་ཀུ་ཅིག་ནང་ཡི་གུ་དང་པར་དེ་ལས་གློག་བརྙན་ཚུ་འཇམ་ཏོང་ཏོ་སྦེ་བཟོ་ཚུགས་དོ་ཡོདཔ་ལས་དེ་གིས་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་ཚུ་ནང་ལུ་གོ་བརྡ་ཆིག་བརྒྱུད་སྦེ་སྤེལ་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ད་རེས་ནངས་པ་རྒྱལ་སྤྱིའི་རྒྱལ་ཁབ་ལེ་ཤ་ཅིག་ནང་ར་བཙག་འཐུ་རན་དོ་ཡོད་མི་དང་བསྟུན་མི་ཚུ་བཅོས་མའི་རིག་པ་འདི་གིས་བཙག་འཐུ་གི་གྲུབ་འབྲས་ལུ་ཐོ་མི་ཕོག་ག་མནོ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། བརྡ་དོན་འཕྲུལ་རིག་གི་ལས་སྡེ་ཚུ་གིས་བཅོས་མའི་རིག་པ་གིས་བཟོ་མི་པར་དང་གློག་བརྙན་དེ་ལས་སྐད་སྒྲ་བཟུང་འབད་མི་ཚུ་བརྟག་དཔྱད་འབད་ནི་གི་ཐབས་ལམ་སྟོན་ནི་དང་ཚོགས་རྒྱན་བཙུགས་མི་ཚུ་ལུ་ཡང་བཅོས་མའི་རིག་པ་དང་འབྲེལ་བའི་གཡོ་སྒྱུའི་བྱ་ངན་ཚུ་གི་སྐོར་ལས་གོ་བརྡ་སྤེལ་ནིའི་དོན་ལས་མཉམ་འབྲེལ་འབད་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ལས་ཁང་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ཐབས་ལམ་ཚུ་ཡང་བཅོས་མའི་རིག་པ་གིས་བཟོ་མི་པར་དང་གློག་བརྙན་དེ་ལས་སྐད་སྒྲ་བཟུང་འབད་མི་ཚུ་ངོས་འཛིན་འབད་ནི་ཨིནམ་སྦེ་བཀོད་ནུག། ཨིན་རུང་ལས་སྡེ་ཚུ་གིས་དེ་ཚུ་ག་དེ་སྦེ་འབད་ནི་ཨིན་ན་དང་ནམ་ལས་འགོ་བཙུགས་འབད་ནི་ཨིན་ན་ཁ་གསལ་སྦེ་སླབ་མ་བཏུབ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཡུ་ཨེསི་གི་སྲིད་འཛིན་ཇོ་བའི་ཌེན་གྱིས་སྲིད་འཛིན་གྱི་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་ཚུ་ཁྱིམ་ནང་སྡོད་དགོཔ་སྦེ་ཨེ་ཨའི་ཟེར་བཅོས་མའི་རིག་པ་གིས་སྐད་སྒྲ་བཟུང་འབད་ཡོད་མི་དེ་ཁྱབ་སྤེལ་འབད་ཡོདཔ་ཨིན་མས། Save your vote for the November election. We'll need your help in electing Democrats up and down the ticket. Voting this Tuesday only enables the Republicans in their quest to elect. འདི་དང་གཅིག་ཁར་ལས་སྡེ་བཀོད་ཁྱབ་ཚུ་གིས་ཨེ་ཨའི་གི་བཀོད་དང་འཁྲིལ་ཏེ་ཨོ་པཱན་ཨེ་ཨའི་དང་མའི་ཀོ་རོ་སོཕ་ཊི་དེ་ལས་ཨེ་ཌོ་བི་ཚུ་སྤེལ་དོ་ཡོདཔ་ད་དེ་ཚུ་སྤེལ་ནིའི་དོན་ལས་གཟའ་སྤེནམ་གི་ཚེ་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་དང་ཊུའི་ཊར་ཚུ་དང་གཅིག་ཁར་གན་རྒྱ་གུ་མཚན་རྟགས་ཡང་བཀོད་ནུག། སེང་གེ་སྒྲོལ་མ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་ནངས་པ་བཅོས་མའི་རིག་པ་གི་འཕྲུལ་རིག་སོ་ར་ཟེར་མི་འདི་ཡོངས་གྲགས་ཐོན་དོ་ཡོདཔ་ད་ཏེ་དེ་ཡང་ཅེཊ་ཇི་པི་ཊི་བཟོ་མི་ཨོ་པཱན་ཨེ་ཨའི་ལས་སྡེ་གི་འཕྲུལ་རིག་འདི་ཡི་གུ་བྲིས་འབྲུ་ཚུ་གློག་བརྙན་སྦེ་བཟོ་ནིའི་དོན་ལུ་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འཕྲུལ་རིག་གསརཔ་འདི་ནང་ཡི་གུ་ཚུ་བྲི་བ་ཅིན་དེ་གིས་དངོས་སུ་ཡོདཔ་བཟུམ་མའི་གློག་བརྙན་ཚུ་བཟོ་བྱིན་དོ་ཡོདཔ་ཨིན་མས། ཅེཊ་ཇི་པི་ཊི་བཟོ་མི་ཨོ་པཱན་ཨེ་ཨའི་ལས་སྡེ་གིས་བཟོ་ཡོད་མི་སོ་ར་ཟེར་མི་འཕྲུལ་རིག་འདི་ནང་མི་ཚུ་གིས་ཡི་གུ་ཚུ་བྲིས་ཞིནམ་ལས་དུས་ཡུན་སྐར་མ་1་འབད་མི་གློག་བརྙན་ཚུ་བཟོ་ཚུགསཔ་ཨིན་མས། གློག་བརྙན་ནང་འཁྲབ་རྩེདཔ་ཡང་ལེ་ཤ་སྦེ་བཟོ་ཚུགསཔ་མ་ཚད་དེ་ཚུ་གི་རྣམ་འགྱུར་དང་འཁྲབ་རྩེདཔ་གི་ཁ་གསལ་དང་རྒྱབ་རྟེན་ཚུ་ཡང་དངོས་སུ་ཡོད་དོ་བཟུམ་སྦེ་ར་བཟོ་ཚུགསཔ་ཨིན་མས། ད་རུང་སོ་ར་ཟེར་མི་འཕྲུལ་རིག་གིས་ཧེ་མ་ལས་བཏབ་སྟེ་ཡོད་མི་པར་གཅིག་གུ་ལས་གློག་བརྙན་ཚུ་བཟོ་ཚུགས་དོ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སོ་ར་ཟེར་མི་འཕྲུལ་རིག་འདི་ད་རེས་བཟོ་བའི་སྒང་འབདཝ་ལས་དེ་ནང་ལུ་སྟབས་མ་བདེཝ་ཡང་གཡས་གཡོན་གཉིས་བཟོ་མི་ཚུ་ཐོན་དོ་ཡོདཔ་སྦེ་བཀོད་ནུག། ད་རུང་བརྡ་བརྒྱུད་ཚུ་གི་སྙན་ཞུ་ནང་བཅོས་མའི་རིག་པ་གི་འཕྲུལ་རིག་གསརཔ་འདི་གིས་བརྡ་དོན་གསར་བཏོན་གྱི་ལཱ་འབད་མི་ཚུའི་ལཱ་འཇམ་ཏོག་ཏོ་བཟོ་ནི་ཨིན་རུང་དེ་ནང་ལུ་ཉེན་སྲུང་དང་འབྲེལ་བའི་ཚ་གྱང་ཚུ་ཡང་ཡོདཔ་སྦེ་ཨིན་མས། དེ་ཡང་དཔེར་ན་འོས་འབབ་མེད་མི་དང་ཚུལ་དང་མ་མཐུན་མི་གློག་བརྙན་ཚུ་ཡང་ལོག་སྤྱོད་འབད་ནིའི་ཉེན་ཁ་འདུག་ཟེར་ཨིན་མས། དེ་གིས་མ་ཚད་མ་དགའ་བའི་གློག་བརྙན་དང་བརྡ་དོན་རྫུན་མ་ཚུ་བཟོ་ནི་གི་དོན་ལུ་ཡང་ལོག་སྤྱོད་འབད་ནི་མས་ཟེར་ཨིན་མས། ད་རེས་ཨོ་པཱན་ཨེ་ཨའི་ལས་སྡེ་གིས་ཉེན་སྲུང་སྒྲིང་སྒྲི་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ད་ལས་སྡེ་འདི་གིས་བཀོད་མི་ནང་མཁས་མཆོག་སྡེ་ཚན་ཅིག་དང་ལཱ་འབད་ཞིནམ་ལས་ཚ་གྱང་ཡོད་པའི་གནད་དོན་ཚུ་ཆ་མཉམ་བརྟག་དཔྱད་འབད་འོང་ཟེར་ཨིན་མས། ད་རུང་ལས་སྡེ་འདི་གིས་བརྡ་དོན་རྫུན་མ་ཚུ་ངོས་འཛིན་འབད་ཚུགས་པའི་འཕྲུལ་རིག་ཚུ་ཡང་བཟོ་དོ་ཡོདཔ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ཚར་ཞུ་གེ། ལོ་ལྔའི་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ནུག། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་རྟ་དམར་སྒེར་གྱི་སློབ་གྲྭ་ཉོ་ནི་དང་ཉམས་བཅོས་ཀྱི་ལཱ་ཚུ་འབད་དེ་ཡོད་རུང་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། བརྡ་དོན་འཕྲུལ་རིག་གི་ལས་སྡེ་ཚུ་གིས་བཙག་འཐུའི་བྱ་རིམ་ཚུ་ནང་ཨེ་ཨའི་ཟེར་མི་བཅོས་མའི་རིག་པ་བཟོ་མི་གཡོ་སྒྱུའི་བྱ་ངན་འབད་ནི་ལས་བཀག་ནི་གི་ལཱ་ཚུ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞེས་ཚེ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་གི་ཞབས་སར་བཅར་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་དང་བ་དན་ཕོགཔ་ལས་རླུང་དང་ཆགས་ནི་དང་རྒྱུམ་སྐྱེལ་ལེན་འབད་ནི་ས་བརྐོ་རྡོ་སློག་འབད་ནི་སོན་ཤིང་གི་མོ་རྩིས་བལྟ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་8:01ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་གི་ཞབས་སར་བཅར་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་གསོལ་ཁ་ཕུལ་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19། སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་འདོད་དོན་ལུ་རྫོང་ཁ་ལས་རིམ་བཟོ་མི་གསུམ། དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས། དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2336་00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཨ་ལུ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། ཨ་བདེན་ཅིག་འགྲོ། ཏེ་ཏེ་ཨམ་ཕར་ཚར་ཅིག་ཤོག་ཤིག། ཨམ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་འཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་འཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨམ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅ་ཅོ་འདི་ཕངས་མི་ཕངས། Save the Children. ལགས་སོ། ར་སེ་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་མི་རྗེ་ལྡོག་ཕྱོགས་འགོ་ཁྲིདཔ་ནང་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་དེ་ཚེ་གཅིག་ཁར་ལུ་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་ནང་བཞུགས་ཏེ་གི་སྦེ་ནཱ་ལས་ཕར་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཁས་བླངས་ཚུ་གུ་གཞི་བཟུང་སྟེ་གི་སྦེ་དྲི་བ་དྲིས་ལན་ཞུ་ཡི་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ར་སྤྱི་ཚོགས་ཀྱི་བྱ་སྒོའི་རིམ་པ་ཟེར་འབད་ནི་མིན་འདུག། གཞུང་གི་འཛིན་སྐྱོང་གི་ཕྱག་ལཱ་ག་ཅི་ར་གནང་རུང་དེ་ལུ་དགག་བཤེར་དང་ཚད་མཉམ་གྱི་སྒོ་ལས་ང་བཅས་ར་མི་སྡེ་གི་འགན་ཁུར་སྒྲིང་སྒྲི་སྦེ་བསྣམ་མི་ཅིག་ལྡོག་ཕྱོགས་འབདཝ་ལས་བརྟེན་ཏེ་གི་སྦེ་ད་རེས་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་མི་རྗེ་ལྡོག་ཕྱོགས་འགོ་ཁྲིདཔ་ལས་ང་ར་གིས་གོ་སྐབས་ཞུ་བཞིན་དུ་མི་རྗེ་གིས་དུས་ཚོད་བཏོན་སྦེ་ད་རེས་སྤྱི་ཚོགས་བཞི་པའི་བཙག་འཐུ་མཇུག་བསྡུ་ཞིནམ་ལས་ང་བཅས་རྒྱང་བསྒྲགས་ནང་སྐུ་མགྲོན་དང་པ་སྦེ་བྱོན་མི་ཨིན་ཟེར་གནམ་མེད་ས་མེད་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་དུས་ཚོད་བཏོན་ཏེ་གི་སྦེ་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་ར་གི་དྲི་བ་འདི་བཙག་འཐུ་གི་རིམ་པ་ཅིག་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར་ལགས། སྤྱི་ཚོགས་བཞི་པའི་བཙག་འཐུ་གི་གྲུབ་འབྲས་ཚུ་ལུ་ཡིད་ཆེས་དང་ངལ་རངས་ཅིག་ངོས་ལེན་ཅིག་དགའ་བསུ་ཅིག་ག་ཅི་ར་བྱུང་ཡི་ག་ཟེར་མི་ཅིག་དང་པ་ར་ཨ་ནི་ཅིག་ཞུ་དགོ་ནི་མས་ལགས། ལགས་སོ། དང་པ་ར་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་འཛིན་སྐྱོང་གི་དབུ་ཁྲིད་པའི་གི་སློབ་དཔོན་ཕུན་ཚོགས་ཁྱོད་ལུ་ཡང་ཏེ་བཀའ་དྲིན་དགའ་ཚོར་བསམ་གེ་ཟེར་ཞུ་ནི་སྦེ། ཏེ་ང་ར་ཏེ་ད་སྲིད་ནང་བཅའ་མར་གཏོགས་པའི་གི་ཉིནམ་ལས་ར་ཏེ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་སྦེ་ཏེ་ང་རའི་ཁ་ཐུག་ལས་ཤེས་ཤེས་མཐོང་མཐོངམ་འདི་ཏེ་ང་བཅས་མི་སེར་ལུ་གོ་བརྡ་སྤེལ་ཡི་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ད་རེས་ཨ་ནི་བཟུམ་མའི་གོ་སྐབས་གནང་མི་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་སྤྱི་ཚོགས་བཞི་པ་གི་བཙག་འཐུ་གི་གྲུབ་འབྲས་ལུ་ཡིད་ཆེས་དང་ངོས་ལེན་གྱི་སྐོར་ལས་དྲི་བ་བཀོདཔ་མས། ད་གཙོ་བོ་ར་དམངས་གཙོ་གི་རིང་ལུགས་ལྷོདཔ་ད་ཏེ་སྲིད་ཚོགས་ག་ར་འབད་རུང་བཅའ་མར་གཏོགས་ཏེ་གི་སྦེ་ཏེ་གདམ་ཁ་རྐྱབ་ནི་འདི་མི་སེར་གྱི་འགན་ཁུར་དང་འགན་འཁྲི་ཨིན་པས་ཟེར་ཞུ་ནི་སྦེ། ད་ཚོགས་པ་ཚུ་གིས་ང་བཅས་མི་སེར་དམངས་གཙོ་ཚོགས་པ་འབད་རུང་འདྲ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་འབད་རུང་འདྲ་ང་བཅས་དམིགས་ཡུལ་ལྟ་བ་གཞི་རྩ་ཁས་བླངས་ཟེར་ད་ག་ཅི་ར་འབད་རུང་ང་བཅས་ཀྱིས་མི་སེར་ལུ་ཕན་ཐོགས་པའི་ཁས་བླངས་ཟེར་ད་ཏེ་ལྟ་བ་དང་གཞི་རྩ་འདི་ང་བཅས་མ་བཏུབ་བཏུབ་སྦེ་མི་སེར་ལུ་གོ་བརྡ་སྤེལ་ཡི་ཟེར་ཞུ་ནི་སྦེ། ཨིན་ས་ཅིག་འབད་རུང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་གདམ་ཁ་རྐྱབ་ནི་འདི་མི་སེར་གྱི་འགན་ཁུར་ཨིན་མས་ལགས། གསང་བའི་ཚོགས་རྒྱན་ཨིན་མས་ལགས། ཏེ་ཁོང་ར་གིས་ཏེ་མི་སེར་དམངས་གཙོ་ཚོགས་པ་གི་ལྟ་བ་དང་གཞི་རྩ་ཁས་བླངས་ཟེར་ད་ལུ་ཏེ་ངོས་ལེན་དང་ཡིད་ཆེས་རང་འདི་གིས་སྦེ་ཏེ་ཁོང་ལུ་རྒྱབ་སྐྱོར་འབད་སྦེ་ཏེ་ཁོང་གཞུང་སྐྱོང་ནི་གོ་སྐབས་ཐོབ་ཅི། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་འདི་ལུ་ངོས་ལེན་ཡོད་ཟེར་ཞུ་ནི་སྦེ། དེ་ཅོག་ར་འཐདཔ་སྦེ་ང་བཅས་འབྲུག་ནང་འཁོད་ཀྱི་མི་སེར་ཟེར་ཞུ་ནི་མེད། ཏེ་ཕྱི་རྒྱལ་ཁབ་ལུ་བཞུགས་མི་འབྲུག་པའི་མི་སེར་ཟེར་ཞུ་ནི་མེད། ག་ར་གིས་བཅའ་མར་གཏོགས་སྦེ་ཏེ་ཚོགས་པ་གཉིས་ལས་གདམ་ཁ་རྐྱབ་མི་འདི་ལུ་ཏེ་ང་བཅས་ཁ་ཐུག་ལས་ངལ་རངས་དང་ཡིད་ཆེས་སྦོམ་ཡོད་ཟེར་ཞུ་ནི་སྦེ། ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་འཛམ་གླིང་གི་འགྲོ་ལུགས་གུ་གཞི་བཞག་སྟེ་གི་སྦེ་ཞུ་དགོ་ནི་མས་ལགས། སྲིད་ཚོགས་ཅིག་གི་བཙག་འཐུ་གི་རིམ་པ་ནང་བཅའ་མར་གཏོགས་སྦེ་ག་དེམ་ཅིག་སྦེ་སྲིད་ཚོགས་འདི་གཞུང་སྐྱོང་ནི་གི་གོ་སྐབས་མ་ཐོབ་པ་ཅིན་ཏེ་དབུ་ཁྲིདཔ་འདི་སྲིད་འཛིན་ཨིན་པས་ཟེར། སྲིད་འཛིན་གྱི་འགན་འཁྲི་བསྣམས་ཏེ་གི་སྦེ་ལ་ལུ་རྒྱབ་བཤུད་རྐྱབ་པའི་གི་སྲོལ་དང་ལམ་འདི་ཚུ་ཡང་ང་བཅས་ཀྱིས་མཐོངམ་ཨིན་པས་ཟེར། ད་རེས་ཀྱི་ཐད་ཁར་ལྷོདཔ་ད་ང་བཅས་རའི་གི་རྒྱལ་ཁབ་ནང་འདི་ད་རེས་སྤྱི་ཚོགས་རིམ་ཐེངས་བཞི་བཞི་དེ་རེ་འགྱོ་ཡི། དེ་བཟུམ་མའི་གི་རིམ་པ་མ་ཤར་ལགས། ཨིན་ཏེ་གི་སྦེ་འབད་རུང་འཛམ་གླིང་གི་འགྲོ་ལུགས་ཅིག་ལུ་གཞི་བཞག་སྟེ་གི་སྦེ་འགན་འཁྲི་ཅིག་བསྣམ་དགོ། ད་སྲིད་འཛིན་གྱི་འཐུས་ཤོར་འགན་ཤོར་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁ་མ་ཐོབ་མི་འདི་འདི་ཨིན་མནོ་བའི་གི་ཐུགས་བཞེད་རེ་གནང་སྦེ་སྦེ་འགན་འཁྲི་བསྣམ་ནི་གི་ཐུགས་བཞེད་རེ་མ་གནང་ག་ཟེར་ལགས། ལགས་སོ་ལགས། མ་པ་དུས་ཅི་བཙག་འཐུའི་སྐབས་ལུ་ང་བཅས་ཚོགས་པ་ལྔ་འདི་ཟེར་ཞུ་ནི་སྦེ། ཏེ་ཚོགས་པ་ག་འབད་དེ་འབད་རུང་བཅའ་མར་གཏོགསཔ་ད་འདི་ཏེ་གཞུང་སྐྱོང་ནི་གི་དམིགས་ཡུལ་འདི་ཨིན་ཟེར་ཞུ་ནི་སྦེ། ཏེ་ང་བཅས་མི་སེར་དམངས་གཙོ་ཚོགས་པ་འབད་རུང་འདྲ། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འབད་རུང་འདྲ། བཅའ་མར་འདི་གཏོགས་པའི་སྒང་ལས་ཏེ་གཞུང་སྐྱོང་ནི་གི་དམིགས་ཡུལ་འདི་ར་ཨིན་ཟེར་ཞུ་ནི་སྦེ། ཨིན་ཟེར་ཅིག་འབད་རུང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་རུང་མི་སེར་གྱིས་གདམ་ཁ་རྐྱབ་སྦེ་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་འདི་ཕུལ། དེ་གིས་སྦེ་ཏེ་རྒྱབ་བཤུད་མི་རྐྱབ་ཟེར་ཞུ་ནི་སྦེ། ཏེ་བཙག་འཐུ་འདི་གྲུབ་ཚར་བའི་སྒང་ལས་ག་ར་སྤྱི་ཚོགས་ཀྱི་འཐུས་མི་ཨིན་ཟེར་ཞུ་ནི་སྦེ། སྤྱི་ཚོགས་ཟེར་བའི་སྒང་ལས་ཏེ་གཞུང་དང་མི་སེར་ལུ་ཕན་ཐོགས་པའི་གི་ཕྱག་ལཱ་དང་ཕྱག་འགན་ཚུ་འདི་ང་བཅས་མཉམ་རུབ་ཀྱི་ཐོག་ཁ་ལས་ཕྱག་ཞུ་ནི་གལ་ཆེ། ཏེ་ལྡོག་ཕྱོགས་ནང་འབད་དེ་འབད་རུང་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་རེ་འབད་རུང་ཏེ་རྩ་འགེངས་ཏེ་གི་སྦེ་ཏེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ནི་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ད་བཙག་འཐུ་གི་རིམ་པ་ཚུ་མཇུག་བསྡུ་སྦེ་ཡིག་ཚང་རྩིས་ལེན་ཏེ་གི་སྦེ་ད་རེས་ཀྱི་ལྟོ་བ་བདུན་ཕྲག་གཉིས་གུ་ཡང་བཤལ་ཨིན་པས་ཟེར། དེམ་ཅིག་གི་ནང་འཁོད་ནང་མི་རྗེ་ཁྱོད་ར་གིས་གཙོས་ཏེ་གི་སྦེ་ལྡོག་ཕྱོགས་ཚོགས་པའི་འཐུས་མི་འདི་ཚུ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། གནས་སྐབས་ཅིག་ག་ཅི་ར་མཛད་དོ་ག་ཟེར་མི་ཅིག་མཁྱེན་འདོད་ཡོདཔ་འོང་ཟེར་དེ་ཅིག། ལགས་སོ་ལགས། མ་པ་ག་ར་མཁྱེན་ཟེར་ཞུ་ནི་སྦེ། ད་དབྱིན་ཟླ་དང་པ་ཏ་རིག་25 ལུ་ཏེ་ཚོགས་ཁང་ཆེན་མོ་ནང་ལུ་སྦེ་ཏེ་སྐབས་གནས་དཔང་རྟགས་ཅིག་ཞུ་ཅི་ཟེར་ཞུ་ནི་སྦེ། ཞུ་ཚར་བའི་ཉིནམ་ལས་དེ་ལས་ང་བཅས་བྱ་བའི་གནས་ཚད་ཀྱི་སྦྱོང་བརྡར་ཏེ་བཅའ་མར་གཏོགས་ཡི་ཟེར་ཞུ་ནི་སྦེ། རོགས་ཚོགས་འདུ་གི་དྲུང་ཆེན་གྱི་ཡིག་ཚང་གི་ཁ་ཐུག་ལས་ཏེ་ལས་རིམ་ཅིག་སྒྲིག་ནུག། ཏེ་བཅའ་མར་གཏོགས་སྦེ་དེ་དང་འདྲཝ་སྦེ་ང་བཅས་ཀྱི་ཚོགས་ཆུང་ལེ་ཤ་འདུག་ལགས། ཚོགས་ཆུང་དགུ་དེ་ཅིག་འདུག། དེ་ལུ་འཐུས་མི་ག་བཙུགས་ཨིན་ན་དེ་ལས་འཐུས་འཛིན་ག་བཀལ་ཨིན་ན་དེ་ལུ་ཡང་ང་བཅས་བཅའ་མར་གཏོགས་ཡི་ཟེར་ཞུ་ནི་སྦེ། དེ་དང་འདྲཝ་སྦེ་ང་བཅས་ཁག་ཆེ་བའི་གི་ཡིག་ཆ་ཚུ་ལགས། བཅའ་ཁྲིམས་འབད་རུང་བཅའ་ཡིག་འབད་རུང་བཅའ་ཡིག། དེ་ལས་ང་བཅས་རུལསི་ཨེནཌ་རེ་གུ་ལེ་ཤཱན་ལམ་ལུགས་ཏེ་དེ་དང་འདྲ་བའི་གི་ཌོ་ཀུ་མེནཊསི་ཡིག་ཆ་ཚུ་ག་ར་ང་བཅས་འདེམས་ངོ་ཚུ་འདི་ཁོང་ལྷབ་དོ་ཟེར་ཞུ་ནི་སྦེ། དེ་དང་འདྲཝ་སྦེ་ཏེ་ད་ནཱ་ལས་ཕར་ང་བཅས་འདེམས་ཁོངས་ནང་ནམ་འགྱོ་ན་ཏེ་འགྱོ་བ་ཅིན་ག་ཅི་ར་སླབ་དོ་ག་ག་དེ་འབད་ན་དུས་ཚོད་ང་བཅས་གསུང་སྟེ་བྱུང་བྱུང་ས་ར་ཨིན་ཟེར་ཞུ་ནི་སྦེ། ཏེ་ཐད་ཀར་དུ་ང་བཅས་མ་པ་ད་ཅི་སློབ་དཔོན་ཕུན་ཚོགས་ཀྱིས་ཞུ་དོ་བཟུམ་སྦེ་ཧབ་ཏ་གཉིས་དེ་ཅིག་ཡར་སོ་ཡི། ཏེ་ཧབ་ཏ་གཉིས་ཀྱི་ནང་འཁོད་ནང་ལུ་གཙོ་བོ་ར་ང་བཅས་སྦྱོང་བརྡར་འདི་འབད་དེ་གནམ་མེད་ས་མེད་དུས་ཚོད་ཅིག་མ་ཐོབ་ཟེར་ཞུ་ནི་སྦེ། ལགས། ད་བཙག་འཐུ་གི་རིམ་པ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་འདེམས་ཁོངས་47འདུག་ལགས། ད་ཁྲིམས་ཀྱི་རིམ་གྱིས་པ་ཟེར་འབད་ནི་མིན་འདུག། ཁྲིམས་ཀྱི་རིང་ལུགས་ནང་ལུ་ལྡོག་ཕྱོགས་ཚོགས་པ་དང་གཞུང་སྐྱོང་ཚོགས་པའི་གི་འཐུས་མི་ཟེར་ཐོབ་རིམ་པ་ཚུ་འབད་རུང་འགན་ཁུར་དང་འགན་འཁྲི་ཚུ་འབད་རུང་དབྱེ་བ་ག་ནི་ཡང་མིན་འདུག་ཟེར། ཨིན་དེ་གིས་སྦེ་འབད་རུང་ང་བཅས་སྤྱིར་བཏང་མི་སྡེ་ནང་ལུ་གོ་བརྡ་ཆེ་ཆུང་ཅིག་ལྡོག་ཕྱོགས་ཚོགས་པའི་གི་ས་གོ་ནང་ལུ་གོང་འཕེལ་གྱི་འགྱུར་བ་དང་གོང་འཕེལ་གྱི་ལཱ་འདི་ཚུ་ཡང་ཆེམ་ཅིག་མཛད་མ་ཚུགསཔ་བཟུམ་སྦེ་ཨ་ནི་བཟུམ་མའི་གི་རྣམ་རྟོག་ཤརཝ་ད་ད་ལུང་ཕྱོགས་འདྲ་མཉམ་ལུ་ད་རེས་ཐོ་ཅིག་ཕོག་ནི་འདྲས་ཟེར། ད་རེས་ལྡོག་ཕྱོགས་ཚོགས་པའི་འཐུས་མི་མང་སུ་ཅིག་ཤར་ཕྱོགས་རྫོང་ཁག་ཚུ་ནང་ལས་འབདཝ་ད་ཤར་ཕྱོགས་རྫོང་ཁག་འདི་རྒྱབ་ཁར་ལུས་ནི་འདྲས་མནོ་བའི་གི་དོགས་པ་དང་རྣམ་རྟོག་སྐྱེ་མི་རེ་འདུག་ལགས། དེ་ཅིག་ག་ཅི་གསུང་ནི་ཡོད་ག་ཟེར། ལགས་སོ། ད་གོ་སྐབས་ཅིག་ལེན་ཏེ་གིས་སྦེ་ཏེ་ད་ལྟོ་དྲི་བ་གི་ལན་འདི་ཞུ་བ་ཅིན་ཏེ་གཙོ་བོ་ར་ང་བཅས་འབྲུག་པའི་མི་སེར་ཚུ་གིས་མཁྱེན་དགོཔ་འདི་ག་ཅི་འདུག་སྨོ་ཟེར་བ་ཅིན་ཏེ་ད་ང་བཅས་མཐའ་དཔྱད་ཀྱི་བཙག་འཐུའི་སྐབས་ལུ་ལགས། སྤྱིར་བཏང་གི་བཙག་འཐུའི་སྐབས་ལུ་ཏེ་ཚོགས་རྒྱན་བཙུགས་མི་གྱངས་ཁ་ལས་བཅད་པ་ཅིན་326,775ཨིན་པས་ཟེར་ཞུ་ནི་སྦེ། དེ་ནང་དེ་ནི་ལས་ཤར་ཕྱོགས་རྫོང་ཁག་ནང་འབད་བ་ཅིན་མི་སེར་དམངས་གཙོ་ཚོགས་པ་གིས་བརྒྱ་ཆ་ལས་བཅད་པ་ཅིན་41ཐོབ་ནུག་ཟེར་ཞུ་ནི་སྦེ། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་ཏེ་བརྒྱ་ཆ་ལས་བཅད་པ་ཅིན་59ཐོབ་ནུག། ཏེ་ནཱ་ནུབ་ཕྱོགས་ཁ་ཐུག་ལུ་འབད་བ་ཅིན་དམངས་གཙོ་ཚོགས་པ་གིས་བརྒྱ་ཆ་ལས་བཅད་པ་ཅིན་62ཐོབ་ནུག་ལགས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་ཏེ་བརྒྱ་ཆ་ལས་38ཐོབ་ནུག། ཏེ་ཅོག་ར་འཐདཔ་སྦེ་མར་ལྷོ་མཚམས་ཁ་ཐུག་ལུ་འབད་བ་ཅིན་མི་སེར་དམངས་གཙོ་ཚོགས་པ་གིས་བརྒྱ་ཆ་ལས་བཅད་པ་ཅིན་65། ཏེ་བྷུ་ཊཱན་རྟེན་འབྲེལ་ཚོགས་པ་ལུ་འབད་བ་ཅིན་ཏེ་བརྒྱ་ཆ་ལས་བཅད་པ་ཅིན་35ཐོབ་ནུག་ལགས། དེ་ལས་དབུས་ཕྱོགས་ནང་འབད་བ་ཅིན་ཏེ་ལགས། ཏེ་མི་སེར་དམངས་གཙོ་ཚོགས་པ་གིས་བརྒྱ་ཆ་ལས་བྱས་པ་ཅིན་57ཐོབ་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འབད་བ་ཅིན་བརྒྱ་ཆ་ལས་བྱས་པ་ཅིན་43ཐོབ་ནུག་ལགས། ཏེ་ཡོངས་བསྡོམས་ཀྱི་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གིས་བརྒྱ་ཆ་ལས་བྱས་པ་ཅིན་ཏེ་བརྒྱ་ཆ་56ཐོབ་ནུག་ལགས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་ལས་འབད་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་44ཐོབ་ནུག། ཏེ་གྲངས་ཀ་ལས་བྱས་པ་ཅིན་མི་སེར་དམངས་གཙོ་ཚོགས་པ་གིས་177,652ཐོབ་ནུག་ལགས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་177,123ཐོབ་ནུག་ཟེར་ཞུ་ནི་མས། ད་ཨ་ནི་ལས་གྲངས་ཀ་ལས་བྱས་པ་ཅིན་ཏེ་ལུང་ཕྱོགས་འདི་མ་པ་ཟེར་ཞུ་ནི་མས་ལགས། ཏེ་ཤར་ཕྱོགས་རྫོང་ཁག་ནང་འབད་དེ་འབད་རུང་མི་སེར་དམངས་གཙོ་ཚོགས་པ་གི་རྒྱབ་སྐྱོར་པ་འདུག་ཟེར་ཞུ་ནི་མས། དེ་ཅོག་ར་འཐདཔ་སྦེ་ཏེ་ནུབ་ཕྱོགས་ཁ་ཐུག་འབད་རུང་ཏེ་ལྷོ་ཕྱོགས་ཁ་ཐུག་འབད་རུང་དབུས་ཕྱོགས་འབད་རུང་ར་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་འབད་མི་འདུག་ཟེར་ཞུ་ནི་མས། གཙོ་བོ་ར་ཁྱད་པར་འདི་འདེམས་ཁྲིའི་ཁྱད་པར་འདི་ཡར་སོ་ཡི། ཏེ་ལུང་ཕྱོགས་འདི་རྩ་དང་པོ་ལས་མེན་པས་ཟེར་ཞུ་ནི་མས། ཏེ་གོ་བ་ལེན་ཐངས་འདི་ཨ་ནེ་སྦེ་ཨིན་པས་ཟེར་ཞུ་ནི་མས། ཏེ་ལུང་ཕྱོགས་འདྲ་མཉམ་ལུ་ཐོ་འདི་རྩ་དང་པོ་ལས་མི་ཕོག་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་འདི་རོགས་འཆར་གཞི་ལས་སྣ་ག་ཅི་ར་འབད་རུང་ཧེ་མ་ལས་གཞི་བཙུགས་པའི་གི་འཆར་གཞི་འདུག་ལགས། འདི་དང་འདྲཝ་སྦེ་ས་གནས་གཞུང་གི་འཆར་གཞི་འདི་དང་འདྲཝ་སྦེ་རྫོང་ཁག་ནང་འཆར་གཞི་འདི་ཚུ་ག་ར་འཆར་གཞི་ནང་ལུ་བཙུགས་ནི་གི་འོས་འབབ་ཡོད་ཟེར་ཞུ་ནི་སྦེ། ལམ་ལུགས་ཡོད། དེ་འབད་ནི་འདི་གིས་ཏེ་ལྡོག་ཕྱོགས་ནང་ཚུད་ཟེར་སླབ་སྦེ་ཏེ་ལུང་ཕྱོགས་འདི་རྩ་དང་པོ་ལས་མི་ཆེ་འོང་། ཏེ་ཁས་བླངས་གསལ་ཏེ་ཏེ་ཕར་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཏེ་ཤར་ཕྱོགས་རྫོང་ཁག་འདི་ལྡོག་ཕྱོགས་ནང་ཚུད་ཟེར་ད་ལྟོ་གཞུང་སྐྱོང་གིས་ཏེ་རྒྱབ་སྐྱོར་མི་འབད་ཟེར་འདི་རྩ་དང་པོ་ལས་མི་འོང་ཟེར་ཞུ་ནི་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་འདི་དེ་ཚེ་ང་ཧབ་ཏ་གཅིག་དེ་ཅིག་ཡར་སོ་ཡི་ལགས། ང་བློན་ཆེན་ཡིག་ཚང་ནང་བཅར་ཡི་ཟེར་ཞུ་ནི་སྦེ། ཏེ་འདི་བཅར་དགོ་མི་དམིགས་ཡུལ་འདི་ངོ་མ་འདི་ལགས་ད་ཏེ་ཁ་དར་གྱི་ལས་རིམ་སྐབས་ལུ་འདི་ག་ར་ཏེ་ཁ་དར་ཕུལ་བ་འདི་འགྱོཝ་མས་ལགས། དེ་ཏེ་ཁ་དར་གྱི་ལས་རིམ་ཨིན་པས། དེ་འབདཝ་ད་ད་ལཱ་གི་སྐོར་ལས་ཚར་གཅིག་བློན་ཆེན་གྱི་ཡིག་ཚང་ནང་འགྱོ་སྦེ་ཕྱག་དབང་ཅིག་བཅར། ད་ནཱ་ལས་ཕར་གཞུང་སྐྱོང་གི་ཁ་ཐུག་ལས་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ཕྱག་ཞུ་ནི་གི་གོ་སྐབས་རེ་ག་དེ་སྦེ་ག་མཉམ་རུབ་ཀྱི་ཐོག་ཁ་ལས་ཕྱག་ཞུ་ནི་གོ་སྐབས་ག་ཅི་ག་ཟེར་ང་བློན་ཆེན་ལུ་ཞུ་བ་ཕུལ་ཡི་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ཏེ་བློན་ཆེན་གྱི་ཁ་ཐུག་ལས་ཏེ་ཐུགས་ཚ་གྱང་འདི་ག་ཅི་འདུག་སྨོ་ཟེར་བ་ཅིན་འདི་ད་ཅི་ང་བཅས་སྤྱིར་བཏང་གི་གྲུབ་འབྲས་དང་བལྟ་བ་ཅིན་འདི་ལུང་ཕྱོགས་དཔེ་དང་བཟུམ་སྦེ་ཡར་སོ་ཡི་ཟེར། ཏེ་མ་འོངས་པ་ལུ་གནམ་མེད་ས་མེད་ཐུགས་ཚ་གྱང་བཞེས་ནི་གི་ཨ་ནེམ་ཅིག་ཨིན་པས་ཟེར། དེ་འབད་བ་ཅིན་འདི་ད་ནཱ་ལས་ཕར་ང་བཅས་མཉམ་རུབ་ཀྱི་ཐོག་ཁ་ལས་ག་དེ་སྦེ་ལཱ་འབད་ན་འདི་ཐུགས་རྗེ་གནང་དགོ་པས་ཟེར་ཨ་ནེ་སྦེ་བཀའ་གནང་དེས་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་ག་ཅི་ཨིན་ན་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ག་ར་འབག་ཤོག་ཟེར་བཀའ་གནང་སྟེ་གིས་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་གསལ་བསྒྲགས་ཚུ་ག་ར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ཏེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ། ཏེ་ང་རའི་ཁ་ཐུག་ལས་འབད་བ་ཅིན་འདི་ཨ་ནི་འདི་གཞི་བཞག་སྟེ་གིས་སྦེ་འབད་བ་ཅིན་འདི་ལུང་ཕྱོགས་འདྲ་མཉམ་འདི་ཐད་རི་བ་རི་འོང་ཟེར་ཞུ་ནི་སྦེ། ཐོ་རྩ་དང་པོ་ལས་མི་ཕོག་ཟེར་ཞུ་ནི་སྦེ། ཏེ་འབད་བ་ཅིན་ལྡོག་ཕྱོགས་དང་གཞུང་སྐྱོང་གི་བར་ན་ལུ་འཐུས་མི་ར་འབད་རུང་དེ་བཟུམ་སྦེ་མི་སེར་གྱི་བློ་གཏད་དང་ཡིད་ཆེས་བསྐྱེད་དེ་གིས་སྦེ་བཙག་འཐུ་ག་ར་གྲུབ་སྟེ་གིས་སྦེ་འབད་རུང་དེ་ཚུ་གི་བར་ན་ཁྱད་པར་མེད་པའི་གི་བརྡ་མཚོན་ཅིག་རྟགས་མཚན་ཅིག་ད་རེས་ར་ཐོནམ་ཨིན་པས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། དོགས་སེལ་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་དང་པ་ཅིག་ང་བཅས་ར་རྒྱལ་ཡོངས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་དགོཔ་ལེ་ཤ་ཡོད། དེ་བ་ཡང་ཁག་ཆེཝ་ཅིག་ད་རེས་རྒྱལ་ཁབ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སེལ་དགོ་པས་ཟེར། དེ་ཚུ་འབད་དགོཔ་འདྲཝ་ཅིག་སྦེ་དེ་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཟེརཝ་འབད་ནི་མིན་འདུག། གཞུང་སྐྱོང་ཟེརཝ་འབད་ནི་མིན་འདུག། གཉིས་ཆ་ར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་དགོ་པའི་གི་ལམ་ཅིག་ཐབས་ལམ་ཅིག་གནས་སྐབས་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་མ་པ་ད་ལྟོ་གི་ད་ཅི་གོང་ལུ་ཞུ་བཟུམ་ཨིན་ལགས། ད་བཙག་འཐུའི་སྐབས་ལུ་འདི་ཚོགས་པ་རང་རང་སོ་སོ་གི་ལྟ་བ་དང་གཞི་རྩ་ཁས་བླངས་གསལ་བསྒྲགས་ལུ་གཞི་བཞག་སྟེ་གིས་སྦེ་མི་སེར་ཚུ་ལུ་གོ་བརྡ་འབད་དོ་ཟེར་ཞུ་ནི་སྦེ། ཚར་གཅིག་བཙག་འཐུ་འདི་གྲུབ་ཚར་བའི་སྒང་ལས་ལྡོག་ཕྱོགས་འབད་རུང་འདྲ་གཞུང་སྐྱོང་འབད་རུང་འདྲ་སྤྱི་ཚོགས་ཨིན་ཟེར་ཞུ་ནི་སྦེ། ད་སྤྱི་ཚོགས་འབདཝ་ལས་བརྟེན་ཏེ་གིས་སྦེ་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་སྦེ། མི་སེར་ལུ་ཕྱག་ཞུ་ནི་གི་ང་བཅས་རྒྱལ་ཁབ་འདི་སྟབས་མ་བདེ་མི་སྟབས་བདེ་ཏོག་ཏོ་བཟོ་ནི། དཔལ་འབྱོར་གྱི་གནས་ཚད་ལེགས་ཤོམ་མེན་པའི་འདི་གནས་ཚད་ལེགས་ཤོམ་བཟོ་བ་ཅིན་གཞུང་སྐྱོང་དང་ལྡོག་ཕྱོགས་མཉམ་རུབ་ཀྱི་ཐོག་ཁ་ལས་ཕྱག་ཞུ་ནི་གལ་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་ལྟོ་གཞུང་སྐྱོང་གི་ཁ་ཐུག་ལས་ལམ་ལུགས་འབད་རུང་སྲིད་བྱུས་འབད་རུང་ལས་འགུལ་འབད་རུང་ག་ཅི་ར་འབད་རུང་བརྩམས་ཏེ་འབད་རུང་ར་སྤྱིར་བཏང་ང་བཅས་མི་སེར་ལུ་ཕན་ཐོགས་པའི་གི་འཆར་གཞི་དང་ལས་སྣ་སྲིད་བྱུས་བཅའ་ཁྲིམས་འདི་ཅོག་ར་འཐདཔ་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་འཆར་གཞི་རེ་ཡོད་པ་ཅིན་འདི་ང་བཅས་ལྡོག་ཕྱོགས་ཁ་ཐུག་ལས་རྒྱབ་སྐྱོར་བྱིན་ནི་མ་གཏོགས་འདི་དགག་པ་རྐྱབ་ནི་འདི་རྩ་དང་པོ་ལས་མེན་ཟེར་ཞུ་ནི། དེ་འབདཝ་ད་སྟབས་མ་བདེཝ་ཐོན་སོང་། སྤྱིར་བཏང་ང་བཅས་རྒྱལ་ཁབ་དང་མི་སེར་ལུ་ཕན་མ་ཐོགས་པའི་ལས་སྣ་ཚུ་བརྩམས་པ་ཅིན་འདི་བཀག་རྐྱབ་ནི་འདི་ང་བཅས་ཀྱི་ འགན་ཁུར་ཨིན་ཟེར་ཞུ་ནི། འདི་ཅོག་ར་འཐདཔ་སྦེ་ཨ་ཙི་ཅིག་བཟོད་གསོ་བ་ཅིན་དྲན་གསོ་འབད་ནི་གི་དེ་ཡང་ང་བཅས་ཀྱི་ཏེ་འགན་ཁུར་དང་འགན་འཁྲི་ཨིན་པས་ཟེར་ཞུ་ནི་སྦེ་ལྡོག་ཕྱོགས་ཁ་ཐུག་ལས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལས་ཁ་ཐུག་ལས་འབད་བ་ཅིན་འདི་ཏེ་གྲོས་འདེབས་འདི་ཕུལ་ནི་མ་བཏུབ། ཏེ་གནས་སྐབས་གསརཔ་འབད་བ་ཅིན་གནས་སྐབས་གསརཔ་ཨ་ནི་འདུག་ཟེར། རྒྱལ་ཁབ་ལུ་ཕན་ཐོགས་པའི་གི་འཆར་གཞི་ཨ་ནི་འདུག་ཟེར། གནས་སྐབས་གསརཔ་ཨ་ནི་འདུག་ཟེར། ཏེ་ང་བཅས་ལྡོག་ཕྱོགས་ཁ་ཐུག་ལས་ཡར་གཞུང་ལུ་ཕུལ་ནི་མ་བཏུབ། ཏེ་ག་རྐྱབ་ནི་གི་འདི་ཏེ་ད་ལྟོ་ལས་མེད་ཟེར་ཞུ་ནི་སྦེ། ད་ཅེཀ་ཨེན་བེ་ལེནསི་སླབ་མི་ལས་ཨིང་སྐད་ནང་འབད་བ་ཅིན་འདི་ང་བཅས་ལྡོག་ཕྱོགས་ཀྱི་ཏེ་འགན་ཁུར་དང་འགན་འཁྲི་ཨིན་པས་ཟེར་ཞུ་ནི་སྦེ། དགག་བཤེར་དང་སེལ་ཉམས་ཀྱི་སྒོ་ལས་རྒྱབ་སྐྱོར་ཕུལ་དགོ་ས་རྒྱབ་སྐྱོར། བཀག་རྐྱབ་དགོ་ས་བཀག་རྐྱབ་ནི་སྦེ་ཞལ་གྱིས་བཞེས་གནང་སྟེ་བཀའ་དྲིན་ཆེ་ཟེར་ལགས། ནཱ་ལས་ཕར་འབད་རུང་ང་ར་གིས་གཞི་འདི་གུ་བཟུང་སྟེ་གིས་སྦེ་ར་ལོག་ཤུལ་ལས་གོ་སྐབས་ཐོབ་འབད་རུང་འདི་གུ་འཕྲོ་ནེམ་སྟེ་གིས་སྦེ་ར་དྲི་བ་ཞུ་འོང་ཟེར་ཞུ་ནི་ལགས། ད་ཅི་ང་བཅས་ར་གི་རྒྱལ་ཁབ་ནང་ལུ་མཉམ་འབྲེལ་དང་གཅིག་མཐུན་ཚུ་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ཨིན་རུང་བཙག་འཐུ་གི་རིམ་པ་ལས་བརྟེན་ལུང་ཕྱོགས་ཡང་གནམ་མེད་ས་མེད་ཁག་དབྱེ་སྟེ་གིས་སྦེ་ད་ཅི་མི་རྗེ་གིས་ནཱ་ལས་རྒྱབ་ཁུངས་བཤད་དེ་གིས་སྦེ་གསུང་མི་ནང་འབད་བ་ཅིན་ཚོགས་རྒྱན་གྱི་རིམ་པ་ཐོབ་ཐང་ལས་དཔྱད་སོང་པ་ཅིན་འདི་ལུང་ཕྱོགས་ཀྱི་དབྱེ་བ་ཡང་མེདཔ་བཟུམ་སྦེ་འགྱོཝ་ཨིན་པས་ཟེར། ཨིན་རུང་ཁྱོད་དང་ང་ཟེར་ད་ཁྱོད་ཨ་ནི་ལོ་ང་ཨ་ནི་ལོ་ཟེར་བའི་གི་ལོ་རྒྱུས་ཚུ་ལེ་ཤ་ཐོན་འབདཝ་ད་མི་སྡེ་གི་གཅིག་མཐུན་དང་དགའ་སྐྱིད་ལུ་དུམ་གྲ་རེ་ཐོ་ཕོག་ས་ང་བཅས་ར་གིས་དངོས་སུ་སྦེ་མཐོང་ཡི། ཏེ་སྟབས་བདེཝ་མ་བདེཝ་ཚུ་ཐོན་ཏེ་གིས་སྦེ་ལོ་རྒྱུས་སླབ་ས་ཡང་ང་བཅས་ལེ་ཤ་མཐོངམ་ཨིན་པས་ཟེར། ཨ་ནི་འབདཝ་ད་ད་ལས་ཕར་ང་བཅས་བཙག་འཐུ་གི་རིམ་པ་འདི་ཚུ་གི་རྗེམ་ལས་བརྟེན་མི་ཨ་ནི་བཟུམ་མའི་གི་དགའ་སྐྱིད་དང་མཉམ་འབྲེལ་ལུ་ཐོ་ཕོག་གཅིག་མཐུན་ལུ་ཐོ་ཕོག་མི་ཚུ་བཅོ་ཁ་རྐྱབ་དགོ་པ་ཅིན་གཞུང་སྐྱོང་དང་ལྡོག་ཕྱོགས་གཉིས་མཉམ་འབྲེལ་གྱི་ཐོག་ལས་ཕྱག་གཅིག་ཁར་མཐུད་དེ་གིས་སྦེ་བཅོ་ཁ་རྐྱབ་ནི་གི་ཐབས་ཤེས་ཅིག་སྟོན་དགོཔ་མིན་འདུག་ག་ཟེར་ལགས། སྟོན་པ་ཅིན་ག་བཟུམ་ཅིག་སྟོན་པ་ཅིན་དྲག་ནི་མས་ག། ལགས་སོ་ལགས། མ་པ་ད་ཅི་གོང་ལུ་བཟུམ་བཟུམ་ཨིན་ལགས། ད་བཙག་འཐུ་སྐབས་ལུ་འདི་གཞུང་སྐྱོང་གཉིས་ཀྱི་དོན་ལུ་རང་སོ་སོ་གི་ཁྱད་ཆོས་ཁྱད་རིག་གནས་སྐབས་ཚུ་ག་ར་མི་སེར་ལུ་གོ་བརྡ་སྤྲོད་དགོ་པས་ལགས། ད་དེ་དང་འདི་འདི་གིས་སྦེ་ཏེ་མི་སེར་ཚུ་གིས་ཏེ་གོ་སྐབས་ལེན་ཏེ་གིས་སྦེ་ཏེ་ཁོང་གིས་ཚོགས་རྒྱན་བཙུགས་མས། ཏེ་འདི་འདི་འདྲཝ་སྦེ་ཏེ་གཞུང་སྐྱོང་མས་ཟེར་ཞུ་ནི་སྦེ། ད་གཞུང་སྐྱོང་དང་ལྡོག་ཕྱོགས་ཀྱི་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་སྦེ། ད་ཅི་གོང་ལུ་ཞུ་བཟུམ་སྦེ་ང་བཅས་མི་སེར་ལུ་ཕྱག་ཞུ་ནི་གི་རྒྱལ་ཁབ་འདི་ཡར་རྒྱས་གཏང་ནི་གི་རྒྱལ་ཁབ་ནང་ལུ་སྟབས་མ་བདེ་མི་སྟབས་བདེ་ཏོག་ཏོ་བཟོ་ནི་གི་ག་ཅི་སྟབས་མ་བདེ་མི་སེལ་དགོཔ་ཨིན་ན་འདི་མཉམ་རུབ་ཀྱི་ཐོག་ཁ་ལས་སེལ་ནི་གལ་ཆེ་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ལུང་ཕྱོགས་འབད་རུང་འདྲ་ཨི་གོ་མི་སྡེ་འགོ་ཁྲིདཔ་ཚུ་གི་བར་ན་ལུ་ཏེ་དོགས་པ་ཆགས་ནི་མི་འོང་ཟེར། ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར་ཞུ་ནི་སྦེ། བཙག་འཐུའི་སྐབས་ལུ་མི་སེར་དམངས་གཙོའི་ཚོགས་པ་གི་འགོ་འདྲེན་པ་འབད་རུང་འདྲ་རྒྱབ་སྐྱོར་པ་འབད་རུང་འདྲ་ག་ར་འབད་རུང་འདི་ཅོག་ར་འཐདཔ་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་འགོ་ཁྲིདཔ་མི་སྡེ་ནང་ལུ་རྒྱབ་སྐྱོར་པ་ཚུ་འབད་དེ་འབད་རུང་ད་བཙག་འཐུ་འདི་མཇུག་བསྡུ་བའི་སྒང་ལས་ལོ་ལྔ་གི་རིང་ཁ་ལུ་ག་ར་གཅིག་མཐུན་དང་གཅིག་སྒྲིལ་མཉམ་རུབ་དང་འཆམ་སྟེ་སྡོད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ། དེ་མེན་པར་ད་ང་དམངས་གཙོའི་ཚོགས་པ་གི་རྒྱབ་སྐྱོར་པ་ཨིན། ཁྱོད་འདི་བྷུ་ཊཱན་རྟེན་འབྲེལ་ཚོགས་པའི་རྒྱབ་སྐྱོར་པ་མེན། ད་ལྟ་ཟེར་འདི་རྩ་དང་པོ་ལས་མེན་ཟེར་ཞུ་ནི་སྦེ། ཚར་གཅིག་བཙག་འཐུ་འདི་གྲུབ་པའི་སྒང་ལས་ག་ར་མི་གཅིག་ཨིན་ལགས། རང་གི་བཟའ་ཚང་གཅིག་ནང་གི་མི་བཟུམ་སྦེ་འཆམ་ཏོག་ཏོ་སྦེ་སྡོད་ནི་གལ་ཆེ་ཟེར། དེ་འབད་བ་ཅིན་ང་བཅས་ཕུན་སུམ་ཚོགས་ཏེ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཐོན་འོང་། ཏེ་རང་བཞིན་གྱིས་ར་ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་འོང་ཟེར་ཞུ་ནི་སྦེ། གཙོ་བོ་ག་ཅི་ཆེ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་བཟུམ་སྦེ་མི་རྗེ་བློན་ཆེན་མཆོག་ཡང་ཐུགས་ཚ་གྱང་བཞེས་ཏེ་འདུག་ཟེར་ཞུ་ནི་སྦེ། དེ་མེན་ནི་དོན་ལུ་ཏེ་བློན་ཆེན་མཆོག་ཡང་ཁོ་རའི་ཁ་ཐུག་ལས་ཐུགས་རྗེ་ལོགས་སུ་ཅིག་ར་བཏང་སྦེ་ཏེ་ད་ནཱ་ལས་ཕར་ག་དེ་སྦེ་ལཱ་འབད་ན་ཏེ་བློན་ཆེན་ལོག་ལོག་སྟེ་གསུངས་ཏེ་དེ་གནམ་མེད་ས་མེད་རྟགས་མཚན་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ང་རའི་ཁ་ཐུག་ལས། ད་གཞུང་ཟེར་བའི་སྒང་ལས་འགན་ཁུར་ཕྱག་འགན་སྦོམ་སྦེ་བསྣམ་དགོ་ནི་ཨིན་པས་ཟེར་ལགས། དང་པ་ཅིག་འཆར་གཞི་13པའི་གི་དམིགས་ཡུལ་འདི་ཚུ་འགྲུབ་དགོ་པས། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་འབདཝ་ད་ཁས་བླངས་འདི་ཚུ་གྱངས་ཁ་མངམ་གནམ་མེད་ས་མེད་རྒྱ་ཆེཝ་སྤང་ཐོག་སྦེ་ར་གནང་ཡི་ཟེར། དེ་འབདཝ་ད་ཅི་མི་རྗེ་གིས་གསུང་དོ་བཟུམ་འབད་བ་ཅིན་ལྡོག་ཕྱོགས་ཚོགས་པའི་གི་ཁས་བླངས་འདི་ཚུ་ཡང་གཞུང་ལུ་ཕུལ་ཏེ་གིས་སྦེ་འདི་ཚུ་ཡང་མཉམ་སྡེབ་འབད་ནི་གི་ཐབས་ཤེས་ཅིག་སྟོན་དོ་ཡོད་པའི་གི་ལོ་རྒྱུས་ཨིན་པས་ཟེར་ལགས། ད་ཁས་བླངས་ཡོད་ཚད་ཅིག་འདི་འགྲུབ་མི་ཚུགས་པར་འོང་མནོ་བའི་གི་དོགས་པ་ཆགསཔ་ཨིན་པས་ཟེར། ལྡོག་ཕྱོགས་ཚོགས་པའི་གི་ཁས་བླངས་ཨིན་ཏེ་གིས་སྦེ་འབད་རུང་འདི་ནང་ལས་མི་སེར་དམངས་གཙོའི་ཚོགས་པའི་གི་ཁས་བླངས་ནང་མེད་མི་ང་བཅས་ཁས་བླངས་ནང་མི་སྡེ་ལུ་ཕན་རྒྱལ་ཁབ་ལུ་ཕན་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཚུགསཔ་ཅིག་ཨ་ནི་ཡོད་ཟེར་བའི་གི་ཐུགས་བཞེད་གནང་མི་རེ་ཡོད་ག་ལགས། ཁས་བླངས་རེ་རེ་གཉིས་གཉིས། ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་ཟེརཝ་ད་མ་འདྲཝ་འདི་ག་ཅི་སྨོ་ཟེར་བ་ཅིན་དང་པ་འདི་ང་བཅས་ཀྱི་ད་Public Service Delivery Act ཟེར་སླབ་མས་ལགས། མི་མང་ཞབས་ཏོག་ཟེར་བཅའ་ཁྲིམས་ཟེར། ཏེ་གཅིག་ཤེས་རིག་གི་བཅའ་ཡིག་བཟོ་ནི་གལ་ཆེ་ཟེར་ཨ་ནེ་སྦེ་བཙུགས། དེ་ཅོག་ར་འཐདཔ་སྦེ་ཕ་མའི་དྲིན་ལན་ཟུར་ཕོག། དེ་ལས་བྱམས་སྐྱོང་གི་ཟུར་ཕོག་ཟེར་ཨ་ནི་ཚུ་བཙུགས་ཏེ་ཡོད་ཟེར་ཞུ་ནི་སྦེ། དེ་ཚུ་ཏེ་རོགས་མི་སེར་དམངས་གཙོའི་ཚོགས་པ་གིས་ཏེ་གཞུང་གི་ཁ་ཐུག་ལས་དེ་ཚུ་ལུ་རྒྱབ་སྐྱོར་གནང་པ་ཅིན་གཅིག་མི་སེར་ལུ་ཕན་ཐོགས་པའི་གི་མ་འོངས་པ་ལུ་ཕན་ཐོགས་པའི་གི་ འཕྲལ་དང་ཕུགས་ལུ་ཕན་ཐོགས་པའི་ཁས་བླངས་གསལ་བསྒྲགས་ཚུ་ཨིན། ཏེ་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་ག་དེ་སྦེ་གནང་འོང་ག་མི་ཤེས་པས། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཁོང་ལུ་གསོལ་འདེབས་འདི་འདི་ཚུ་ཁས་བླངས་གསལ་བསྒྲགས་འདི་ཏེ་སྒྲུབ་ཚུགས་པ་ཅིན་ཏེ་ཕན་ཐོགས་ནི་མས་ཟེར་ཞུ་ནི་སྦེ། ལགས། ད་སྲིད་ཚོགས་གཅིག་གིས་གཞུང་སྐྱོང་ནི་གི་གོ་སྐབས་ཐོབ་དོ། ད་སྲིད་ཚོགས་རང་གི་དམིགས་ཡུལ་འཆར་གཞི་དེ་བཟུམ་སྦེ་ལས་སྣ་དམིགས་པ་དེ་ལས་ལས་རིམ་ཁས་བླངས་འདྲ་མ་འདྲཝ་ལེ་ཤ་འོང་མས་ལགས། དེ་ཚུ་དང་འཁྲིལ་འབདཝ་ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་གནང་མི་མི་མང་གི་ཞབས་ཏོག་གི་བཅའ་ཁྲིམས་འདྲཝ་ཤེས་རིག་གི་བཅའ་ཁྲིམས་འདྲཝ་དེ་ཚུ་ཁོང་གི་ཁས་བླངས་དང་མཐུན་འགྲིག་འབད་ཚུགསཔ་སྦེ་ཡོདཔ་སྦེ་མཇལ་ཡི་ག་ལགས། ད་ལྟོ་ཐད་ཀར་དུ་ཞུ་བ་ཅིན་འདི་ག་དེ་སྦེ་མཐུན་འགྲིག་འདི་འབད་ཚུགས་ག་མི་ཤེས་པས། ཨིན་ས་ཅིག་འབད་རུང་གཙོ་བོ་ར་ང་བཅས་ད་གཞུང་དང་ལྡོག་ཕྱོགས་ཁ་ཐུག་ལས་འཕྲལ་འཕྲལ་ར་འབྲེལ་བ་འཐབ་ཐབས་ཤེས་གནས་སྐབས་རེ་བཏོན་ནི་འབད་བ་ཅིན་འདི་ཏེ་གྲུབ་ཚུགས་པའི་གི་ཏེ་སྲོལ་ཅིག་འདུག་ཟེར་ཞུ་ནི་སྦེ། ག་ཅི་ར་འབད་རུང་སྟབས་མ་བདེ་མི་འདི་སྟབས་བདེ་ཏོག་ཏོ་བཟོ་བ་ཅིན་འདི་རིག་པ་གསརཔ་གནས་སྐབས་གསརཔ་ག་དེ་བཏོན་སྦེ་ཏེ་ཕྱག་ཞུ་ན་འདི་ཏེ་གོ་སྐབས་འདི་མཇལ་མས་ཟེར་ཞུ་ནི་སྦེ་ང་རའི་ཁ་ཐུག་ལས་འབད་བ་ཅིན་འདི། ལགས། ད་ལོག་ཤུལ་ལས་འབད་རུང་ང་བཅས་ཞི་གཡོགཔ་ནང་ལུ་ལོ་མང་ཉུང་ཙམ་ཅིག་ཕྱག་ཞུ་སྟེ་གིས་སྦེ་དཔེ་མི་ཅིག་ཁྱོད་ར་ལུ་བཞག་དགོ་ནི་ཨིན་པས་ཟེར་ཞི་གཡོགཔ་ནང་ལུ་ལོ་30་ལོ་ངོ་13་དེ་ཅིག་ཕྱག་ཞུ་བའི་གི་ཤུལ་ལས་ད་རེས་སྲིད་ཚོགས་གཅིག་གི་དབུ་ཁྲིདཔ་སྦེ་ཐོན། སྲིད་ཚོགས་གཅིག་གི་དབུ་ཁྲིདཔ་སྦེ་ཐོན་ཏེ་སྲིད་ཚོགས་འདི་ཐོ་བཀོད་གནང་ཡོདཔ་ཅིག་ལོ་གཅིག་གི་རྒྱབ་ལས་འདི་བཟུམ་མའི་གི་གོ་སྐབས་ཅིག་ཐོབ་དོ། ད་གོ་སྐབས་བཟང་ཤོས་ཅིག་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་ལྟོ་ཚུན་ཚོད་ཞི་གཡོགཔ་སྦེ་ཕྱག་ཞུ་མི་གི་ཉམས་མྱོང་དང་ད་རེས་སྲིད་ནང་ལུ་བྱོན་སྦེ་སྲིད་ཀྱི་ཕྱག་ལཱ་གནང་མི་གཉིས་ཀྱི་བར་ན་ལུ་ཁྱད་པར་ཅིག་དང་ཉམས་མྱོང་ཅིག་མ་འདྲཝ་ག་ཅི་ཚོར་ཡི་ག་ཟེར། ད་ཞི་གཡོགཔ་ནང་སྡོད་ད་འདི་ད་ལོ་32་ང་ཞི་གཡོགཔ་ནང་ཕྱག་ཞུ་ཡི། ཏེ་ཕྱག་ཞུ་བའི་ནམ་དེ་ལུ་ག་ཅི་ར་འབད་རུང་ལམ་ལུགས་དང་སྒྲིག་གཞི་ཨིནམ་ཨིན་མེནམ་མེནམ་འདི་འབད་ནི་འདི་གལ་ཆེ་ཟེར་ཞུ་ནི་སྦེ། སྲིད་ནང་ལུ་བཅའ་མར་གཏོགས་པའི་སྒང་ལས་ཚོགས་རྒྱན་ཐོབ་ནི་གི་དོན་ལུ་ཁས་བླངས་གསལ་བསྒྲགས་སྒྲུབ་ཚུགས་རུང་འདྲ་མ་ཚུགས་རུང་འདྲ་དེ་རིགས་སླབ་ར་སླབ་དགོ་པས་ཟེར་ཞུ་ནི་སྦེ། ཏེ་མ་འདྲཝ་ཅིག་ཨ་ནི་བྱུང་ཡི་ཟེར་ཞུ་ནི་སྦེ། ཏེ་ལཱ་ཁག་འདི་འདུག། ཨིན་ས་ཅིག་འབད་རུང་ཏེ་ནཱ་ཚར་གཅིག་བཅའ་མར་གཏོགས་ཚར་ཡི། ཏེ་བཅའ་མར་གཏོགས་ཚར་བའི་སྒང་ལས་ཏེ་རང་གི་སྐྱེ་བོ་འདི་ཏེ་རྡོ་གཅིག་ཨིན་རུང་མུར་དགོ་ཟེར་སླབ་དོ་བཟུམ་སྦེ་ཏེ་ཨིན་ཅི་མིན་ཅི་མུར་དགོ་པས། ཏེ་ག་ར་ཏེ་ནི་ཨ་ནཱ་ལས་ར་འགྱོ་དགོ་པས་ཟེར་ཞུ་ནི་སྦེ། ཁས་བླངས་རེ་རེ་གཉིས་གཉིས་སྒྲུབ་མ་ཚུགསཔ་ཨིནམ་ཤེས་ཏེ་གིས་སྦེ་འབད་རུང་མི་སེར་ལུ་ཞུ་དགོ་པས། དོ་ཐེ་ཐེ་གི་རིམ་པ་རེ་ཤར་ཡི་ག་ལགས། ད་ཨ་ནི་ཤར་དགོཔ་ཐོན་ཡི་ཟེར་ཞུ་ནི་སྦེ། ད་ལགས། ད་ཐང་འདི་ཞུ་དགོ་པས་ལགས། ཏེ་ང་དང་ཅིག་ཞུ་ཡི། ང་ཤོབ་རྐྱབ་མི་ཤེས་ཟེར་སླབ་སྦེ་ཏེ་ཨ་ནི་སྦེ་ཞུ་དགོཔ་ཐོན་ཡི་ཟེར་ཞུ་ནི་སྦེ། དཔེ་སྦེ་ཞུ་དགོ་པས། ད་ཨ་ནི་འདི་ལོགས་སུ་མེན་དཔེ་འདི་ལགས། ང་མར་པདྨ་དགའ་ཚལ་རྫོང་ཁག་ལུ་འགྱོ་ན་ནིང་རྒེད་འོག་ནང་ཨིན་པས་ལགས། ཚ་ཚི་སྤྱི་འོག་ནང་ལུ་མི་གཅིག་གིས་ང་ལུ་དྲི་བ་བཀོད་དེ་ལགས། དྲི་བ་མེན་པར་ཕར་ཚ་ཚི་སྤོག་ཏོ་ལུ་གནམ་གྲུ་ཐང་ཅིག་དགོ་པས་ཟེར་སླབ་ཨིན་ལགས་ཁོ་གིས་ལགས། ཏེ་ང་དེ་འཕྲོ་ལས་རྣམ་རྟོག་ལངས་སྦེ་ང་ཚོགས་བརྡ་བཏང་ཅི་ལགས། ང་ཁོ་ལུ་སླབ་ཅི་ལགས། ཁྱེད་ཚོགས་རྒྱན་བཙུགས་རུང་བཙུགས་མ་བཙུགས་རུང་མ་བཙུགས། ཏེ་ང་ཨ་ནི་བཟུམ་ཁས་བླངས་གསལ་བསྒྲགས་སྒྲུབ་མི་ཚུགས་ཟེར་སླབ་ཅི་ལགས། གནམ་གྲུ་ཐང་བཟོ་ད་འདི་འཇམ་ཏོང་ཏོ་ཨིན་ན་ཟེར། ད་དཔེ་སྦེ་ཞུ་ཡི་ལགས་ང་ཁོ་ལུ། མར་དགེ་ལེགས་ཕུག་ལུ་ཐང་སྦོམ་ཅིག་ཨིན་པས། ཕར་ལུ་ཡང་ཏེ་གནམ་གྲུ་ཐང་བཟོ་བ་ཅིན་འདི་ཏེ་ཅིག་ཝཱལ་ཟེར་སླབ་ན་རྩིགཔ་མི་ཊར་300་དེ་ཅིག་ཡར་འཐུ་དགོ་པས་ཟེར། དེ་ལས་སྦེ་ཐང་བཟོ་དགོ་པས། ནཱ་ཚ་ཚི་སྤོག་ཏོ་ནང་འབད་བ་ཅིན་འདི་ཀི་ལོ་མི་ཊར་3་དེ་ཅིག་ཏེ་རྩིགཔ་རྐྱབ་སྦེ་ཏེ་ཐང་བཟོ་ན་ཟེར། ཨ་ནི་བཟུམ་འོས་འབབ་འབད་བའི་གི་ཁྱེད་ཚུ་གིས་འདི་ཏེ་ཁྱེད་ཚུ་སྦེ་ར་ཨ་ནི་ཚུ་རེ་བ་བསྐྱེད་དགོ་ཟེར། དེ་མེན་པར་ཏེ་འོས་འབབ་མེད་པའི་གི་ཏེ་རེ་བ་བསྐྱེད་ནི་མི་འོང་ཟེར་ཨ་ནི་སྦེ་སླབ་ཅི་ཟེར་ཞུ་ཅི། དེ་ཅོག་ར་འཐདཔ་སྦེ་ཏེ་ལ་ལུ་འདི་ཏེ་ད་ཚོགས་རྒྱན་ཐོབ་ནི་གི་དོན་ལུ་ཏེ་ག་ཅི་ར་སླབ་དགོ་པས་ལགས། ཨ་ནི་འབད་བྱིན་གེ་ཨ་ནི་འབད་བྱིན་གེ། ཤེས་འདི་ཤེས་པ་ལགས། ང་བཅས་འབད་མི་ཚུགས་ཟེར་སླབ་པས། ཏེ་རོགས་སྲིད་ཚོགས་ག་ར་གིས་ད་ཨ་ནི་སླབ་པ་ཅིན་ཏེ་ང་བཅས་སླབ་དགོ་པས། དེ་མེན་ན་ང་བཅས་ཚོགས་རྒྱན་མི་ཐོབ་ནི་མས་ཟེར་འདྲོག་འཛུགས་འཐབ་སྦེ་ཏེ་ང་བཅས་ཨ་ཙི་རེ་སླབ་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ད་བཙག་འཐུ་གི་རིམ་པ་ནང་ལུ་ད་ཅི་མི་རྗེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས་ལགས། བཅའ་མར་གཏོགས་དོ་ཟེར་བའི་སྒང་ལས་གཞུང་སྐྱོང་ནི་གི་དམིགས་ཡུལ་ལུ་ཨིན་པས་ཟེར། གཞུང་སྐྱོང་ནི་གི་མི་རྗེ་ཁྱོད་ར་གིས་དགོད་བྲ་ལྡན་ཏེ་བཟོ་སྟེ་གིས་སྦེ་གསུངས་ཡི། ང་བློན་ཆེན་འབད་རན་པ་ལུ་ཉིནམ་དག་པ་ཅིག་ལོ་བདུན་ཕྲག་བཀག་དགོཔ་ཅིག་ལོ་ཟེར། ཨ་ནི་འབདཝ་ད་ད་རེས་རང་གི་མནོ་བསམ་བཏང་ས་ཅིག་ཁར་མ་ཕོག། རང་གི་ཁ་ལས་ཞུ་མི་འདི་དང་འཁྲིལ་ཏེ་གིས་སྦེ་འགྱོ་མ་ཚུགས་པའི་སྒང་ལས་ཨིན་རུང་གི་ལྡོག་ཕྱོགས་ཀྱི་འགན་ཁུར་ཡང་ཆུང་ཀུ་མེན་པས་ལགས། ད་རེས་ལྡོག་ཕྱོགས་ཀྱི་ཕྱག་འགན་ཅིག་བཞེས་ལྡོག་ཕྱོགས་འགོ་ཁྲིདཔ་ཀྱི་འགན་ཁུར་ཅིག་བསྣམས་འབདཝ་ད་ལུ་བསམ་པ་རྫོགས་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས། མ་པ་འདི་དམིགས་ཡུལ་འདི་གཞུང་སྐྱོང་ནི་གི་ར་ཨིན་པས་ལགས། ལགས། ཨིན་ས་ཅིག་འབད་རུང་གཅིག་ལས་ཟེར་བ་ཅིན་ང་བཅས་རྒྱལ་ཁ་ཐོབ་དོ་བཟུམ་ཨིན་ཟེར་ཞུ་ནི། འདི་ག་ཅི་སྨོ་ཟེར་བ་ཅིན་དང་པ་ང་བཅས་ཚོགས་པ་འདི་གཞི་བཙུགས་འབད་དེ་གིས་སྦེ་ལོ་གཅིག་ཡང་མ་ལང་། དང་པ་ལོ་གཅིག་མ་ལང་སྟེ་འབད་རུང་ར་སྤྱིར་ང་བཅས་འགོ་ཐོག་གི་བཙག་འཐུ་འདི་ང་བཅས་གྲུབ་འབྲས་ཐོན་ཅི་ལགས། ཨང་གཉིས་པ་ནང་ཐོན་སྦེ་ཏེ་སྤྱིར་བཏང་གི་བཙག་འཐུ་ནང་ལུ་ཏེ་བཅའ་མར་གཏོགས་ནི་གོ་སྐབས་ཐོབ་ཅི་དང་པ། གཉིས་པ་ཐད་ཁར་འབདཝ་ད་སྤྱིར་ འགོ་ཐོག་གི་བཙག་འཐུ་སྐབས་ལུ་འདེམས་ཁྲི་བཞི་པ་ལགཔ་ང་བཅས་རྒྱལ་ཁ་མ་ཐོབ་ལགས། དེ་སྦེ་སྤྱིར་བཏང་སྐབས་ལུ་བཞི་ལས་17ཐོབ་ད་འདི་ཏེ་གནམ་མེད་ས་མེད་ཧ་ལས་སི་སི་གི་གྲུབ་འབྲས་ཅིག་ཐོན་ཡི། ལགས། ཏེ་ཨ་ནི་ཐོན་ནི་འདི་གིས་ར་ཏེ་ང་ར་གིས་འབད་བ་ཅིན་འདི་གཞུང་སྐྱོང་དོ་བཟུམ་སྦེ་ར་ཏེ་ང་ར་གིས་འདི་གོ་བ་འདི་ཨ་ནེ་སྦེ་ལེན་དོ་ཟེར་ཞུ་ནི་སྦེ། ལགས། ད་ད་ཅི་གོང་ལས་འདི་སྲིད་ནང་གི་གྲུབ་འབྲས་མ་ཐོནམ་ད་འགན་འཁྲི་བསྣམ་ནི་གི་ལོ་རྒྱུས་ཞུ་ཡི། ད་འབད་བའི་སྒང་ལས་དགའ་བསུ་ཞུ་དགོ་ནི་ཨིན་པས་ཟེར་ལགས། མི་རྗེ་ཁྱོད་ར་གི་མཁྱེན་རྒྱ་དང་དབུ་ཁྲིད་ཚུ་ལུ་འབྲུག་མི་ཡོངས་ཀྱིས་བློ་གཏད་དང་ཡིད་ཆེས་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ད་རེས་ལོ་གཅིག་ཡང་མ་ལངམ་ལས་གྲུབ་འབྲས་ཐོན་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཡིད་ཆེས་དང་ངོས་ལེན་སྦོམ་སྦེ་ར་བྱུང་ཡི་ཟེར་དེ་ལུ་བཀྲ་ཤིས་བདེ་ལེགས་ཕུལ་དགོ་པས་ཟེར་ཞུ་ནི་ལགས། ད་ད་རེས་གཞུང་དང་གཅིག་ཁར་ལུ་ལྡོག་ཕྱོགས་ཀྱི་ཕྱག་འགན་ཅིག་བསྣམས་སྦེ་ཕྱག་ཞུཝ་ད་ལུ་ད་རེས་སྤྱི་ཚོགས་ཧྲིལ་པོའི་གཞུང་གི་ཁ་ཐུག་ལས་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། ད་རེ་བ་རེ་ཆེ་ཟེར་རུང་ཏེ་གཙོ་ར་ཏེ་ག་ར་མཁྱེན་ལགས། རོགས་མི་སེར་དམངས་ཚོགས་པ་གི་ད་ལྟ་བ་དང་གཞི་རྩ་འབད་རུང་འདྲ་འབོད་ཚིག་འབད་རུང་འདྲ་སྔར་ལས་དྲག་པའི་འབྲུག་རྒྱལ་ཟེར། ཏེ་དམངས་གཙོ་ཚོགས་པའི་དམ་བཅའ་ཟེར་ཨ་ནེ་སྦེ་ཕུལ་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་མི་སེར་ཁ་ཐུག་ལས་འབད་རུང་ཁོ་མི་སེར་དམངས་ཚོགས་པ་གི་ཁས་བླངས་གསལ་བསྒྲགས་སྒྲུབ་ནི་གཅིག། གཉིས་པ་ད་གུ་ད་ཁོང་ར་གི་འབོད་ཚིག་སི་ལོ་གཱན་ཟེར་སླབ་མི་ལགས། ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་སྒྲུབ་ཚུགས་པའི་གི་རེ་བ་དང་སྨོན་ལམ་ཡོད་ང་བཅས་ཁ་ཐུག་ལས། ཏེ་ཅོག་ར་འཐདཔ་སྦེ་ཏེ་རླུང་ཆུ་མ་འཕེན་ནི་གི་དོན་ལུ་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་ཤར་ཕྱོགས་ཟེར་ནི་མེད། ནུབ་ཕྱོགས་ཟེར་ནི་མེད་རེ། ཏེ་དབུས་ཕྱོགས་ཟེར་ནི་མེད། ག་ར་འདྲ་མཉམ་གྱི་དྲང་བདེན་འཆར་གཞི་གོང་འཕེལ་ཚུ་ལས་སྣ་ཚུ་ག་ར་འདྲ་མཉམ་གྱི་ཐོག་ལས་སྦེ་ཏེ་ཕྱག་ལཱ་མཛད་འོང་ཟེར་མནོ་སྦེ་ང་བཅས་ཁ་ཐུག་ལས་ཏེ་རེ་བ་ཨ་ནེ་སྦེ་ར་བསྐྱེད་དོ། ཏེ་མི་སྡེ་གི་བར་ན་ཡང་ཉེ་རིང་མ་མཆིས་པར་ག་ར་ལུ་ཕན་ཐོགས་པའི་གི་འཆར་གཞི་ཕྱག་ལཱ་དང་འཆར་གཞི་བརྩམ་འོང་ཟེར་མནོ་བའི་གི་ང་བཅས་ར་ཁ་ཐུག་ལས་ཨ་ནེ་སྦེ་ར་རེ་བ་བསྐྱེད་དོ་ཟེར་ཞུ་ནི་སྦེ། ལགས་སོ། མི་རྗེ་མཇུག་གི་གོ་སྐབས་ཅིག་ཞུ་དགོ་ནི་མས་ལགས། ད་རེས་འགོ་ཐོག་དང་པ་སྐུ་མགྲོན་སྦེ་བྱོན་ཏེ་མ་ཚད་ངོ་སྤྲོད་ཀྱི་རིམ་པ་བཟུམ་ཅིག་ཨིན་ད་ད་རེས་ཀྱི་ལས་རིམ་འདི། ཏེ་ནཱ་ལས་ཕར་གྱི་ཐུགས་བཞེད་ག་དེ་སྦེ་གནང་དོ་ག་ཕྱག་ལཱ་ག་དེ་སྦེ་མཛད་ནི་ཨིན་ན་ཚུ་མ་བཏུབ་བཏུབ་སྦེ་གསུང་གནང་སྟེ་བཀའ་དྲིན་ཆེ་ཟེར། ཨིན་རུང་ཡང་ང་ར་གི་དྲི་བ་གི་རིམ་པ་ནང་མ་ཚུད་མི་ལ་ལུ་ལྷག་ཆད་ཀྱི་རིམ་པ་རེ་ཐོན་འབད་བ་ཅིན་སྐར་མ་གཅིག་གཉིས་ཅིག་ཞུ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས་སོ་ལགས། མ་པ་ང་རའི་ཁ་ཐུག་ལས་འདི་ལོགས་སུ་ཞུ་ནི་ག་ནི་མེད། ཏེ་ནཱ་སློབ་དཔོན་ཕུན་ཚོགས་ཀྱིས་ཁྱོད་ར་གིས་མ་བཏུབ་བཏུབ་སྦེ་ག་ར་བཀོད་གནང་ནུག་ཟེར་ཞུ་ནི་སྦེ། ཨིན་ས་ཅིག་འབད་རུང་ད་ལྟོ་ནཱ་སློབ་དཔོན་ཕུན་ཚོགས་ཀྱིས་ང་ལུ་གོ་སྐབས་གནང་སྟེ་ང་རའི་ཁ་ཐུག་ལས་གསོལ་འདེབས་ག་ཅི་ཡོད་སྨོ་ཟེར་བ་ཅིན་ང་བཅས་འབྲུག་མི་མི་སེར་ཡོངས་ལུ་བཙག་འཐུའི་སྐབས་ལུ་ག་དེ་སྦེ་ཏེ་འཐུས་ཤོར་ཤོར་འོང་ཟེར་ཞུ་ནི་སྦེ། ཏེ་བཙག་འཐུ་འདི་གྲུབ། མི་སེར་དམངས་གཙོ་ཚོགས་པའི་གཞུང་སྐྱོང་ཨིན། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འདི་ལྡོག་ཕྱོགས་ནང་ཨིན། འགོ་འདྲེན་པ་དང་མི་སྡེ་མི་སེར་ཚུ་ག་ར་འབད་རུང་གཅིག་མཐུན་དང་མཉམ་རུབ་ཀྱི་ཐོག་ལས་སྦེ་ཞུ་ནི་གལ་ཆེ་ཟེར་ཞུ་ནི། དེ་ག་ར་ད་ཧེ་མ་གི་ལོ་རྒྱུས་འདི་ཕར་བཞག། ད་ནཱ་ལས་ཕར་མ་འོངས་པ་ལུ་ག་དེ་སྦེ་གཅིག་ཁར་སྦེ་ལགཔ་མཐུད་དེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་ཏེ་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ལེགས་ཤོམ་མིན་འདུག། ཏེ་ག་དེ་སྦེ་ཡར་རྒྱས་བཏང་ན་འདི་ཚུ་ག་ར་མི་སེར་ཚུ་ཐུགས་བསམ་བཞེས་ཏེ་གིས་སྦེ་དམིགས་པ་གཅིག་བསྐྱེད་དེ་གིས་སྦེ་ཏེ་ཕྱག་ཞུ་ནི་གལ་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་འབད་རུང་ང་བཅས་མཉམ་རུབ་ཀྱི་ཐོག་ལས་ཕྱག་ཞུ་ནི་གལ་ཆེ་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་གསོལ་འདེབས་ཅིག་ཨ་ནི་སྦེ་ཕུལ་དོ་ཟེར་ཞུ་ནི་མི་སེར་ཚུ་ལུ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་གོ་སྐབས་དང་པ་ཞུ་ཡི། ནཱ་ལས་ཕར་འཕྲལ་འཕྲལ་ག་བཟུམ་མའི་གི་གནས་སྟངས་ག་བཟུམ་མའི་གི་གནད་དོན་རེ་ཤར་ཏེ་གིས་སྦེ་འབད་རུང་ང་བཅས་གྲོས་བསྡུར་དང་དྲི་ལན་འབད་ནི་གི་གོ་སྐབས་ཞུ་འོང་ཟེར། དེ་སྒང་ཡང་རྒྱབ་སྐྱོར་འཕྲོ་མཐུད་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ད་ང་བཅས་དུས་ཚོད་གཅིག་ཁར་འབྲུག་གི་གཞུང་སྐྱོང་གི་དབུ་ཁྲིདཔ་མི་རྗེ་བློན་ཆེན་མཆོག་ང་བཅས་ར་གི་རྒྱང་བསྒྲགས་ཁང་ནང་བཞུགས་ཏེ་གིས་སྦེ་ར་ཏེ་དྲི་ལན་གྱི་རིམ་པ་ཚུ་ཕུལ། ནཱ་ལས་ཕར་ཕྱག་ལཱ་ག་དེ་སྦེ་གནང་ནི་ཨིན་ན་ཁས་བླངས་ག་དེ་སྦེ་སྒྲུབ་ནི་ཨིན་ན་ཚུ་ད་རེས་བཟུམ་ཅིག་འབད་བ་ཅིན་མི་རྗེ་ལྡོག་ཕྱོགས་འགོ་ཁྲིདཔ་ནང་དོན་བསྐང་ཚུགསཔ་སྦེ་ནཱ་བྱོན་ཏེ་གིས་སྦེ་ང་བཅས་ལུ་གསུང་མི་འདི་ཚུ་ཡང་ང་བཅས་ར་སེམས་ཁར་བཞག། ནཱ་ལས་ཕར་ལྷན་ཁག་དགུ་གི་བློན་པོ་འདི་ཚུ་ཡང་རིམ་པ་སྒྲིག་སྟེ་གིས་སྦེ་ངོ་སྤྲོད་ཀྱི་རིམ་པ་དང་གཅིག་ཁར་ནཱ་ལས་ཕར་གྱི་འཆར་སྣང་ཚུ་གུ་གཞི་བཟུང་སྟེ་གིས་སྦེ་ང་བཅས་ནངས་པ་ལས་འགོ་བཙུགས་ཏེ་གིས་སྦེ་ནངས་པ་དངུལ་རྩིས་བློན་པོ་ལས་འགོ་བཙུགས་ཏེ་གིས་སྦེ་བློན་པོ་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་གཟིགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་ཡོད་མི་སྦྱར་ལེབ་ཀྱི་མཐུག་ཚད་ལུ་ཁྱད་པར་ཡོདཔ་ལས་ཉོ་མི་ཚོང་མགྲོན་པ་ཚུ་ལུ་མགུ་སྐོར་རྐྱབ་པ་གིས་མ་ཚད་གཞི་རྟེན་གྱི་དོན་ལུ་སྤུས་ཚད་དང་ཉེན་སྲུང་ལུ་གནོད་ཉེན་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འབད་རུང་སྦྱར་ལེབ་ཉོ་བའི་སྐབས་མཐུག་ཚད་ཚུ་གི་སྐོར་ལས་དྲི་དཔྱད་ཚུ་འབད་དེ་ཉོ་གནང་ཟེར་ཨིན་མས། དེ་བཟུམ་སྦེ་ར་ཚོང་བཙོང་མི་ཚུ་གིས་སྦྱར་ལེབ་འདི་བཙོང་པའི་སྐབས་ལུ་དེ་གི་མཐུག་ཚད་ཀྱི་སྐོར་ལས་སླབ་བྱིན་དགོཔ་དང་གལ་སྲིད་སྦྱར་ལེབ་ཀྱི་མཐུག་ཚད་འཇལ་ནི་གི་དོན་ལུ་མཉམ་འབྲེལ་མ་འབད་བ་ཅིན་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ག་དེ་ཅིག་སྦེ་ཚོང་མགྲོན་པ་ཚུ་གིས་ཉོགས་བཤད་རེ་བཀོད་ནི་ཡོད་པ་ཅིན་ཐད་ཀར་ཨང་12114དང་ཡང་ཅིན་consumerservice@moic.gov.bt གི་ནང་ལུ་བཏང་གནང་ཟེར་ཨིན་མས། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཡི་མེན་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། Here is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེ་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21སྤྱི་ལོ་2024ལུ་གསར་བཏོན་འབད་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྔའི་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ནུག། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་ལྟག་མ་གི་སྒེར་གྱི་སློབ་གྲྭ་ཉོ་ནི་དང་ཉམས་བཅོས་ཀྱི་ལཱ་ཚུ་འབད་དེ་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། བརྡ་དོན་འཕྲུལ་རིག་གི་ལས་སྡེ་ཚུ་གིས་བཙག་འཐུའི་བྱ་རིམ་ཚུ་ནང་AI་ཟེར་མི་བཅོས་མའི་རིག་པ་བཟོ་མི་གཡོ་སྒྱུའི་བྱ་ངན་འབད་ནི་ལས་བཀག་ནི་གི་ལཱ་ཚུ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལོ་ལྔའི་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་བདུན་ཕྲག་ངལ་གསོའི་སྐབས་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ཡོདཔ་ཨིན། ཏེ་གསལ་ཞུའི་སྐབས་ལྷན་ཁག་གི་གཙོ་རིམ་དང་ལོ་ལྔའི་རིང་ལུ་འཆར་དངུལ་བགོ་བཀྲམ་གྱི་ཕོགས་ཚད་སྐྱོན་ཡོད་མི་ཚུ་ཚུད་དེ་ཡོདཔ་ཨིན་མས། ལོ་ལྔའི་འཆར་གཞི་13པ་འདི་གིས་འབྲུག་རྒྱལ་ཁབ་འདི་སྤྱི་ལོ་2034གི་ནང་འཁོད་འོང་འབབ་ཆེ་བའི་དཔལ་འབྱོར་ཅིག་སྦེ་བཟོ་ནི་རྩིས་རྐྱབ་ཨིན་མས། ཁ་ཙ་དང་ད་རིས་གསལ་ཞུའི་ལས་རིམ་ཚུ་གི་སྐབས་ལྷན་ཁག་དགུ་གིས་འཆར་གཞི་ཚུ་གསལ་ཞུ་ཕུལ་ཡོདཔ་ད་དེ་ནང་ལུ་ད་རིས་གཞུང་གསརཔ་གི་ཁས་བླངས་ཚུ་ཡང་གྲངས་སུ་བཙུགས་ཡོདཔ་ཨིན་མས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཡིག་ཚང་ལས་འགོ་དཔོན་ཚུ་གིས་དེ་སྦེ་གསལ་ཞུ་ཕུལ་མི་དེ་ཡང་གཙོ་བོ་ར་འཆར་གཞི་མཐའ་དཔྱད་བཟོ་ནིའི་དོན་ལུ་ལམ་སྟོན་ཚུ་ཞུ་ནིའི་དོན་ལས་ཨིན་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་ལོ་ལྔའི་འཆར་གཞི་13པའི་ཡིག་ཆ་འདི་མཐའ་དཔྱད་བཟོ་ཚུགས་ཚུགས་ཞལ་འཛོམས་དང་གྲོས་བསྟུན་ཁག་ལེ་ཤ་ར་ཚོགས་འོང་ཟེར་ཨིན་མས། ཏེ་བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་བཀོད་མིའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གོང་འཕེལ་གྱི་དོན་ལས་ཤེས་རིག་དང་གསོ་བ་དེ་ལས་གཞི་རྟེན་མཐུན་རྐྱེན་གྱི་ལམ་ལུགས་ཚུ་ཁག་ཆེཝ་སྦེ་གསུངས་ཏེ་ཡོད་ཟེར་ཨིན་མས། ལོ་ལྔའི་འཆར་གཞི་13པའི་དོན་ལུ་འཆར་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་500ལྷགཔ་ཅིག་རྩིས་བཏོན་ཏེ་ཡོདཔ་ད་དེ་གུ་གཞུང་གསརཔ་གི་ཁས་བླངས་ལས་དཔལ་འབྱོར་ཕན་ཐབས་འཆར་གཞི་དངུལ་ཀྲམ་ཐེར་འབུམ་15འོང་ནི་ཨིན་མས། ཏེ་འཆར་གཞི་13པའི་ནང་དཔལ་འབྱོར་ལས་དོན་གྱི་དམིགས་དོན་གཙོ་བོ་ར་སྤྱི་ལོ་2029གི་ནང་འཁོད་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་གསུམ་ལས་ཡུ་ཨེསི་ཌོ་ལར་ཐེར་འབུམ་5ལུ་ཡར་སེང་འབད་ནི་དང་སྤྱི་ལོ་2034གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཡུ་ཨེསི་ཌོ་ལར་ཐེར་འབུམ་10གུ་བཀལ་ནི་གི་རྩིས་རྐྱབ་ཨིན་མས། དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མི་འཆར་གཞི་13པ་དེ་གིས་སྤྱི་ལོ་2034གི་ནང་འཁོད་མི་རེའི་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་སྟོང་ཕྲག་12ལྷགཔ་ཅིག་ལུ་ཡར་སེང་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་ཚོང་འབྲེལ་ལས་འཛིན་དང་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་གཉིས་ཀྱིས་ཏེ་ད་རེས་བང་ལ་དེཤ་གི་རྒྱལ་ས་ཌ་ཀ་ལུ་འབྲུག་པའི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ཚོང་ཁང་ཅིག་སྒོ་འབྱེད་འབད་ནུག། ཏེ་ཚོང་ཁང་སྒོ་འབྱེད་འབད་མི་དེ་གིས་འབྲུག་པའི་བཞེས་སྒོ་དང་འགྲེམས་དང་དེ་ལས་ཀི་དེབ་ཚུ་བརྩིས་ཏེ་གཞན་མི་ཐོན་སྐྱེད་མ་འདྲཝ་140ལྷགཔ་ཅིག་དར་ཁྱབ་བཏང་ནི་དཔའ་བཅམ་ཨིན་མས། དེ་དང་གཅིག་ཁར་བང་ལ་དེཤ་ལུ་དེ་སྦེ་ཚོང་ཁང་སྒོ་ཕྱེ་མི་དེ་གིས་རྒྱལ་སྤྱིའི་གནས་ཚད་ཁར་འབྲུག་པའི་ཚོང་འབྲེལ་གྱི་གོ་སྐབས་ཐོབ་ཚུགསཔ་ཡོདཔ་མ་ཚད་ཏེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ཡང་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཚོང་ཁང་སྒོ་འབྱེད་འབད་བའི་སྐབས་ལུ་བང་ལ་དེཤ་ལུ་འབྲུག་པའི་གཞུང་ཚབ་ཡིག་ཚང་དང་ཏེ་འབྲུག་ཚོང་འབྲེལ་ལས་འཛིན་ནང་ལས་འགོ་དཔོན་ཚུ་དང་དེ་ལས་བང་ལ་དེཤ་གི་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་གི་སྤྱི་འོག་ལྔའི་མི་སེར་ཚུ་ལུ་ཏེ་འཐུང་ཆུ་མ་ལང་མི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ད་མི་སེར་ཚུ་གིས་འབད་བ་ཅིན་རྒེད་འོག་གི་དོན་ལུ་ཏེ་བ་ལུ་ཁོ་ལ་འཐུང་ཆུའི་ལས་འགུལ་འདི་ལེགས་ཤོམ་སྦེ་གྲུབ་གྲུབཔ་ཨིན་པ་ཅིན་དཀའ་ངལ་འདི་དེ་སྦེ་མ་ཐོནམ་འོང་ཟེར་ཨིན་མས། དངུལ་ཀྲམ་ས་ཡ་13གནས་པའི་བ་ལུ་ཁོ་ལ་འཐུང་ཆུའི་ལས་འགུལ་འདི་སྤྱི་ལོ་2018ལས་མཇུག་བསྡུ་ཡོདཔ་ཨིན་རུང་ད་ལྟོ་མི་སེར་ཚུ་ལུ་ཕན་ཐོགས་མ་ཚུགསཔ་ཨིན་མས། དཔལ་རི་ཐང་ཁང་མིག་ལས་པ་བི་ཏྲ་ནེ་པཱལ་གྱིས་སླབ་མིའི་ནང་ཆུའི་རྐ་སྐམ་འགྱོ་དོ་ཡོདཔ་མ་ཚད་རྒེད་འོག་ནང་ལུ་གཞིས་ཆགས་མི་ཡར་སེང་འགྱོ་དོ་ཡོདཔ་ལས་ཆུ་མ་པ་ལས་ལང་མི་ཚུགས་པས་ཟེར་ཨིན་མས། མོ་གིས་སླབ་མིའི་ནང་མི་སེར་ཚུ་ལུ་བ་ལུ་ཁོ་ལ་འཐུང་ཆུའི་ལས་འགུལ་ལས་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་ཅི་ཟེར་ཨིནམ་ད་ད་རེས་དབང་འཛིན་ཚུ་གི་ཁ་ཐུག་ལས་དཀའ་ངལ་འདི་སེལ་དགོཔ་སྦེ་སླབ་དོ་ཡོདཔ་ཨིན་མས། पहिला त भालुखोलाको पानी आउँछ र ཧེ་མ་ཁོང་གིས་ང་བཅས་ལུ་བ་ལུ་ཁོ་ལ་འཐུང་ཆུའི་ལས་འགུལ་ལས་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་སླབ་སྟེ། དེ་སྒང་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། ཨིན་རུང་བ་ལུ་ཁོ་ལ་ལས་ཆུ་ལྷོད་ནི་མེདཔ་ལས་ང་བཅས་ལུ་འཐུང་ཆུ་གི་དཀའ་ངལ་སྦོམ་སྦེ་ཐོན་ཏེ་ཡོད། खोलाको पानी नआउनाले। यो काम गर्न पानीको त दुःख छ हौ। ཆུ་ལངམ་སྦེ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་དོ། ད་རེས་ཀྱི་རྒཔོ་འདི་ཡིག་ཚང་རྩིས་མ་ལེན་པའི་ཧེ་མ་མ་དངུལ་ཡང་བསྡུ་ཡི། ཏེ་ཚོགས་པ་གིས་མ་དངུལ་འདི་ཆུའི་རྐ་རྙིངམ་གི་ཆུ་མཛོད་ནང་ཆུ་དུང་བཙུགས་ནི་གི་དོན་ལུ་ལག་ལེན་འཐབ་ད་ནུག། ད་རེས་ཆུ་འདི་འོང་ནི་མིན་འདུག། ཁོང་གིས་ང་བཅས་ལུ་བ་ལུ་ཁོ་ལ་ལས་ཆུ་བཀྲམ་སྤེལ་འབད་འོང་ཟེར་ར་སླབ་སྡོདཔ་མས། लगाइदियो, 2600 घरबाट पनि तिरेको खोइ पानी छैन अहिलेसम्म। དགེ་ལེགས་ཕུག་རྒཔོ་གིས་སླབ་མིའི་ནང་འཛོམས་གླིང་ཐང་དང་ལེགས་སྐྱིད་ཐང་དེ་ལས་པདྨ་ཐང་སྤྱི་འོག་ཚུ་ནང་ལུ་ཆུ་འདི་བདེ་ཆེན་དཔལ་རི་ལུ་ཡོད་པའི་དགེ་ལེགས་ཕུག་ཁྲོམ་སྡེའི་ཆུ་ལེགས་བཅོས་འཕྲུལ་ཁང་ནང་ལས་བཀྲམ་འོང་ཟེར་ཨིན་མས། ཏེ་བདེ་ཆེན་དཔལ་རི་ལས་སྤྱི་འོག་གསུམ་ཁ་ཐུག་ལུ་ཆུ་དུང་ཚུ་ཡང་བཙུགས་ཚར་ཏེ་ཡོདཔ་ད་རྒཔོ་གིས་སླབ་མིའི་ནང་ཆུ་འདི་གཟའ་སྐར་ཅིག་བལྟ་ཞིནམ་ལས་བཀྲམ་འོང་ཟེར་བཤད་ཅི། དེ་ལས་དཔལ་རི་ཐང་ཁ་སྟོད་དང་ཁང་སྨད་ཀྱི་དོན་ལུ་བ་ལུ་ཁོ་ལ་ཆུའི་རྐ་ཁ་ལས་ཆུ་དུང་ཚུ་ཐལ་ཕྲང་སྟེ་བཙུགས་མ་ཚུགསཔ་ལས་ལས་འགུལ་དེ་གིས་གྲུབ་འབྲས་སྟོན་མ་ཚུགས་ཟེར་ཨིན་མས། ཏེ་ད་རེས་ཆུ་དུང་ཚུ་ཐད་ཕྲང་ནི་གི་དོན་ལུ་རྒེད་འོག་ཡིག་ཚང་གིས་མ་དངུལ་འཚོལ་བའི་སྒང་འདུག། ནཱ་ཁ་ཐུག་ལགས་ད་ཁ་ཏེ་དང་ཁ་སྨད་ཁ་ཐུག་འདི་དཔལ་ཐང་ཁ་ཏེ་དང་ཁ་སྨད་ཁ་ཐུག་འདི་ང་བཅས་ཀྱིས་སར་ཝེ་ཅིག་འབད་སྦེ་རི་ཨ་ལའིན་མེནཊ་ཧེ་མ་གི་ཆུ་གི་སར་ཝེ་གིས་ཨ་ཙི་ཅིག་ཆུ་འོང་མ་ཚུགས་པས་ལགས། ཨ་ནི་འབདཝ་ད་ལུ་ཆུ་གི་སར་ཝེ་ཅིག་འབད་སར་ཝེ་གི་རི་པོརཊ་འདི་ཚུ་ང་བཅས་མར་ཁྲོམ་ལུ་ཕུལ་ཏེ་ཡོད་པས་ལགས། ཨ་ནི་ཆུ་ད་ག་མནོ་ས་ང་བཅས་ཀྱིས་པའིཔ་བཙུགས་པ་ཅིན་ཏེ་ཆུ་མ་འོང་བའི་དཀའ་ངལ་འདི་ག་ར་གིས་མཁྱེན་པས་ལགས། ཧེ་མ་བྱུང་མི་བྱུང་འོང་ག་ཟེར་མནོ་སྟེ་གིས་སྦེ་ད་འདི་སར་ཝེ་ལེགས་ཤོམ་ཅིག་འབད་ད་ཨ་ཙི་ཅིག་དུས་ཚོད་ལེན་རུང་ར་ད་ཆུ་འདི་ལམ་མེ་ར་ཏེ་བཀྲམ་སྤེལ་འབད་ནི་ལགས། ང་བཅས་ཟླཝ་གཉིས་ཀྱི་ནང་འཁོད་ནང་ལུ། བ་ལུ་ཁོ་ལ་འཐུང་ཆུའི་ལས་འགུལ་དེ་གིས་དགེ་ལེགས་ཕུག་རྒེད་འོག་གི་མི་སེར་ཚུ་དང་བསམ་གཏན་གླིང་རྒེད་འོག་གི་ཁེམ་པ་སྒང་གཡུས་ཁའི་མི་སེར་ཚུ་ལུ་ཕན་ཐོགས་པའི་རྩིས་རྐྱབ་ནུག། ཏེ་དགེ་ལེགས་ཕུག་རྒེད་འོག་ནང་ལུ་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་ལྔ་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་ལྟ་མ་སྒེར་གྱི་སློབ་གྲྭ་ཉོ་ནི་དང་ཏེ་ཉམས་བཅོས་ཀྱི་ལཱ་ཚུ་འབད་དེ་ལྷོད་རུང་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། ཏེ་དེ་ཡང་ད་རེས་སློབ་གྲྭ་ཆེ་བ་དེ་ནང་སློབ་དཔོན་དང་གློག་རིག་གི་མཐུན་རྐྱེན་དེ་ལས་སློབ་གྲྭ་འགྲུལ་འཁོར་བཱས་དང་ཏེ་གཞན་མི་ཁག་ཆེ་བའི་གི་མཐུན་རྐྱེན་ཚུ་ཚངམ་སྦེ་བཙུགས་ཏེ་ལྷོད་རུང་སློབ་ཕྲུག་མེདཔ་ཨིན་མས། མི་ཚུ་གིས་སླབ་མི་ནང་གཞུང་གིས་ཟད་འགྲོ་སྦོམ་བཏང་སྟེ་ཉོ་མི་སློབ་གྲྭ་འདི་ད་རེས་འབད་བའི་སྒང་ལས་ཁུངས་ཅིག་མིན་འདུག་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2018ལུ་སྒེར་གྱི་སློབ་གྲྭ་འདི་ཉོ་ནི་གི་དོན་ལུ་དངུལ་ཀྲམ་ས་ཡ་65དེ་ཅིག་ཟད་འགྲོ་བཏང་ཡོདཔ་མ་ཚད་སྤྱི་ལོ་2021ལུ་སློབ་གྲྭ་འདི་ལོག་བཅོ་ཁ་རྐྱབ་ནི་དང་འཐུང་ཆུ་བཀྲམ་ནི་དེ་བཟུམ་སྦེ་ཆབ་གསང་གི་མཐུན་རྐྱེན་ཚུ་བཙུགས་ནི་གི་དོན་ལས་དོ་རུང་དངུལ་ཀྲམ་ས་ཡ་16ཟད་འགྲོ་བཏང་ནུག། དེ་ལས་སློབ་གྲྭ་འདི་སྤྱི་ལོ་2022ལས་འགོ་བཙུགས་ནི་སྦེ་ཡོད་རུང་རྫོང་ཁག་དེ་ནང་ལུ་ར་སློབ་ཕྲུག་ཉུང་སུ་ཅིག་ལས་བརྒལ་མེདཔ་ལས་སློབ་གྲྭ་གསརཔ་སྒོ་ཕྱེ་མི་དེ་ནང་སློབ་ཕྲུག་འོང་མི་མེད་པར་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་དེ་གི་དོན་ལུ་འོས་འབབ་ཡོད་པའི་ཐབས་ལམ་ཅིག་སྟོན་མ་བཏུབ་ཟེར་བཤད་ཅི། གཞུང་གིས་མ་དངུལ་ད་མ་དངུལ་མང་རབས་ཅིག་ཡར་ཟད་འགྲོ་བཏང་། དེ་ལས་ཏེ་ཅ་ཆས་འདི་ཚུ་ག་ར་མཁོ་སྒྲུབ་འབད་ག་ར་ཡར་ད་མེདཔ་འགྱོ་ནེམ་འབདཝ་ད་ལུ་ང་བཅས་ཨ་ཙི་ཅིག་སེམས་ཕམ་འགྱོཝ་མས་ཟེར་ཞུ་དོ་ལགས། ཏེ་མི་སེར་གྱི་ཁོངས་ལས་འབད་དེ་འབད་རུང་ཡང་ད་བི་ཊེག་ཅིག་བཙུགས་པ་ཅིན་ང་བཅས་ད་ཁེངས་རིགས་རྣམ་གསུམ་གྱི་ཏེ་གཞལམ་སྒང་རྫོང་ཁག་ལུ་འདི་ཕན་ཐོགས་ནི་མས་ཟེར་མནོ་སྟེ། རི་ནོ་ཝེ་ཤཱན་རྐྱབ་ཚར་ཏེ་ཅ་ལ་མང་རབས་ཅིག་ཉོ་སྦེ་ལགས། ཡང་བཟུམ་ཅིག་ཧ་གོ་ཡི། ང་གིས་ཅ་ལ་མང་རབས་ཅིག་ཉོ་ཡར་གསརཔ་འདི་ཚུ་ཉོ་ཡར་ལས་བཙུགས་ཚར་སྦེ་ད་འགོ་བཙུགས་ནི་མེད་པར་ཨ་ནེམ་ཅིག་ལུས་ཅི། ཅ་ལ་ཆུང་ཀུ་ཅིག་ཟད་འགྲོ་མངམ་ར་འགྱོཝ་མས། ད་ཨ་ནི་ཧིའུཇ་ཅ་ལ་ཅིག་བཙུགས་བཞག་སྦེ་ཏེ་ང་བཅས་ཀྱི་གཞུང་གི་བ་ཇེཊ་འདི་འཕྲོ་བརླག་ཨིན་མས་ཟེར། བཙུགས་ནི་བཙུགས་ནི་ཟེར་སི་ཀུལ་བཙུགས་ནི་མིན་འདུག་ཟེར་སར་ལོ་གཉིས་ཡང་འགྱོ་ཡི་ད་སར། ཏེ་སི་ཀུལ་བཙུགས་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ལེགས་ཤོམ་འོང་ནི་མས་ཟེར་མནོ་སྦེ་ད་ཕན་ཐོགས་ཅིག་འོང་ནི་མས་མནོ་སྦེ། ཏེ་དང་ཞག་བཙག་འཐུ་གི་སྐབས་ལུ་ད་ལྟོ་གི་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་སློབ་གྲྭ་འདི་རིག་རྩལ་སྦྱོང་བརྡར་སྤེལ་ཁང་ལུ་བསྒྱུར་བཅོས་འབད་ནི་སྦེ་ཁས་བླངས་འབད་དེ་ཡོདཔ་ལས་མི་ཚུ་གིས་ཡང་རེ་བ་དེ་སྦེ་ར་བསྐྱེད་དོ་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་གནད་དོན་འདི་གི་ཐད་ཁར་ལྷན་ཁག་གི་ཧོངས་ལས་གྲོས་ཐག་བཅད་ནི་དང་བཀོད་རྒྱ་གནང་ནི་མ་གཏོགས་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། ཏེ་གཞལམ་སྒང་ལུ་ལྟ་མ་སློབ་གྲྭ་མ་བརྩི་བར་གཞན་མི་འབྲིང་རིམ་སློབ་གྲྭ་གོང་མ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གཞོན་སྐྱེས་150ལྷགཔ་ཅིག་གིས་གོ་ལ་གོ་ལ་བྷུ་ཊཱན་ཟེར་བའི་ལས་རིམ་ཅིག་འགོ་བཙུགས་ཡོདཔ་ད་ཏེ་སྡེ་ཚན་འདི་གིས་གོ་ལ་གྱོན་འཕྲོ་ཚུ་བསྡུ་སྟེ་ཆུ་འཁྱུ་ཞིནམ་ལས་གོ་ལ་དགོཔ་ཐོན་མི་ཚུ་ལུ་བཀྲམ་དོ་ཡོདཔ་ཨིན་མས། ཏེ་གཞེས་ཧིང་སྤྱི་ཟླ་ལྔ་པའི་ནང་ལུ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་འགོ་བཙུགས་ཡོད་མི་ལས་རིམ་འདི་གིས་གོ་ལ་ལུ་བརྟེན་པའི་ཕྱགས་སྙིགས་ཚུ་མར་ཕབ་འབད་ནིའི་དཔའ་བཅམ་ཨིན་མས། ལས་རིམ་འདི་ཡང་བློ་ལྡན་གཞི་ཚོགས་ལས་རྒྱབ་སྐྱོར་ལེན་ཏེ་འགོ་བཙུགས་ནུག། སྡེ་ཚན་དེ་གི་འཐུས་མི་ཚུ་རྒྱལ་ཁབ་ནང་འཁོད་ལུ་ཡོདཔ་ད་སྡེ་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལུ་ཟླ་རིམ་བཞིན་དུ་ཁོང་རའི་ཁ་ཐུག་ལས་མ་དངུལ་ཚུ་བསྡུཝ་ཨིན་མས། ཏེ་ད་ལྟོ་ཚུན་ཚོད་སྡེ་ཚན་དེ་གིས་རྫོང་ཁག་དྲུག་ནང་གི་མི་སྡེ་དང་ས་གི་ཁུག་ནང་ཨིན་མི་སློབ་གྲྭ་ཚུ་ལུ་ཆ་རོགས་འབད་ཡོདཔ་ད་ཁ་ཙ་ཁ་ཉིནམ་སྡེ་ཚན་དེ་གིས་ཀྲོང་གསར་ནོར་བུའི་རྒེད་འོག་ནང་གོ་ལ་ཚུ་བཀྲམ་ནུག། འབྲུག་གོ་ལ་གོ་ལ་འདི་ཚུ་གིས་ཏེ་ད་ང་བཅས་ཀྲོང་གསར་རྫོང་ཁག་ནོར་བུའི་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ཁོང་གི་ཁ་ཐུག་ལས་ཏེ་ད་ཕམ་རྒན་རྒས་དེ་ལས་དཀའ་ངལ་ཡོད་མི་ཆ་ཁྱབ་དང་དེ་ལས་ཏེ་ད་ཨ་ལོ་ལེ་ཤ་ཡོད་མི་གི་ཕམ་ཆ་ཁྱབ་ལུ་ཏེ་ཁོང་གིས་ཏེ་འབྲུག་གོ་ལ་གོ་ལ་གི་སྡེ་ཚན་གྱིས་སྦེ་ང་བཅས་ལུ་རྒྱབ་སྐྱོར་གནང་འབད་ནི་དེ་གིས་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁོང་གི་ཁ་ཐུག་ལས་རྒན་རྒས་ཆ་ཁྱབ་ཏེ་གནམ་མེད་ས་མེད་ཏེ་ད་ཨ་ལོ་མེད་པའི་གི་ཕམ་རྒན་རྒས་ཆ་ཁྱབ་ལུ་ཡང་ཁོང་གི་ཁ་ཐུག་ལས་བཟའ་འཐུང་གི་རིགས་རྣམས་འདི་ཚུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་མི་ཚུ་ལས་གོ་ལ་གྱོན་འཕྲོ་མ་དགོཔ་སྦེ་བཞག་མི་ཚུ་བསྡུ་ཞིནམ་ལས་གོ་ལ་གསརཔ་ཉོ་མ་ཚུགས་མི་ཚུ་ལུ་བྱིནམ་ཨིན་མས། ཏེ་ང་བཅས་ཀྱི་མི་སེར་ཚུ་གིས་ཏེ་གོ་ལ་ལས་བརྟེན་མི་གི་ཏེ་ད་ཕྱགས་སྙིགས་ཐོན་མི་འདི་ཏེ་ང་བཅས་ཀྱིས་ཕྱགས་སྙིགས་འཛིན་སྐྱོང་ཡང་ཏེ་འདི་ནང་ལས་འཐབ་ཚུགསཔ་འདི་གིས་སྦེ་ཡོད་ཟེར་ཞུ་དོ། ད་ ད་འབྲུག་གོ་ལ་གོ་ལ་ནང་ལུ་དཀའ་ངལ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་མི་སེར་མང་ཤོས་ཅིག་གིས་ཏེ་ང་བཅས་ཀྱིས་ད་ལྟོ་ལས་འགུལ་གྱི་སྐོར་ལས་མ་མཁྱེན་ནི་དེ་གིས་ཏེ་ང་བཅས་ད་ལྟོ་གོ་ལ་བསྡུ་ལེན་འབད་བའི་སྐབས་སུ་ཏེ་གོ་ལ་ལངམ་སྦེ་ཏེ་བསྡུ་ལེན་འབད་མི་ཚུགས་པས་ཟེར་ཞུ་དོ། ད་སྣུམ་འཁོར་གྱི་འཐུས་རེ་བཏབ་དགོཔ་ཐོནམ་ད་ལུ་ཏེ་འདི་ནང་ལུ་ཡང་དཀའ་ངལ་བྱུང་དོ། ད་ལྟོ་ཁམས་ཅིག་ཁར་འབད་བ་ཅིན་ཏེ་འབྲུག་གོ་ལ་གོ་ལ་ནང་ལུ་ཏེ་ང་བཅས་གོ་ལ་དང་ལྷམ་རྐྱངམ་ཅིག་ཏེ་ད་ང་བཅས་ཀྱིས་འགྲུལ་བཞུད་འབད་དོ་ཟེར་ཞུ་ནི་ཨིན་ལགས། སྐོར་སོ་སོ་ཚུ་ནང་ལས་ཕར་མི་སེར་གོ་ལ་མ་ལངམ་པར་ཡོད་པའི་དཀའ་ངལ་ཡོད་མི་མི་སེར་ཚུ་ལུ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འབད་བ་ཅིན་རྫོང་ཁག་དྲུག་གི་སློབ་གྲྭ་དང་མི་སྡེ་སོ་སོ་ཚུ་ནང་བཀྲམ་སྤེལ་འབད་ཚུགས་ཅི་ལགས། སྡེ་ཚན་དེ་གིས་གོ་ལ་གྱོན་འཕྲོ་ཚུ་འཇམ་ཏོག་ཏོ་སྦེ་བསྡུ་ཚུགས་ནི་གི་དོན་ལུ་མི་འ་རུ་འུར་བཏང་སའི་གི་ས་གོ་ཚུ་ནང་ལུ་གོ་ལ་ཚུ་བཞག་ས་བཟོ་ནི་གི་ལཱ་འགོ་འདུག། ད་རུང་ཁོང་ཆ་ཁྱབ་ཀྱིས་ལས་རིམ་དེ་གི་སྐོར་ལས་གོ་བརྡ་སྤེལ་ཐབས་ལུ་མཐོ་རིམ་སློབ་གྲྭ་ཚུ་ནང་ཚོགས་ཐེངས་ཚུ་ཡང་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་གཡུ་སྒྲོན་དང་ཤེས་རབ་དབྱངས་ཅན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ལྟར་སྤུ་ན་ཁ་རྒྱལ་ཡོངས་སྒྲུབ་མཆོད་འདི་ད་རེས་གྲོལ་གནང་ཡོདཔ་ད་ཏེ་སྤུ་ན་ཁ་སྒྲུབ་མཆོད་སྐབས་པ་ཛབ་ཚུ་གི་གྲལ་ཁར་གཏོགས་དོ་ཡོདཔ་ལས་རྒྱལ་ཁབ་ནང་གཞན་མི་དུས་སྟོན་ཚུ་དང་ཕྱདཔ་ད་མ་འདྲཝ་ཅིག་སྦེ་ར་ཡོདཔ་ཨིན། ཏེ་དུས་ཅི་གི་སྒྲུབ་མཆོད་སྐབས་པ་ཛབ་སྦེ་གྲལ་ཁར་གཏོགས་མི་མང་ཤོས་ཅིག་ར་ན་གཞོན་ཚུ་ཡོདཔ་ད་དེ་ཡང་ཁོང་པ་ཛབ་ཚུ་གིས་དང་ཕུ་དམག་ཚུ་ལས་རྒྱལ་ཁ་ཐོབ་པའི་དུས་སྟོན་ཅིག་སྦེ་རྗེས་དྲན་ཞུ་གི་མས། དུས་ཅི་སྤུ་ན་ཁ་སྒྲུབ་མཆོད་ནང་ལུ་ན་གཞོན་གྲལ་ཁར་གཏོགས་མི་ཅིག་ད་ལྟོ་སློབ་གྲྭ་ནང་དཔེ་ཆ་ལྷབ་པའི་བསྒང་ཡོད་མི་སྐྱེས་ལོ་14ལང་མི་ཚེ་རིང་དཔལ་འབྱོར་ཨིན་མས། ཏེ་ཚེ་རིང་དཔལ་འབྱོར་གྱིས་ཧེ་མ་ཁོ་རའི་ཨ་པ་འདི་པ་ཛབ་སྦེ་སྡོད་པའི་སྐབས་ལས་སྤུ་ན་ཁ་རྫོང་ནང་ཨ་པ་དང་གཅིག་ཁར་ཆ་རོགས་སྦེ་འོང་དོ་ཡོད་རུང་དུས་ཅི་ལས་ཁོ་གིས་ཁོ་རའི་ཨ་པའི་ཚབ་སྦེ་པ་ཛབ་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་མས། ཁོ་གིས་པ་ཛབ་སྦེ་གྲལ་ཁར་གཏོགས་ནིའི་དོན་ལས་པ་ཛབ་ཀྱི་ཚིག་དང་ལེའུ་ཚུ་ཁོ་རའི་རྒས་ཤོས་ཚུ་ལས་ལྷབ་ཅི་ཟེར་བཤད་ཅི། ན་ཧིང་ལས་ར་ནཱ་པ་ཛབ་རྐྱབ་ད་ང་བཅས་ང་ཡང་ཨ་པ་དང་གཅིག་ཁར་ནཱ་འོང་བས་ལགས། ནཱ་ཁོང་ཚུ་དང་མཉམ་ཡར་འགྱོ་མར་འགྱོ་ཨ་ནི་སྦེ་ར་བལྟ་སྦེ་ང་ར་ཡུལ་ཕྱོགས་ལས་སྤྲོ་བ་ཐོན་སྦེ་ཏེ་ཨ་ཞང་ཁ་སྦེ་ཨ་ནི་སྦེ་བསམ་སྦེ་འབད་ནི་ཅིག་ཚུགས་ནི་ཟེར་ཏེ་དུས་ཅི་ཨ་ནི་སྦེ་ནཱ་པ་ཛབ་ནང་བཙུགས་མི་འདི་ཨ་ཞང་ཁ་སྦེ་བཀའ་དྲིན་ལས་ཨིན་ལགས། ད་ཨ་རྟག་ར་བཅའ་མར་གཏོགས་བཅུག་པ་ཅིན་བཏུབ་ནི་ཟེར་ཞུ་ནི་ལགས། ཁོ་བཟུམ་སྦེ་ཝང་མཚོ་ཆེན་རྒྱལ་ནང་ལས་གཞན་མི་གཞོན་སྐྱེས་ཚུ་ཡང་གྲལ་ཁར་གཏོགས་ཡོདཔ་ད་ཁོང་ལ་ལུ་ཅིག་གིས་འགོ་དང་པ་དང་ལ་ལུ་ཅིག་གིས་ཐེངས་གཉིས་པ་སྦེ་གྲལ་ཁར་གཏོགས་ནུག། ཕ་ཤུལ་བུ་དང་གཡའ་ཤུལ་ཀོཝ་ཟེར་སླབ་དོ་བཟུམ་སྦེ་ང་ར་ཆུང་ཀ་སྡོདཔ་ཁ་ལས་ར་ཨ་ནི་པ་ཛབ་ཀྱི་ནང་འཛུལ་ནི་གི་སྤྲོ་བ་དང་དང་འདོད་སྦོམ་ཡོདཔ་ཨིན་ལགས། དེ་ལས་གོ་སྐབས་ཅིག་མ་པ་ལས་ཐོབ་མ་ཚུགས་པ་ཨིན་ལགས། ཏེ་དུས་ཅི་གི་ལོ་འདི་ནང་སོངམ་ད་ལུ་ང་བཅས་ར་རྒཔོ་གིས་གོ་སྐབས་ཅིག་གནང་། དེ་ལས་ང་ར་ནཱ་སྤྲོ་བ་ཅིག་ཕམ་གྱི་རྒྱབ་སྐྱོར་ཡོད་དེ་གིས་དེ་ལས་དུས་ཅི་འོང་ཡི་ལགས། དེ་ལས་གཅིག་འདི་ང་བཅས་ར་མ་འོངས་པ་ནང་ལུ་ལམ་སྲོལ་འདི་བདག་འཛིན་འབད་དགོ་པ་ཅིན་ང་ལམ་སྲོལ་བདག་འཛིན་འབད་ནི་འདི་ང་བཅས་སློབ་ཕྲུག་ན་གཞོན་ཚུ་ལུ་ཕོགཔ་མས་ལགས། ཏེ་ན་གཞོན་ལེ་ཤ་ཅིག་གིས་ར་པ་ཛབ་སྦེ་གྲལ་ཁར་གཏོགས་མི་འདི་ལུ་པ་ཛབ་རྒས་ཤོས་ཚུ་གིས་ཁོང་གི་དུས་དང་ཕུ་ལས་ཡོད་མི་ལམ་སྲོལ་བཟངམ་འདི་མ་ཉམས་པར་ཉམས་སྲུང་འབད་དེ་བཞག་ཚུགས་ནི་མས་ཟེར་ཨིན་མས། ཏེ་ད་ང་བཅས་རྒྱབ་སྐྱོར་འབད་སྦེ་ད་ཁོང་བཞག་ནི་གི་ཏེ་མནོ་བསམ་ཡོད་ལགས། ད་ང་བཅས་ད་ལོ་ན་ན་ཚོད་ཡར་རྒས་སི་འབད་མི་ཚུགས་པས། ད་ང་བཅས་ལཱ་འདི་ཁོང་གིས་འབད་དེ་ལེན་ཤོར་འོང་སྨོ་ཤིག་ལགས། ཨ་ནི་འབདཝ་ད་ཏེ་ད་ང་བཅས་བུམོ་ང་བཅས་མེད་རུང་ལགས། ཏེ་ད་ང་བཅས་བཟུམ་ཅིག་ཚུན་ཚོད་ཁོང་གིས་ཏེ་འབད་འབད་ཚུགས་པས། ཏེ་ཁོང་གི་ཚེ་འདི་ཏེ་ཨ་ནི་བྱུང་ང་མནོ་ཡི་ཏེ་རེ་ཞིག་སྐྱིད་དོ་ལགས། ཏེ་ལགས། ད་བློ་སྟོབས་ཅིག་ཧེང་སྐལ་ར་ག་དེ་སྦེ་བྱུངམ་མས་ཟེར་བ་ཅིན་ཏེ་ཨ་ནི་བཟུམ་གྱི་སྲོལ་འདི་ཏེ་སྤུ་ན་ཁ་ལུ་འདི་ད་ག་ར་གིས་གཟིགས་ས་དང་མཁྱེན་ས་ཨིན། ཏེ་ང་བཅས་ར་གི་ཏེ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་དང་པ་ཨིན་པས་ལགས། འདི་འབདཝ་ལས་བརྟེན་ཏེ་གིས་སྦེ་དོགས་པ་རྩ་ལས་ར་མེད། ཨ་ནི་ལས་ཕར་འབད་དེ་འབད་ཞུ་རུང་ཏེ་ལོ་གཅིག་བ་ལོ་གཅིག་སྒྲིང་སྒྲི་སྦེ་ལོ་གཅིག་བ་ལོ་གཅིག་སྦེ་ཏེ་ད་འགྱོ་ཚུགས་པའི་རྟགས་མཚན་འདི་ཏེ་སྦོམ་སྦེ་ར་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཉིནམ་གསུམ་གྱི་སྒྲུབ་མཆོད་དེ་ད་རིས་མོ་ཆུ་ནང་ལུ་ནོར་བུ་ཆུ་གཤགས་ཏེ་གྲོལ་གནང་ཡི། ལོ་ལྟར་སྤུ་ན་ཁ་སྒྲུབ་མཆོད་ཀྱི་སྐབས་ལུ་པ་ཛབ་ཀྱི་མཛད་རྣམ་སྟོན་མི་འདི་ང་བཅས་རའི་རྒྱལ་ཁབ་ནང་ལུ་ཏེ་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་ཅིག་ཨིནམ་སྦེ་ཤེས་ནི་འདུག་ཟེར་ཞུ་ནི། ཏེ་ལམ་སྲོལ་འདི་བསྐལ་པ་མ་སྟོང་གི་བར་དུ་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་གིས་ཡང་ཏེ་འདྲན་འདྲ་སྦེ་ར་ཏེ་བཅའ་མར་གཏོགས་དགོཔ་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ད་རིས་ནཱ་པ་ཛབ་རྒན་ཤོས་ལ་ལུ་ཚུ་གིས་སླབ་མི་ནང་ཏེ་དེ་བཟུམ་མའི་གི་གོ་སྐབས་ཚུ་ན་གཞོན་ལུ་བྱིན་དགོཔ་འདྲཝ་ཅིག་འབད་བ་ཅིན་དང་པ་ཁོང་ལུ་ཏེ་ད་ས་གནས་གཞུང་དང་ཕམ་ཚུ་གི་ཁ་ཐུག་ལས་གོ་སྐབས་དང་བློ་སྟོབས་བྱིན་ཏེ་གིས་སྦེ་སེམས་ཤུགས་བསྐྱེད་དགོཔ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བརྡ་དོན་འཕྲུལ་རིག་གི་ལས་སྡེ་ཁལ་གཅིག་གི་སྡེ་ཚན་ཅིག་བཟོ་སྟེ་ཏེ་འཛམ་གླིང་རྒྱལ་ཁབ་ཚུ་གི་བཙག་འཐུའི་བྱ་རིམ་ཚུ་ནང་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་བཅོས་མའི་རིག་པ་གིས་བཟོ་མི་གཡོ་སྒྱུའི་བྱ་ངན་ཚུ་བཀག་ནི་གི་དོན་ལུ་མཉམ་འབྲེལ་གྱི་ལཱ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། ཏེ་དེ་ཡང་ད་རེས་ནངས་པ་བཅོས་མའི་རིག་པ་འདི་དར་ཁྱབ་འགྱོ་དོ་ཡོད་མི་དེ་གིས་དུས་ཡུན་ཐུང་ཀུ་ཅིག་ནང་ཡི་གུ་དང་པར་དེ་ལས་གློག་བརྙན་ཚུ་འཇམ་ཏོང་ཏོ་སྦེ་བཟོ་ཚུགས་དོ་ཡོདཔ་ལས་དེ་གིས་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་ཚུ་ནང་ལུ་གོ་བརྡ་ཆེ་ཤོས་སྦེ་སྤེལ་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ད་རེས་ནངས་པ་རྒྱལ་སྤྱིའི་རྒྱལ་ཁབ་ལེ་ཤ་ཅིག་ནང་ར་བཙག་འཐུ་རན་དོ་ཡོད་མི་དང་བསྟུན་མི་ཚུ་བཅོས་མའི་རིག་པ་འདི་གིས་བཙག་འཐུ་གི་གྲུབ་འབྲས་ལུ་ཐོ་མི་ཕོག་ག་མནོ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། བརྡ་དོན་འཕྲུལ་རིག་གི་ལས་སྡེ་ཚུ་གིས་བཅོས་མའི་རིག་པ་གིས་བཟོ་མི་པར་དང་གློག་བརྙན་དེ་ལས་སྐད་སྒྲ་བཟུང་འབད་མི་ཚུ་བརྟག་དཔྱད་འབད་ནི་གི་ཐབས་ལམ་སྟོན་ནི་དང་ཚོགས་རྒྱན་བཙུགས་མི་ཚུ་ལུ་ཡང་བཅོས་མའི་རིག་པ་དང་འབྲེལ་བའི་གཡོ་སྒྱུའི་བྱ་ངན་ཚུ་གི་སྐོར་ལས་གོ་བརྡ་སྤེལ་ནིའི་དོན་ལས་མཉམ་འབྲེལ་འབད་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ལས་ཁང་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ཐབས་ལམ་ཚུ་ཡང་བཅོས་མའི་རིག་པ་གིས་བཟོ་མི་པར་དང་གློག་བརྙན་དེ་ལས་སྐད་སྒྲ་བཟུང་འབད་མི་ཚུ་ངོས་འཛིན་འབད་ནི་ཨིནམ་སྦེ་བཀོད་ནུག། ཨིན་རུང་ལས་སྡེ་ཚུ་གིས་དེ་ཚུ་ག་དེ་སྦེ་འབད་ནི་ཨིན་ན་དང་ནམ་ལས་འགོ་བཙུགས་འབད་ནི་ཨིན་ན་ཁ་གསལ་སྦེ་སླབ་མ་བཏུབ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཡུ་ཨེསི་གི་སྲིད་འཛིན་ཇོ་བའི་ཌེན་གྱིས་སྲིད་འཛིན་གྱི་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་ཚུ་ཁྱིམ་ནང་སྡོད་དགོཔ་སྦེ་ཨེ་ཨའི་ཟེར་བཅོས་མའི་རིག་པ་གི་སྐད་སྒྲ་བཟུང་འབད་ཡོད་མི་དེ་ཁྱབ་སྤེལ་འབད་ཡོདཔ་ཨིན་མས། Save your vote for the November election. We'll need your help in electing Democrats up and down the ticket. Voting this Tuesday only enables the Republicans in their quest to elect. འདི་དང་གཅིག་ཁར་ལས་སྡེ་བཀོད་ཁྱབ་ཚུ་གིས་ཨེ་ཨའི་གི་བཀོད་དང་འཁྲིལ་ཏེ་ཨོ་པཱན་ཨེ་ཨའི་དང་མའི་ཀོ་རོ་སོཕ་ཊི་དེ་ལས་ཨེ་ཌོ་བི་ཚུ་སྤེལ་དོ་ཡོདཔ་ད་དེ་ཚུ་སྤེལ་ནིའི་དོན་ལས་གཟའ་སྤེནམ་གི་ཚེ་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་དང་ཊུའི་ཊར་ཚུ་དང་གཅིག་ཁར་གན་རྒྱ་གུ་མཚན་རྟགས་ཡང་བཀོད་ནུག། སེང་གེ་སྒྲོལ་མ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་ནངས་པ་བཅོས་མའི་རིག་པ་གི་འཕྲུལ་རིག་སོ་ར་ཟེར་མི་འདི་ཡོངས་གྲགས་ཐོན་དོ་ཡོདཔ་ད་ཏེ་དེ་ཡང་ཅེཊ་ཇི་པི་ཊི་བཟོ་མི་ཨོ་པཱན་ཨེ་ཨའི་ལས་སྡེ་གི་འཕྲུལ་རིག་དེ་ཡི་གུ་བྲིས་འབྲུ་ཚུ་གློག་བརྙན་སྦེ་བཟོ་ནིའི་དོན་ལུ་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འཕྲུལ་རིག་གསརཔ་དེ་ནང་ཡི་གུ་ཚུ་བྲི་བ་ཅིན་དེ་གིས་དངོས་སུ་ཡོདཔ་བཟུམ་མའི་གློག་བརྙན་ཚུ་བཟོ་བྱིན་དོ་ཡོདཔ་ཨིན་མས། ཅེཊ་ཇི་པི་ཊི་བཟོ་མི་ཨོ་པཱན་ཨེ་ཨའི་ལས་སྡེ་གིས་བཟོ་ཡོད་མི་སོ་ར་ཟེར་མི་འཕྲུལ་རིག་འདི་ནང་མི་ཚུ་གིས་ཡི་གུ་ཚུ་བྲིས་ཞིནམ་ལས་དུས་ཡུན་སྐར་མ་གཅིག་འབད་མི་གློག་བརྙན་ཚུ་བཟོ་ཚུགསཔ་ཨིན་མས། གློག་བརྙན་ནང་འཁྲབ་རྩེདཔ་ཡང་ལེ་ཤ་སྦེ་བཟོ་ཚུགསཔ་མ་ཚད་དེ་ཚུ་གི་རྣམ་འགྱུར་དང་འཁྲབ་རྩེདཔ་གི་ཁ་གསལ་དང་རྒྱབ་རྟེན་ཚུ་ཡང་དངོས་སུ་ཡོད་དོ་བཟུམ་སྦེ་ར་བཟོ་ཚུགསཔ་ཨིན་མས། ད་རུང་སོ་ར་ཟེར་མི་འཕྲུལ་རིག་གིས་ཧེ་མ་ལས་བཏབ་སྟེ་ཡོད་མི་པར་གཅིག་གུ་ལས་གློག་བརྙན་ཚུ་བཟོ་ཚུགས་དོ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སོ་ར་ཟེར་མི་འཕྲུལ་རིག་འདི་ད་རེས་བཟོ་བའི་སྒང་འབདཝ་ལས་དེ་ནང་ལུ་སྟབས་མ་བདེཝ་ཡང་གཡས་གཡོན་གཉིས་བཟོ་མི་ཚུ་ཐོན་དོ་ཡོདཔ་སྦེ་བཀོད་ནུག། ད་རུང་བརྡ་བརྒྱུད་ཚུ་གི་སྙན་ཞུ་ནང་བཅོས་མའི་རིག་པ་གི་འཕྲུལ་རིག་གསརཔ་འདི་གིས་བརྡ་དོན་གསར་བཏོན་གྱི་ལཱ་འབད་མི་ཚུ་ཡི་ལཱ་འཇམ་ཏོག་ཏོ་བཟོ་ནི་ཨིན་རུང་དེ་ནང་ལུ་ཉེན་སྲུང་དང་འབྲེལ་བའི་ཚ་གྱང་ཚུ་ཡང་ཡོདཔ་སྦེ་ཨིན་མས། དེ་ཡང་དཔེར་ན་འོས་འབབ་མེད་མི་དང་ཚུལ་དང་མ་མཐུན་མི་གློག་བརྙན་ཚུ་ཡང་ལོག་སྤྱོད་འབད་ནིའི་ཉེན་ཁ་འདུག་ཟེར་ཨིན་མས། དེ་གིས་མ་ཚད་མ་དགའ་བའི་གློག་བརྙན་དང་བརྡ་དོན་རྫུན་མ་ཚུ་བཟོ་ནི་གི་དོན་ལུ་ཡང་ལོག་སྤྱོད་འབད་ནི་མས་ཟེར་ཨིན་མས། ད་རེས་ཨོ་པཱན་ཨེ་ཨའི་ལས་སྡེ་གིས་ཉེན་སྲུང་སྒྲིང་སྒྲི་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ད་ལས་སྡེ་འདི་གིས་བཀོད་མི་ནང་མཁས་མཆོག་སྡེ་ཚན་ཅིག་དང་ལཱ་འབད་ཞིནམ་ལས་ཚ་གྱང་ཡོད་པའི་གནད་དོན་ཚུ་ཆ་མཉམ་བརྟག་དཔྱད་འབད་འོང་ཟེར་ཨིན་མས། ད་རུང་ལས་སྡེ་འདི་གིས་བརྡ་དོན་རྫུན་མ་ཚུ་ངོས་འཛིན་འབད་ཚུགས་པའི་འཕྲུལ་རིག་ཚུ་ཡང་བཟོ་དོ་ཡོདཔ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ཚར་ཞུ་གེ། ལོ་ལྔ་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ནུག། གཞུང་གིས་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་དེ་གཞལམ་སྒང་རྟ་དམར་སྒེར་གྱི་སློབ་གྲྭ་ཉོ་ནི་དང་ཉམས་བཅོས་ཀྱི་ལཱ་ཚུ་འབད་དེ་ཡོད་རུང་སློབ་གྲྭ་འདི་ད་ལྟོ་ཡང་གཡོག་བཀོལ་མ་ཚུགས་པར་འདུག། བརྡ་དོན་འཕྲུལ་རིག་གི་ལས་སྡེ་ཚུ་གིས་བཙག་འཐུའི་བྱ་རིམ་ཚུ་ནང་ཨེ་ཨའི་ཟེར་མི་བཅོས་མའི་རིག་པ་བཟོ་མི་གཡོ་སྒྱུའི་བྱ་ངན་འབད་ནི་ལས་བཀག་ནི་གི་ལཱ་ཚུ་འབད་ནི་སྦེ་ཁ་འཆམ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞེས་ཚེ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་ཞབས་སར་བཅར་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་དང་བ་དན་ཕོགཔ་ལས་རླུང་དར་འཕྱར་ནི་དང་རྒྱུམ་སྐྱེལ་ལེན་འབད་ནི་ས་བརྐོ་རྡོ་སློག་འབད་ནི་སོན་ཤིང་གི་མོ་རྩིས་བལྟ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་8དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་ཞབས་སར་བཅར་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་གསོལ་ཁ་ཕུལ་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཏེ་ངན་ལྷད་བཀག་སྡོམ་ལྷན་ཚོགས་འབྲུག་མི་མང་ཀུན་འདུས་བཅར་དགོ་མི་འདི་ཡང་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་དུས་ཅི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་བརྩི་སྲུང་ཞུ་ནི་ཨིནམ་བཞིན་དུ། ད་ལས་ཕར་ལོ་ལྟར་བཞིན་དུ་ཉིནམ་འདི་བརྩི་སྲུང་ཞུ་འོང་། དེ་སྦེ་སྐལ་བཟང་གི་ཉིནམ་འདི་ཁར་བརྩི་སྲུང་ཞུ་དགོ་མི་འདི་ཡང་ག་ར་གིས་མཁྱེན་གསལ་བཞིན་དུ་མི་དབང་མཆོག་ཐུན་མོང་མ་ཡིན་པའི་ཁྱད་ཆོས་དང་དྲང་སྤྱོད་ཀྱི་སྐུ་ངོ་བོ་ཨིནམ་མ་ཚད་དུས་རྒྱུན་དུ་འབྲུག་མི་རེ་རེ་བཞིན་གྱི་འགན་ཁུར་དང་འགན་འཁྲི་འབག་པའི་སྐབས་ཐ་དམ་ཚིག་རྗེས་སུ་འཇུག་དགོ་པའི་ལམ་སྟོན་དང་སེམས་ཤུགས་ཞལ་བཀོད་ཚུ་གནངམ་ཨིན། སྔོན་བྱོན་རྒྱལ་བ་གོངམ་དང་རྒྱལཔོ་རིམ་བྱོན་ཚུ་གིས་མ་འོངས་སྔོན་གཟིགས་ཅན་གྱི་དབུ་ཁྲིད་ལུ་གུས་བཏུད་ཞུ་ནི་གི་གོ་སྐབས་ཨིནམ་ལས་ཉིནམ་བཟང་པོ་འདི་ཁར་བརྩི་སྲུང་དེ་སྦེ་ཞུ་ཚུགས་མི་འདི་ལུ་ང་བཅས་འབྲུག་མི་ཡོངས་སྐལ་བ་བཟང་ཡི། དུས་ཅི་གི་བརྗོད་དོན་འདི་ཡང་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་ཐོག་སྤྱི་ཟླ་2པའི་སྤྱི་ཚེས་5མི་དབང་རྒྱལ་སྲས་མཆོག་གི་འཁྲུངས་སྐར་ཉིནམ་ལས་འགོ་བཙུགས་བརྩི་སྲུང་ཞུ་ཡོདཔ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་དགོངས་ལུ་བཀུག་ནི་ནང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། འབྲུག་མི་ཡོངས་མཉམ་འབྲེལ་གྱི་སྒོ་ལས་རྒྱལ་རབས་ཅན་གྱི་ཉིནམ་འདི་བརྩི་སྲུང་ཞུ་སྟེ་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ་ཟེར་ཞུ་ནི་ཨིན་ལགས། ང་བཅས་འབྲུག་མི་ག་ར་ལུ་རྩ་ཁྲིམས་ཅན་གྱི་འགན་ཁུར་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་ཅིག་འདི་ངན་ལྷད་རྩ་མེད་བཏང་ནི་འདི་ཨིན། ངན་ལྷད་དར་ཁྱབ་འགྱོ་བ་ཅིན་འདི་གིས་གནོད་པ་ལེ་ཤ་ཡོད་པའི་ནང་ལས་གཅིག་འདི་ཁྲིམས་ཀྱི་རིམ་ལུགས་ལུ་ཡིད་ཆེས་མར་ཉམས་འགྱོ་ནི་དང་དེ་ལས་འདྲ་མཉམ་གོང་འཕེལ་ལུ་ཐོ་སྦོམ་སྦེ་ར་ཕོག་པས། དེ་ལས་གསུམ་པ་ཟེརཝ་ད་ལུ་མི་མང་བློ་གཏད་འདི་མར་ཉམས་འགྱོ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་འབད་རུང་ངན་ལྷད་རྩ་མེད་བཏང་ནི་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ད་གཅིག་ཁར་དེ་བཟུམ་སྦེ་ར་འབྲུག་མི་ཡོངས་ལས་འབད་རུང་ངན་ལྷད་རྩ་མེད་བཏང་ནི་འདི་ལུ་ཕྱག་ལཱ་ག་ནི་ར་མཛད་རུང་སྲིད་བྱུས་བརྩམ་རུང་ངན་ལྷད་ཀྱི་ཐོག་ལུ་མེན་པར་འབད་ཞིན་ན་དྲང་སྤྱོད་ཀྱི་ཐོག་ལས་མཛད་གནང་ཟེར་ཞུ་ནི་ཨིན། རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩིཝ་ད་གཅིག་ཁར་ལུ་ 2365་ག་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ཨིན་ཟེར་དམ་ཚིག་དང་དྲང་སྤྱོད་ལག་ལེན་འཐབ་ཐོག་ལས་ངན་ལྷད་ལུ་གདོང་ལེན་མཛད་གནང་། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཕྱག་ལཱ་ཚུ་དྭངས་གསལ་དྲང་བདེན་དམ་ཚིག་བརྟན་ཐོག་ཁ་ལས་འབད་དགོཔ་ཨིན། དེ་འབདཝ་ལས་ང་བཅས་ར་ག་ར་གིས་དམ་ཚིག་དང་དྲང་བདེན་དྭངས་གསལ་ཚུ་ཉམས་སུ་བླང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ལྷན་ཚོགས་ཀྱི་ཁ་ཐུག་ལས་འབད་རུང་ད་དམ་ཚིག་དང་དྲང་བདེན་ཚུ་ཡར་དྲག་གཏང་ནི་གི་དོན་ལུ་མི་མང་གོ་བ་དང་ཤེས་ཡོན་སྤེལ་ནི། སྔོན་འགོག་འབད་ནི། དེ་ལས་ཞིབ་དཔྱད་འབད་ནི་ཚུ་ཨིན་ཟེར་ཞུ་ནི་སྦེ་ཨིན། ཏེ་ངན་ལྷད་ཀྱི་རྒྱུ་ཕུགས་ལུ་འདི་ང་བཅས་ར་ག་ར་ལུ་ཏེ་གནོད་པ་སྦོམ་རྐྱབ་འོང་། དེ་འབདཝ་ལས་བརྟེན་ཏེ་གིས་ག་ར་གིས་དྲང་སྤྱོད་དང་དམ་ཚིག་ཉམས་སུ་བླངས་ཏེ་གིས་ཏེ་ངན་ལྷད་འདི་ག་དེ་དྲག་དྲག་ང་བཅས་ཀྱིས་བཀག་དམ་འབད་གེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2་པ་ལས་5་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200་ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་ཡོད་མི་སྦྱར་ལེབ་ཀྱི་མཐུག་ཚད་ལུ་ཁྱད་པར་ཡོདཔ་ལས་ཉོ་མི་ཚོང་མགྲོན་པ་ཚུ་ལུ་མགུ་སྐོར་རྐྱབ་པ་གིས་མ་ཚད་གཞི་རྟེན་གྱི་དོན་ལུ་སྤུས་ཚད་དང་ཉེན་སྲུང་ལུ་གནོད་ཉེན་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་འབད་རུང་སྦྱར་ལེབ་ཉོ་བའི་སྐབས་མཐུག་ཚད་ཚུ་གི་སྐོར་ལས་དྲི་དཔྱད་ཚུ་འབད་དེ་ཉོ་གནང་ཟེར་ཨིན་མས། དེ་བཟུམ་སྦེ་ར་ཚོང་བཙོང་མི་ཚུ་གིས་སྦྱར་ལེབ་འདི་བཙོང་པའི་སྐབས་ལུ་དེ་གི་མཐུག་ཚད་ཀྱི་སྐོར་ལས་སླབ་བྱིན་དགོཔ་དང་གལ་སྲིད་སྦྱར་ལེབ་ཀྱི་མཐུག་ཚད་འཇལ་ནི་གི་དོན་ལུ་མཉམ་འབྲེལ་མ་འབད་བ་ཅིན་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012་ཅན་མ་དང་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་2015་ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཚུ་གིས་ཉོགས་བཤད་རེ་བཀོད་ནི་ཡོད་པ་ཅིན་ཐད་ཀར་ཨང་1214་དང་ཡང་ཅིན་consumerservice@moic.gov.bt གི་ནང་ལུ་བཏང་གནང་ཟེར་ཨིན་མས། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཡི་མེན་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ ནང་ལས་ང་གིས་ག་ར་ཧ་ཚུགས། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་སླབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་གཉིས་པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་25་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12་ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ང་བཅས་ར་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེར་བའི་ལས་འགུལ་ལོ་ཕྱེད་དང་བཞི་དེ་ཅིག་གི་དོན་ལུ་ཨིན་མི་གི་ལས་འགུལ་མ་དངུལ་འབད་བ་ཅིན་ས་ཡ་78་དེ་ཅིག་གི་རྩིས་ཨིན་པའི་ལས་འགུལ་གྱི་སྐོར་ལས་གྲོས་བསྡུར་ཅིག་འབད་དེ་ཕུལ་ནི་ཨིན་ཟེར་ཞུ་དོ་ལགས། གྲོས་བསྡུར་འདི་འབད་ནི་གི་དོན་ལུ་ད་རེས་ནཱ་ལུ་ང་བཅས་རྒྱང་བསྒྲགས་འཕྲུལ་ཁང་ནང་ལུ་ཌོག་ཊར་རིག་འཛིན་རིག་འཛིན་ལགས། འབྲུག་དྭངས་གསལ་རྩོལ་སྒྲུབ་ནང་ལས་བྱོན་ཏེ་ཡོད་ཟེར་ཞུ་དོ་ལགས། དེ་ལས་ཌོག་ཊར་མི་ནཱག་ཤི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་ངེའི་དྲི་བ་དང་པ་དེ་ར་འབད་བ་ཅིན་ནཱ་ཌོག་ཊར་རིག་འཛིན་ལུ་ཕུལ་དགོ་པས་ལགས། ད་མི་སྡེ་ལས་ཚོགས་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་གི་འགན་ཁུར་འདི་ག་ཅི་བཟུམ་ཅིག་འབག་དགོཔ་ཨིན་ན་ཅིག་སྐོར་ལས་གསུང་གནང་པ་ཅིན་ལགས་ང་བཅས་ལུ། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མི་སྡེ་ལས་ཚོགས་ཟེར་མི་འདི་ད་གཞུང་མིན་ཚོགས་པ་ཅིག་ཨིན་ལགས། ད་འདི་སྒེར་སྡེ་ཡང་མེན། གཞུང་གི་ཚོགས་པ་ཡང་མེན། ད་གཞུང་མིན་ཚོགས་པ་ཅིག་ལགས། ད་གཞུང་མིན་ཚོགས་པ་འདི་ཡང་ད་མི་སེར་ཚ་གྱང་ཅན་དག་པ་ཅིག་གིས་ཏེ་ད་ཁོང་ར་དང་འདོད་སྦོམ་བསྐྱེད་དེ་གིས་སྦེ་ད་མི་སྡེ་ནང་ལུ་དཀའ་ངལ་ཅིག་བྱུང་སྟེ་ཡོད་པ་ཅིན་དེ་ཨ་ནི་དཀའ་ངལ་འདི་སེལ་དགོ་པས་ཟེར་དེ་ལས་དེ་སྦེ་མི་སྡེ་ལས་ཚོགས་ཅིག་ཚོགས་ཏེ་བཟོ་མི་འདི་ལུ་ཏེ་མི་སྡེ་ལས་ཚོགས་ཟེར་ཞུ་ཡི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ག་ར་གིས་འབྲུག་མཁལ་རྡོ་ལས་ཚོགས་འདི་མཁྱེན་པ་ལགས། ད་བྷུ་ཊཱན་ཀིཌ་ནི་ཕའུན་ཌེ་ཤཱན། ད་འདི་ནང་གཞུང་གིས་རྒྱབ་སྐྱོར་མ་གནངམ་མེན་པ་ལགས། གཞུང་གིས་རྒྱབ་སྐྱོར་ག་དེ་དྲག་དྲག་གནང་དོ་པ་ལགས། ཨིན་དེ་འབད་རུང་ཏེ་གཞུང་ནང་མི་སྟོབས་མ་ལང་མ་དངུལ་མ་ལང་ནི་འདི་གིས་ད་ལ་ལུ་ཉམས་རྒུད་པ་ཚུ་ལུ་ཏེ་ད་ཁོང་ར་ལུ་ཐོན་ས་མེད་སྨོ་ལགས། དེ་འབདཝ་ད་ལས་ཏེ་ཁོང་གིས་ཨ་ནི་ད་ང་བཅས་གཞུང་ནང་ལས་རྒྱབ་སྐྱོར་གནང་མི་འདི་མི་ལང་མས་པ་ལགས། དེ་འབད་ནི་འདི་གིས་ད་འབྲུག་མཁལ་རྡོ་ལས་ཚོགས་ཀྱིས་ཁོང་གི་མ་དངུལ་ཕར་དང་ཚུར་ལས་འཚོལ་འཛོམས་ཏེ་གིས་སྦེ་ད་རུང་གཞུང་གིས་ཕུལ་ཏེ་ཨ་ནི་ཕུལ་མ་ཚུགས་མི་འདི་ཏེ་ཁོང་གིས་ཁ་སྐོང་པས་ལགས། ད་ཨ་ནི་འབད་ནི་འདི་གིས་ད་མི་སྡེ་ལས་ཚོགས་འདི་གཞུང་མིན་ཚོགས་པ་ཨིན། སྒེར་གྱི་ཡང་མེན། ཏེ་ད་གཞུང་གི་ཕྱག་ལཱ་མཛད་མི་འདི་ལུ་ད་ལྷན་ཐབས་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་དེ་སྦེ་མི་སེར་ལུ་ད་ཞབས་ཏོག་ཕུལ་ཏེ་གིས་སྦེ་དེ་སྦེ་ཕྱག་ཞུ་མི་ཅིག་ཨིན་ཟེར་ཞུ་ནི་ལགས། ལགས། ད་ཌོག་ཊར་མི་ནཱག་ཤི་ལུ་དྲི་བ་ཅིག་ཞུ་བ་ཅིན་ལགས། ད་ང་བཅས་ནི་ལས་འགུལ་འདི་གི་སྐོར་ལས་གྲོས་བསྡུར་འབད་ནི་ཨིནམ་ལས་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེརཝ་ད་ལུ་འདི་ཨ་ནི་ལས་འགུལ་འདི་ག་ཅི་བཟུམ་ཅིག་ཨིན་ན་ཅིག་གསུང་གནང་པ་ཅིན་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་དབང་ཆ་ཟེར་སླབ་སྟེ་འབད་དེ་འབད་རུང་ཏེ་ཁོང་གི་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཨིན་ཟེར་ཞུ་ནི་ལགས། དབང་ཆ་ཟེར་སླབ་སྟེ་འདི་མ་སྨོ་ལགས། ལྕོགས་གྲུབ་འདི་ཡར་རྒྱས་གཏང་དགོ་པས་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་མང་ཤོས་ར་ད་ལོ་མང་ཉུང་བཟུམ་ད་ཁོང་གིས་ད་ང་བཅས་ཀྱི་ད་ཨ་ནི་བཙུགས་ཏེ་སྦེ་གཞི་བཙུགས་ཏེ་སྦེ་ད་ལཱ་འབད་འབད་ས་ར་ཡོད་ཟེར་ཞུ་ནི། ད་ནཱ་ལས་ཕར་འབད་བའི་སྒང་ལུ་ད་ང་བཅས་ཀྱིས་ད་དེ་བ་ཧེ་མ་བ་དྲག་སྦེ་འབད་དགོ་པས། ཏེ་ལྕོགས་གྲུབ་ཡར་རྒྱས་གཏང་དགོ་པས་འབད་དགོ་པས་མེན་པ་ལགས། ད་རེས་ང་བཅས་ལས་འགུལ་འདི་གི་ཏེ་ད་ཨ་ནི་གི་འཆར་གཞི་འདི་ཏེ་ཨ་ནི་ཨིན་མས་ཞུ་ནི་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་ཚུ་ལུ་ལྕོགས་གྲུབ་འདི་ཡར་རྒྱས་བཏང་། ཏེ་ཡར་རྒྱས་བཏང་བའི་སྐབས་སུ་ལུ་ཏེ་རང་རྐྱངམ་ཅིག་མེན་པར་ཞིནམ་ལས་ཏེ་ག་དང་གཅིག་ཁར་ལཱ་འབད་དགོ་པས། ཏེ་ང་བཅས་རའི་ད་རེས་ང་བཅས་ད་རེས་ལས་འགུལ་འདི་ནང་ལུ་ཁག་ཆེ་ཤོས་འདི་ཏེ་ང་བཅས་ར་མར་ཚོགས་སྡེ་གི་འཐུས་མི་དང་གཅིག་ཁར་ལཱ་འབད་དགོ་པས། ཨ་ནི་ཁག་ཆེ། ཏེ་སྲིད་བྱུས་འདི་ཚུ་ག་ཅི་འདི་ཨིན་ཏེ་འབད་དེ་འབད་རུང་ཏེ་རུང་ཡང་ང་བཅས་ཚོགས་ཁོངས་ལས་ཡང་ཚོགས་ཆེན་ཨ་ནཱ་ལས་ཕར་སྦེ་བྱོན་ནི་འདི་གིས་ལགས། འོང་ནི་འདི་གིས་ཏེ་ང་བཅས་ཀྱིས་ཨ་ནཱ་ལས་ཁོ་དང་གཅིག་ཁར་ལཱ་འབད་དགོ་པས། ཨ་ནི་ཁག་ཆེ་ལགས། ཏེ་དེ་མེན་ཚེ་ཏེ་དེ་ལས་ང་བཅས་རའི་གི་ད་ང་བཅས་རའི་གི་སོ་ཤལ་མི་ཌི་ཡ་ ང་བཅས་ར་གི་བརྡ་བརྒྱུད་སྨོ་ལགས། བརྡ་བརྒྱུད་འདི་ཚུ་ནང་ལས་ཕར་ཁོང་དང་གཅིག་ཁར་ལཱ་འབད་དགོཔ་གནམ་མེད་ས་མེད་ཁག་ཆེ། ག་ཅི་སྦེ་སླབ་ཟེར་ང་བཅས་ཀྱིས་མར་ང་བཅས་ར་གི་མར་རྒེད་འོག་མར་སྤྱི་འོག་ནང་ལས་ཕར་མི་སྡེ་ནང་ལས་ཕར་འབད་ར་ང་བཅས་ར་གི་ཞབས་ཏོག་འདི་མར་ལྷོད་དགོ་པ་ཅིན་ཏེ་ང་བཅས་ར་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། སོ་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱི་ནང་ལུ་ང་བཅས་ར་གི་གཞུང་མིན་ལས་སྡེ་རྐྱངམ་ཅིག་ལུ་ཡང་ལྕོགས་གྲུབ་ཡར་རྒྱས་མེམ་བར་ཤིཔ་ནང་ལུ་ལགས། ཏེ་ང་བཅས་ར་ཡང་ཚོགས་སྡེ་གི་མཐོ་དམན་དང་ཁོང་དང་གཅིག་ཁར་ཏེ་ང་བཅས་ར་གི་ད་རེས་ང་བཅས་ར་གི་ནང་ལུ་སྤྱིར་བཏང་གི་ང་བཅས་ནང་ལུ་མི་སྡེ་ནང་ལུ་དཀའ་ངལ་ག་ཅི་འདུག་ག་གི་སྐོར་ལས་ད་ང་བཅས་ཁོང་ལུ་ཡང་ཞུ་ཚུགསཔ་སྦེ་འབད། ཁོང་གིས་ང་བཅས་ནང་ལས་ཧ་གོཝ་ཅིག་འབད་སྨོ་ལགས། ཏེ་ཨ་ནི་བཟུམ་སྦེ་ར་ཞབས་ཏོག་ག་ཅི་ཡོད་མི་འདི་ང་བཅས་མར་ཁྱེར་ཚུགསཔ་ཅིག་སྦེ་འབད་འབད་ནི་འདི་གིས་ལགས། ཏེ་མ་གཞི་ཨ་ནི་གསུམ་འདི་ཏེ་ང་བཅས་ད་རེས་ང་བཅས་ཨ་ནི་ལས་འགུལ་འདི་གིས་ཏེ་ང་བཅས་ཨ་ནི་གསུམ་ང་བཅས་ཨ་ནི་གཞུང་མིན་ལས་སྡེ་དེ་ལས་ཡང་ཚོགས་སྡེ་གི་མཐོ་དམན་དང་ཁོང་དེ་ལས་ང་བཅས་མར་བརྡ་བརྒྱུད་དང་གཅིག་ཁར་ལཱ་འབད་ནི་གི་ད་རེས་གཙོ་བོ་འདི་ཨ་ནི་གུ་གཞི་བཙུགས་ཏེ་སྦེ་ཏེ་ལས་འགུལ་འདི་ལོ་གསུམ་དང་ཕྱེད་ཀ་ལུ་སྦེ་རིང་ལུ་ང་བཅས་ཀྱིས་འབད་དགོཔ་ཨིན་མས་ཟེར་ཞུ་ནི་ལགས། ལགས་ལགས་ལགས། ད་ནཱ་གིས་གསུངས་གནང་པ་ཅིན་ལགས་ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནང་བའི་སྐབས་ལུ་གདོང་ལེན་ག་བཟུམ་ཅིག་ར་བྱུངམ་མས་ལགས། ད་གདོང་ལེན་འདི་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་གདོང་ལེན་ལེ་ཤ་བྱུང་མི་ནང་ལས་ད་ཁག་ཆེ་ཏོག་ཏོ་དག་པ་ཅིག་ཞུ་བ་ཅིན་ལགས། གཅིག་འདི་ད་གཙོ་བོ་ར་མི་སྡེ་ལས་ཚོགས་ཚུ་གི་འགན་ཁུར་ག་ཅི་ར་འབགཔ་ཨིན་ན། ཁོང་གིས་ལཱ་ག་ཅི་ར་འབདཝ་ཨིན་ན། ཏེ་ད་འདི་ང་བཅས་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་ནང་ཕྱག་ལཱ་གནང་མི་མང་ཤོས་ཅིག་གིས་འདི་མི་མཁྱེནམ་མས་ཟེར་ཞུ་ནི་ལགས། ལེགས་ཤོམ་སྦེ་མཁྱེན་མ་ཚུགས་པས་ཟེར། ད་འདི་ད་ཚུན་ཚོད་ནང་ང་བཅས་ཧ་གོཝ་ད་ལུ་ད་མང་ཤོས་ཅིག་གིས་ད་མངམ་སྦེ་ད་ཉིནམ་གཅིག་བ་ཉིནམ་གཅིག་ཧ་གོ་ནི་འདི་ཨ་ཙི་ཅིག་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་དེ་སྦེ་ལེགས་ཤོམ་སྦེ་མ་མཁྱེནམ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་མི་སྡེ་ལས་ཚོགས་ཀྱི་ལ་ལུ་གིས་མི་སྡེ་ལས་ཚོགས་དགོཔ་ར་མིན་འདུག་ཟེར། མང་ར་མང་མས་ལོ་ཟེར། ཏེ་དེ་བཟུམ་ལེ་ཤ་ཐོནམ་མས་པ་ལགས། དེ་ལས་ད་མི་སྡེ་ལས་ཚོགས་དང་མཉམ་ལས་ཚོགས་སྡེ་འདི་ཚུ་དང་འདི་ཚུ་ནང་ཡང་ད་དབྱེ་བ་ག་དེ་སྦེ་ཨིན་ན་མ་མཁྱེན་ནི་འདི་གིས་དེ་ལས་ག་གིས་ག་ཅི་འབད་ཨིན་ན་མི་མཁྱེནམ་མས་པ་ལགས། ད་འདི་བཟུམ་གྱི་ཨ་ནི་དཀའ་ངལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་དེ་སྦེ་གི་ད་ན་ཧིང་ད་ལྟོ་ཨ་ཙི་ཅིག་ལས་མ་འགྱོཝ་སྨོ་ལགས། མི་སྡེ་ལས་ཚོགས་ཀྱི་བཅའ་ཁྲིམས་འདི་ལགས། བཅའ་ཁྲིམས་འདི་ཏེ་ད་འཕྲི་སྣོན་མཛད་དེ་གིས་ཏེ་འདི་འཕྲི་སྣོན་མཛད་མི་འདི་ནང་འདི་གཟིགས་པ་ཅིན་ཏེ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནངམ་ད་ལུ་འཇམ་ཏོང་ཏོ་བདེ་ཏོག་ཏོ་བདེ་ཏོག་ཏོ་སྦེ་བཟོ་ནི་གི་ཕར་བཞག་མངམ་བསྡམ་ད་བསྡམ་ད་ཡི་པ་ལགས། ད་ཨ་ནི་ལཱ་འབདཝ་ད་ལུ་ཨ་ཙི་སྟབས་མ་བདེ་ཁག་ཁ་ཏེ་ཨ་ཙི་ཅིག་ལཱ་ཁག་སོང་དེས་པ་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཧེ་མ་འབད་བ་ཅིན་ཏེ་ད་པབ་ལིཀ་བེ་ནི་ཕིཊ་ཨོར་ག་ནའི་ཟེ་ཤཱན་ལགས། མི་སྡེ་ལུ་ཕན་ཐོགས་མི་ཨ་ནི་ཡོད་པ་ལགས། ཐད་ཀར་དུ་མི་སྡེ་ལུ་ཕན་ཐོགས་མི་གི་མི་སྡེ་ལས་ཚོགས་ཚུ་ཏེ་ང་བཅས་ཨ་ནི་བསྟན་རྩའི་མ་དངུལ་ལགས། ལགས། ཨེན་ཌོ་མེནཊ་ཕཱནཌ་ལགས། འདི་མི་དགོ་པ་ལགས། ཏེ་ད་འདི་ད་ས་ཡ་གསུམ་གསུམ་རེ་ཏེ་ཏི་རུ་ཏེ་ག་ལཱ་མ་བཀལ་བར་ཏེ་བསགས་ཏེ་གིས་སྦེ་དེ་སྦེ་བསྟན་རྩའི་མ་དངུལ་བཞག་དགོ་པས། དེ་སྦེ་བཟོ་ཡི་པ་ལགས། ད་དེ་སྦེ་ག་ལས་ཏེ་ད་མི་སྡེ་ལས་ཚོགས་མང་ཤོས་ཅིག་གིས་ར་དེ་སྦེ་འབད་མི་ཚུགས་པ་ལགས། ག་ཅི་ཟེར་མི་སྡེ་ལས་ཚོགས་ཚུ་ལུ་འདི་མ་དངུལ་ལཱ་ཁག་ལཱ་ཁག་མི་སྡེ་ལས་ཚོགས་ཚུ་གིས་འདི་ཕྱི་ཁ་ལས་འཚོལ་ཏེ་འབག་འོངམ་སྦེ་མི་སེར་ལུ་ཞབས་ཏོག་ཕུལ་བ་ལགས། ད་ཅི་ཏི་རུ་བསྡམ་བཞག་ནི་གི་འདི་བཟུམ་འདི་རྩ་ལས་མེད་པ་ལགས། དཔྱེ་ཅིག་བཟུམ་དཔྱེ་ཅིག་སྦེ་ཞུ་བ་ཅིན་དེ་སྦེ་ཨིན་མས་ཟེར་ཞུ་ནི་ལགས། ཨིན་དེ་འབད་རུང་ད་ང་བཅས་གནམ་མེད་ས་མེད་ད་བློ་སྟོབས་སྦོམ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གི་གཞུང་གསརཔ་འདི་གིས་ད་མི་སྡེ་ལས་ཚོགས་ཚུ་ལུ་མ་བཏུབ་བཏུབ་སྦེ་ཁོང་གི་ལྕོགས་གྲུབ་འདི་ཡར་སེང་བཏང་ཡར་འཕེལ་བཏང་ནི། དེ་ལས་མི་སྡེ་ལས་ཚོགས་ཚུ་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཕྱག་ལཱ་གནང་ནི་ཟེར་དེ་སྦེ་ཏེ་གསུང་གནང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་འདི་ད་ས་ལང་སྟེ་གིས་སྦེ་གནམ་མེད་ས་མེད་སྤྲོ་བ་གི་སྒོ་ལས་སྦེ་སྡོད་ཡོད་ཟེར་ཞུ་ནི་ལགས། གཅིག་འདི་ད་མ་དངུལ་མ་ལང་པའི་གི་དཀའ་ངལ་ཨིན་ལགས། མ་དངུལ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལས་མི་སེར་ལས་བསྡུ་ནི་འདི་ཏེ་ལ་ལུ་གིས་བསྡུ་ཚུགས། ལ་ལུ་ལུ་ཞལ་འདེབས་ཐོབ་པས་ལགས། མང་ཤོས་ཀྱིས་མི་ཐོབ་ལགས། ཏེ་ང་བཅས་གཞན་ནཱ་རོགས་གཞན་རྒྱལ་ཁབ་ནང་བཟུམ་སྦེ་ཏེ་ད་མི་སྡེ་ལས་ཚོགས་ལུ་རྒྱབ་སྐྱོར་སྦོམ་སྦེ་ཕུལ་མི་མེད་པ་ལགས། ད་ཨ་ནི་འབད་ནི་དེ་གིས་མ་དངུལ་འདི་ག་ར་ཕྱི་ཁ་ལས་འཚོལ་དགོ་ལགས། ཏེ་གཞུང་ལས་འདི་མ་དངུལ་རྒྱབ་སྐྱོར་མ་པ་ལས་ར་མེད་ལགས། ཏེ་ད་ཨ་ནི་གི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ད་མི་སྡེ་ལས་ཚོགས་ཚུ་གི་ལྕོགས་གྲུབ་འདི་ཡར་འཕེལ་ལོ་ལྟར་བཞིན་དུ་ཡར་འཕེལ་འགྱོ་བའི་སྒང་ལས་ད་ཁོང་གནས་སྐབས་ཐོབ་སྦེ་ད་ན་ཧིང་དང་གཞེས་ནིང་ལས་ཕར་དེ་སྦེ་ད་མ་དངུལ་གྱི་དཀའ་ངལ་བྱུང་ཡོད་མི་འདི་ཚུ་ད་ནངས་པ་འབདཝ་ད་ལུ་ཏེ་ད་དཀའ་ངལ་མེད་པར་སྦེ་དེ་སྦེ་འདི་བཟུམ་གྱི་གནས་སྟངས་ལུ་ཡང་ད་གནས་སྟངས་ཡང་ལེགས་ཤོམ་འགྱོཝ་མས་ཟེར་ཞུ་ནི་ལགས། ད་གཅིག་འདི་ད་རུང་ར་ཅིག་ཞུ་བ་ཅིན་ད་གཅིག་འདི་མི་སེར་ཚུ་གིས་ད་མི་སྡེ་ལས་ཚོགས་ཚུ་གི་སྐོར་ལས་གནམ་མེད་ས་མེད་ཅིག་མི་མཁྱེན་མས་ཟེར་ཞུ་ནི་ལགས། ཁོང་གི་ཞབས་ཏོག་འདི་ཚུ་ད་མི་སྡེ་ལུ་ག་དེ་སྦེ་ར་ཕུལཝ་ཨིན་ན། ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ན། ད་འདི་གི་སྐོར་ལས་ད་ང་བཅས་ཀྱིས་ད་ག་དེ་དྲག་དྲག་མི་སེར་ཚུ་ལུ་ ང་བཅས་ཀྱིས་བརྡ་དོན་སྤྲོད་དེ་ར་ཡོད་ཟེར་ཞུ་ནི་ལགས། སྤྲོད་དེ་ཡོདཔ་ལུ་བརྟེན་ཏེ་གིས་སྦེ་འདི་ཡང་ད་ཧེ་མ་དང་ཕྱེ་བ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་འགྱོ་དོ། དེ་ལས་ང་བཅས་མི་སེར་ཚུ་ལས་རྒྱབ་སྐྱོར་ཡང་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། ལགས། ཌོག་ཊར་མི་ནཱཀ་ཤི་ལུ་ལགས། ད་མི་སྡེ་ལས་ཚོགས་འདི་ཚུ་གིས་འབད་བ་ཅིན་འདི་ད་ག་ཅི་ར་འབད་རུང་མི་སྡེ་ནང་ལུ་ཕན་ཐོགས་ནི་གི་དོན་ལུ་ཕྱག་ལཱ་གནང་མི་མས་པ་ལགས། ད་ཨ་ནི་འབདཝ་ད་ལུ་ད་ལས་འགུལ་འདི་གིས་སྦེ་ད་གཞུང་སྐྱོང་དང་དེ་ལས་འདི་ནང་ལས་ཡར་རྒྱས་གཏང་ས་གཞུང་གིས་མ་ལྷོད་ས་གི་ས་གོ་འདི་ཚུ་ཡང་ག་ར་ཡང་ཁོང་གཞུང་སྐྱོང་འདི་ཚུ་ནང་ལུ་གོ་བརྡ་སྤྲོད་ནི་དང་ཚུ་འབད་ནི་ཨིན་པས་པ་ལགས་ཕྱག་ལཱ། ད་ཨ་ནི་བཟུམ་ད་ཧེ་མ་ཡང་འབདཝ་འབད་ས་ར་འདུག་ལགས། ད་ཧེ་མ་འགྱུར་བ་ག་བཟུམ་ར་འབག་འོང་ཡི་ག་ཟེར་ལགས་མི་སྡེ་ནང་ལུ་ལགས་མི་སྡེ་ལས་ཚོགས་ཚུ་གིས་ལགས། ལགས་ལགས། ད་ང་བཅས་ཀྱི་གཞུང་མིན་ལས་སྡེ་གིས་ད་ང་བཅས་ཀྱིས་འགྱུར་བ་མ་འབགཔ་འདི་མིན་ནུག་ཟེར་ཞུ་ནི་ལགས། ད་ག་ར་གིས་མཁྱེན་སོང་ལགས། དེ་ལས་ང་བཅས་ཀྱིས་དེ་འབད་བ་ཅིན་ད་ང་བཅས་ད་ང་ར་ནཱ་ཨམ་སྲུ་ཕྱག་རྟགས་ལྕོགས་གྲུབ་ལགས་ཀྱི་ལས་སྡེ་སྨོ་ལགས། རི་ནིའུ་ཁ་ཐུག་ལས་སྦེ་ཞུ་བ་ཅིན་ལགས། ད་འགོ་དང་པ་ར་ང་བཅས་འགོ་བཙུགས་ད་འདི་འབད་ནི་འདི་ཏེ་ད་ང་བཅས་ཀྱི་ནང་གི་རྩུབ་སྤྱོད་ལས་ལོ། དེ་ལས་ང་བཅས་ཀྱི་དཀའ་ངལ་ད་ཁྱིམ་ནང་ན་སྟབས་མ་བདེཝ་ལེ་ཤ་ཐོན་མི་འདི་འབད་ནི་ད་ཕྱི་ཁ་ལུ་སླབ་མ་ཚུགས་པས་སྨོ་ལགས། ཨ་ནི་བཟུམ་སྦེ་བློ་བཙོང་ཟེར་སླབ་སྦེ་འབད་རུང་སླབ་མ་ལོ་སྦེ་ལོ་རྒྱུས་འདི་ཚུ་ད་ད་རེས་ག་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། སོ་ཏེ་ཨ་ནི་འབད་བའི་སྒང་ལས་ད་ད་རེས་འབདཝ་ད་འབད་ནི་ད་ང་བཅས་ཀྱི་བཅའ་ཁྲིམས་སྦེ་ཐོན་ཏེ་ཡོད་སྨོ་ལགས། དེ་ལས་བཅའ་ཁྲིམས་དང་གཅིག་ཁར་ར་ཏེ་ད་ང་བཅས་ཀྱི་ལས་སྡེ་ང་བཅས་ཀྱི་ཨམ་སྲུ་དང་ཨ་ལུ་ལྷན་ཚོགས་ལོ། དེ་ལས་ང་བཅས་ར་བཟུམ་སྦེ་ད་གཞུང་མིན་ལས་སྡེ་རི་ནིའུ་ཏེ་ཨ་ནི་བཟུམ་སྦེ་ཏེ་ད་ང་བཅས་ཀྱི་ད་ང་བཅས་ཞབས་ཏོག་ད་ག་དེ་དྲག་དྲག་ང་བཅས་ཀྱིས་བཙུགས་བཞག་འབད་མི་འདི་ཏེ་ད་ད་རེས་འབད་བ་ཅིན་ཏེ་ང་བཅས་ཀྱི་ཡར་ལུ་ང་བཅས་ར་ཡར་ལུ་ད་སྟབས་མ་བདེ་བ་ཁྱིམ་ནང་ན་ལུ་བཟའ་ཚང་ནང་ན་ལུ་སྟབས་མ་བདེ་བ་འོང་མི་འདི་ཚུ་གིས་ཏེ་ང་བཅས་ར་ཡར་ལུ་ཞབས་ཏོག་ལེན་པར་འོང་མི་འདི་ཚུ་གིས་བལྟཝ་ད་ལགས་ཁོང་ར་གིས་ང་བཅས་ར་གི་བརྡ་ཐོ་བལྟཝ་ད་ཡར་ལུ་ད་ཧེ་མ་འབད་བ་ད་ནམ་མེད་ས་མེད་ལྷག་པའི་ར་ཡར་སེང་སྟེ་འབད་ལགས། གཅིག་ནང་བལྟ་བ་ཅིན་ཏེ་ཕར་མེད་དེ་ད་སེང་སྟེ་ཟེར་སླབ་པས་ལགས། གཅིག་ནང་བལྟ་བ་ཅིན་ཨའེ་ང་བཅས་མི་འདི་ཚུ་ད་ཤེས་པས། ད་ཁོང་ར་གི་དབང་ཆ་འདི་ཤེས་པས། ཁོང་ར་ཞབས་ཏོག་ལེན་པར་ཡང་ལེན་ཤེས་པས་ཟེར་སླབ་མི་ཅིག་གིས་ཏེ་ང་བཅས་ལུ་འདི་དཔའ་ཉམས་ཅིག་འདུག་པ་ལགས། ཏེ་ཨ་ནི་ཚུ་ཁར་ཏེ་ང་བཅས་ར་གིས་འབད་བ་ཅིན་ཏེ་ང་བཅས་ཀྱིས་ལཱ་ལེགས་ཤོམ་འབད་ནུག་མེན་ན་ཟེར་མི་ཅིག་ལགས། ཨ་ནི་ཅིག་ཡོད་ཟེར་ཞུ་ནི་ལགས། ལགས། ད་ལས་འགུལ་འདི་གི་སྐོར་ལས་སླབ་པ་ཅིན་ད་ལས་འགུལ་འདི་ནང་ལུ་ལས་རིམ་ག་བཟུམ་ར་བརྩམས་ཏེ་ཡོད་ག་ལགས། འཆར་གཞི་ག་བཟུམ་སྦེ་ར་བརྩམས། ལགས་ལགས། ད་ནི་ལས་རིམ་འདི་ནང་ལུ་ད་ང་བཅས་ཁག་གསུམ་སྦེ་ཡོད་པས་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཁག་གཅིག་འདི་འབདན་ཏེ་ང་བཅས་ར་གི་ད་ཡར་ཚོགས་སྡེ་ནང་ལུ་འདི་ཞུ་མི་འཐུས་མི་ད་གཅིག་ཁར་ར་ད་ལཱ་ག་དེ་སྦེ་འབད་ན་གི་ཅིག་ལྕོགས་གྲུབ་ཅིག་སྨོ་ལགས། ཨ་ནི་གུ་ལུ་ང་བཅས་ཀྱིས་ད་ཨ་ནི་ལམ་ག་ལོ་ཐབས་ལམ་བཟུམ་ཅིག་ལགས། ད་འདི་བ་ཧེ་མ་བ་དྲག་སྦེ་ག་དེ་སྦེ་ལཱ་འབད་ཚུགས་མི་ཅིག་མི་ཟེར་མི་ཅིག་གིས། གཉིས་པ་འདི་འབདཝ་ད་ང་བཅས་ར་གི་ད་གཞུང་མིན་ལས་སྡེ་ཁོ་ར་ར་ང་བཅས་ར་འབད་རུང་ད་ལྕོགས་གྲུབ་ཡར་རྒྱས་གཏང་དགོ་པས་ལགས། ང་བཅས་ར་འབད་རུང་ཧ་གོ་དགོ་པས། ག་དེ་སྦེ་ལཱ་ག་དེ་སྦེ་འབད་ན། མར་ལས་མར་མི་སྡེ་ནང་ལུ་འགྱོཝ་ད་འབདན་ཁོང་དང་གཅིག་ཁར་ལཱ་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་གི་ཁ་གཅིག་ཁར་གཅིག་ཁར་ལཱ་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་ཡར་ག་ལས་ཡར་འགོ་དཔོན་དང་ང་བཅས་ར་ཡར་འགོ་དཔོན་གཅིག་ཁར་ང་བཅས་ར་ལཱ་འབད་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་ག་ར་གི་ད་ལྕོགས་གྲུབ་འདི་ང་བཅས་ར་ཡར་རྒྱས་གཏང་དགོ་པའི་གི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། སོ། ལགས་ལགས། ད་ནཱ་འབྲུག་དྭངས་གསལ་རྩོལ་སྒྲུབ་ཀྱི་མདོ་ཆེན་ཅིག་འབདཝ་ད་ལུ་ལགས། ད་ནཱ་ནི་མི་སྡེ་ལས་ཚོགས་ཨ་ནི་ནང་ལུ་ཕྱག་ལཱ་གནང་བའི་སྐབས་ལུ་མི་སེར་ཚུ་གི་རྒྱབ་སྐྱོར་དང་ངོས་ལེན་ཚུ་ག་དེ་སྦེ་ར་འོངམ་མས་ལགས། ད་འདི་ད་ལྟོ་ཚུན་ཚོད་འདི་ད་ངོས་ལེན་དང་རྒྱབ་སྐྱོར་འདི་ཚུ་འདི་ད་ལོ་གཅིག་བ་ལོ་གཅིག་ཡར་འཕེལ་འགྱོ་དོ་ཟེར་ཞུ་ནི་ལགས། ད་ད་ཅི་ད་གོང་ལས་ཞུ་དོ་བཟུམ་སྦེ་ཧེ་མ་འབད་བ་ཅིན་ཏེ་ཁོང་གིས་འབྲུག་དྭངས་གསལ་རྩོལ་སྒྲུབ་ཟེར་མི་ག་ཅི་ཨིན་ན་ར་མཁྱེན་མ་དོ་ལགས། ཨིན་དེ་འབད་རུང་ཏེ་དེ་འབདཝ་ལུ་དག་པ་ཅིག་ནང་ལུ་ང་བཅས་རྫོང་ཁག་ལེ་ཤ་ཅིག་ནང་ལུ་ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་གཞུང་སྐྱོང་ལེགས་ལྡན་གོང་འཕེལ་བཏང་ནི་གི་དོན་ལུ་དེ་ལས་ངན་ལྷད་འདི་མར་ཕབ་སྟེ་ནི་བཀག་སྡོམ་འབད་ནི་གི་དོན་ལུ་ཏེ་མི་སྡེ་ལས་ཚོགས་ད་མི་སེར་ཚུ་ལུ་ལྕོགས་གྲུབ་མི་སེར་གྱི་ལྕོགས་གྲུབ་འདི་ཡར་འཕེལ་གཏང་དགོ་པས་ལགས། ད་ཁོང་གི་ལྕོགས་གྲུབ་ཡར་འཕེལ་གཏང་ནི་གི་དོན་ལུ་གཞུང་སྐྱོང་ལེགས་ལྡན་ནང་བཅའ་མར་ག་དེ་སྦེ་གཏོགས་ན་འདི་ཚུ་གི་ང་བཅས་ཀྱི་གནས་སྐབས་དང་ཐབས་ལམ་འདི་ཚུ་འདི་ཡང་མི་སྡེ་འགན་འཁྲི་གི་སློབ་སྦྱོང་གི་གུ་ལས་སྦེ་ཏེ་ང་བཅས་རྫོང་ཁག་ལེ་ཤ་ནང་དེ་སྦེ་འབད་ཡི་ཟེར་ཞུ་ནི་ལགས། ཏེ་ད་རིས་འབད་སྒང་ལས་ཏེ་རྫོང་ཁག་བཞི་ལྔ་དེ་ཅིག་ནང་འདི་ད་མི་སེར་འདི་ཚུ་གིས་ད་མི་སྡེ་ཞབས་ཏོག་ཕུལ་མི་འདི་ཚུ་ད་ཞི་གཡོགཔ་ཨིན་འདྲ་སྤྱི་གཡོགཔ་ཨིན་ད་སྒེར་སྡེ་ཨིན་འདྲ་ཏེ་འདི་ཚུ་གིས་ད་སྤུས་ཚད་དང་ལྡན་པའི་གི་ད་ཨ་ནི་ཁོང་གིས་ཕུལ་ནི་ཟེར་མི་འདི་ཐད་རི་བ་རི་ཕུལ་དོ་ག་མི་ཕུལ་དོ་ག་བསྐྱར་ཞིབ་འབད་ནི་དབྱེ་ཞིབ་འབད་ནི་འདི་ཚུ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས་ཁོང་གིས། ཏེ་ད་ཁོང་ར་འབད་རུང་ར་ད་མི་སེར་ཅིག་འབད་འབདཝ་ལས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ལགས། ད་མི་སེར་ཅིག་འབད་འབྲུག་གི་མི་སེར་ཅིག་འབདཝ་ལས་སྦེ་ཁོང་ར་ལུ་ཡང་འགན་ཁུར་ག་ཅི་སྦེ་ཕོགཔ་ཨིན་ན། ག་དེ་སྦེ་ར་ཕོགཔ་ཨིན་ན། དེ་ལས་ཁོང་ར་ཡང་འགན་འཁྲི་ག་དེ་སྦེ་ལེན་དགོཔ་ཨིན་ན། དེ་ལས་ད་ཞབས་ཏོག་ཕུལ་མི་འདི་ཚུ་ལུ་མི་སྡེ་ཞབས་ཏོག་ཕུལ་མི་འདི་ཚུ་ལུ་ཡང་ད་ཁོང་གིས་ཞབས་ཏོག་ལེགས་ཤོམ་སྦེ་མ་ཕུལ་བ་ཅིན་ད་ཁྱིམ་མི་ད་ཆ་རོགས་ནང་ན་སྦེ་ད་ངོ་ཤེས་དྲིན་ཤེས་ནང་མས་ད་འོང་མས་ད་རང་རྐྱངམ་ཅིག་གདོང་ནགཔོ་བཟོ་སྦེ་ག་ཅི་འབད་ནི་ཟེར་མེན་པར་ད་འགན་འཁྲི་འདི་ག་དེ་སྦེ་བཀལ་ན། འདི་ཚུ་ཡང་ད་ང་བཅས་འདི་བཟུམ་སྦེ་ང་བཅས་སྦྱོང་བརྡར་ཕུལ་དོ་ཟེར་ཞུ་ནི་ལགས། ད་མར་གཡུས་སྒོ་སྤྱི་འོག་ནང་ཚུན་ཚོད་ར་དེ་སྦེ་ཕུལ་དོ་དེ་སྦེ་ཕུལ་ས་ར་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ན་གཞོན་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་གཞུང་སྐྱོང་ལེགས་ལྡན་འདི་ལེགས་ཤོམ་འགྱོ་དགོ་པ་ཅིན་འདི་ནང་དོན་ཉིད་ལས་ང་བཅས་ད་དམངས་གཙོའི་རིང་ལུགས་ལེགས་ཤོམ་འགྱོ་དགོ་པ་ཅིན་ཨ་ཏེ་མི་སྡེ་འབྲེལ་གཏོགས་གནམ་མེད་ས་མེད་ལེགས་ཤོམ་ཨ་ནི་ང་བཅས་ལུ་ཁག་ཆེ་བས་ལགས། དེ་ལས་ང་བཅས་ད་ཨ་ནི་ན་གཞོན་འདི་ཚུ་འདི་ནང་བཅའ་མར་གཏོགས་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ན་གཞོན་འདི་ཚུ་ཡང་ཏེ་ག་དེ་ག་དེ་དྲག་དྲག་བཅའ་མར་གཏོགས་བཅུག་སྟེ་སྦེ་ཁོ་ཏེ་ཁོང་འདི་ཚུ་ལུ་སྦྱོང་བརྡར་འདི་ཚུ་ཕུལ། དེ་ལས་ད་རང་རང་སོ་སོ་གི་གཡུས་སྒོ་ཚུ་ནང་ལས་ཕར་ནཱ་ཁྲོམ་སྡེ་ཚུ་ནང་ལས་ཕར་ད་འཆར་གཞི་གི་ལས་སྣ་འདི་ཚུ་བརྩམ་པའི་སྐབས་སུ་ཁོང་གིས་ཁོང་བཅའ་མར་གཏོགས་དགོ་ཟེར། ད་ཏེ་བཅའ་མར་གཏོགསཔ་ད་ག་དེ་སྦེ་བཅའ་མར་གཏོགས་ན་ཏེ་འབྲུག་གི་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་རང་གི་འགན་ཁུར་ངེས་ཏེ་ལེན་ཏེ་གིས་སྦེ་ཚ་གྱང་འབག་སྟེ་གིས་སྦེ་དེ་སྦེ་བཅའ་མར་གཏོགས་དགོ་ཟེར་གྱི་འདི་ཚུ་ཏེ་ག་དེ་དྲག་དྲག་ང་བཅས་ཀྱིས་དེ་སྦེ་བརྡ་དོན་འདི་ཚུ་སྤྲོད་སྦྱོང་བརྡར་འདི་ཚུ་ཕུལ་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ཌོག་ཊར་མི་ནཱཀ་ཤི་ལགས། ད་དྲི་བ་ཅིག་འདི་འབད་བ་ཅིན་ད་ཨ་ནི་ལས་འགུལ་འདི་གནམ་མེད་ས་མེད་སྦོམ་ཅིག་ཨིན་པས་ལགས། མ་དངུལ་ལས་འབོར་ཆེ་ཏོག་ཏོ་སྦེ་ཏེ་ས་ཡ་78དེ་ཅིག་འདུག་སྨོ་ལགས། ད་ཨ་ནི་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན། ཏེ་དེ་ལས་ད་ཨ་ནི་ལས་འགུལ་འདི་མཇུག་བསྡུ་བའི་སྒང་ལས་ད་ལས་འགུལ་འདི་ཨིན་ཡང་དུས་ཡུན་ཧ་ལམ་ལོ་གསུམ་ལྷགཔ་ཅིག་ཨིན་པས་ལགས། གསུམ་དང་ཕྱེད་དེ་ཅིག། ཨ་ནི་འབདཝ་ད་ལུ་གྲུབ་འབྲས་ག་བཟུམ་ར་ང་བཅས་ར་གིས་ཨ་ནི་སྦེ་ཐོབ་ཚུགསཔ་འོང་ག་ཟེར་ལགས། གྲུབ་འབྲས་ལགས་ལགས་སོ། ད་གྲུབ་འབྲས་འདི་ད་ང་བཅས་ར་གིས་ད་ལྟོ་ཚུན་ཚོད་ད་ང་བཅས་ཀྱིས་ནཱ་ལས་ཕར་ག་ཅི་འབད་དགོཔ་ཡོད་ག། ད་ཨ་ནི་ང་བཅས་ད་ལྟོ་ང་བཅས་ར་གིས་ཤེས་ཟེར་ཞུ་ནི་ལགས། ག་ཏེ་ལུ་ད་ལྟོ་ང་བཅས་ཀྱིས་ལཱ་ཏེ་ག་ཏེ་ལུ་ལཱ་འབད་དགོཔ་འདུག་ག་ཨ་ནི་ག་ར་ཤེས་ཟེར་ཞུ་ནི་ལགས། ཟེར་ཨ་ནི་ཤེས་མི་འདི་ད་ཨ་ནི་གུ་གཞི་བཞག་ཞིནམ་ལས་ལགས། ད་ང་བཅས་ར་གིས་ཨ་ནི་བཟུམ་སྦེ་ར་ད་འཆར་གཞི་ཨ་ནི་ད་བརྩམས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ད་རེས་ང་བཅས་ཀྱི་ཁ་ཐུག་ནང་ལས་འདི་ད་ནཱ་ལུ་ཞུ་དགོ་པ་ཅིན་ཏེ་ད་རེས་ང་བཅས་ཀྱི་ཨ་ནི་བཅའ་ཁྲིམས་དང་ང་བཅས་ཀྱི་སྲིད་བྱུས་འདི་ཚུ་ག་ཅི་འབད་རུང་པུ་ར་རོགས་བཀོད་དེ་འདུག་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་མ་ཤེས་པར་སྡོད་ནུག་པ་ལགས། ད་ཨ་ནི་ལག་ལེན་འཐབ་ཚུགསཔ་ཅིག་བཟོ་དགོ་པའི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཟེར་ཨ་ནི་འབདཝ་ད་ཏེ་ང་བཅས་ཨ་ནི་གུ་གཞི་བཞག་ཞིནམ་ལས་ཏེ་ད་རེས་ང་བཅས་ཀྱི་ལྕོགས་གྲུབ་འདི་ད་ཨ་ནི་ལག་ལེན་འཐབ་ཐངས་འདི་ག་དེ་སྦེ་འབད་ནི་ཨིན་ན། སོ་ཏེ་ཨ་ནི་བཟུམ་ཅིག་ད་ང་བཅས་ཀྱི་ལྕོགས་གྲུབ་འདི་ཨ་ནི་བཏང་དགོ་པས་སྦེ་ཨིན་ཟེར་ཞུ་ནི་ལགས། ད་གྲུབ་འབྲས་ཟེར་སླབ་སྟེ་འདི་འབད་དེ་འབད་རུང་ཏེ་ང་བཅས་རའི་ཨམ་སྲུ་དང་ན་གཞོན་དང་དེ་ལས་ང་བཅས་ར་གི་ད་མ་པ་ལས་ར་མར་ཉམས་རྒུད་པ་འདི་ཚུ་ཏེ་མ་པ་ལས་ར་ང་བཅས་ཁོང་ལུ་དབང་རང་དབང་མེད་མི་འདི་ཚུ་ལུ་ཏེ་ག་དེ་དྲག་དྲག་ཁོང་ལུ་ད་ཆ་རོགས་འབད་ཚུགས་ཚུགསཔ་ཅིག་ཞབས་ཏོག་ཁོང་མར་ལུ་བསྐྱལ་ཚུགས་ཚུགསཔ་ཅིག། ཏེ་ཅིག་འདི་ང་བཅས་མཐའ་མཇུག་ལུ་འདི་ག་དང་གཅིག་ཁར་ལཱ་ག་དེ་སྦེ་འབད་རུང་འབད་མཐའ་མཇུག་ལུ་ང་བཅས་ར་གི་ལྕོགས་གྲུབ་ག་དེ་ག་གི་ལྕོགས་གྲུབ་ཡར་རྒྱས་བཏང་རུང་བཏང་ག་ཅི་འབད་རུང་འབད་གཙོ་བོ་འདི་ང་བཅས་ར་མ་གི་མི་སེར་འདི་ཟེར་ཞུ་ནི་ལགས། ང་བཅས་ར་མར་ཐད་རི་བ་རི་མགུ་མི་ཏེ་ང་བཅས་ཀྱི་མི་སེར་ནང་ལས་མར་མང་ཤོས་ར་ཏེ་ཨམ་སྲུ་དང་ཨ་ལོ་དེ་ལས་འབདན་ཏེ་ང་བཅས་ར་གི་ད་དབང་བསྐུར་ལུ་ཐོ་ཕོག་མི་ཏེ་དེ་ལས་ང་བཅས་ད་རུང་དེམ་དེམ་ལེ་ཤ་འདུག་པ་ལགས། ང་བཅས་མར་མི་སྡེ་ནང་ལས་ཕར་ཏེ་ང་བཅས་ཞབས་ཏོག་མར་ལྷོད་མ་ཚུགས་པར་སྡོད་ནུག་ལགས། ང་བཅས་མར་འགྱོ་མ་ཚུགས། ཏེ་ཁོང་འབད་རུང་ཡར་ལྷོད་མ་ཚུགས་པར་འབད་མི་ལེ་ཤ་འདུག། སོ་ད་རེས་ང་བཅས་ཀྱི་ལས་འགུལ་གྱི་ནང་ལས་ཏེ་ང་བཅས་ཀྱི་ཨ་ནི་བཟུམ་གྱི་ལཱ་འདི་ད་ཧེ་མ་བ་དྲག་སྦེ་ཏེ་ཁོང་གུ་མར་ལུ་ཞབས་ཏོག་འདི་ཁོང་ལུ་མར་ལྷོད་དགོཔ་སྦེ་ར་ཏེ་བཟོ་ནི་གི་ཏེ་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ད་ལྟོ་མི་སྡེ་ལས་ཚོགས་54དེ་ཅིག་འདུག་པ་ལགས། ད་ཨ་ནི་འདི་ཚུ་ག་ར་འདི་ནང་ལུ་ལས་འགུལ་འདི་ནང་ལུ་བཅའ་མར་གཏོགས་ནི་ཨིན་ན་ཟེར་ལགས། ཨིན་ལགས་ལགས། ད་ང་བཅས་ཀྱི་ད་རེ་ཞིག་འདི་འབདན་ཏེ་ང་བཅས་ག་ར་གཅིག་ཁར་ལཱ་འབད་ཚུགས་པ་ཅིན་ཟེར་ཨིན་ལགས། ཨིན་ཏེ་དེ་འབདཝ་ད་ད་རུང་ང་བཅས་ཀྱིས་འདི་ནང་ལུ་ལས་ནང་དོ་ལས་ཏེ་ང་བཅས་ཀྱིས་ད་རུང་བལྟ་དགོ་པས་ལགས། ག་ལུ་འདི་གནམ་མེད་ས་མེད་དགོཔ་འདུག་ག། ཏེ་ད་རུང་ང་བཅས་ཀྱིས་མ་དངུལ་འདི་བལྟ་དགོ་པས་སྨོ་ལགས། མ་དངུལ་ཡོད་དང་འཁྲིལ་ཞིནམ་ལས་ཧེ་མ་ར་ཏེ་ང་བཅས་ཀྱིས་ཨིང་ལིཤ་ནང་འབད་བ་ཅིན་པ་རའི་ཨོ་རི་ཊའིཛ་འབད་དགོ་པས་ཨིན་མས་ལགས། ག་ལུ་དགོཔ་འདུག་ག། ད་ཨ་ནི་ག་ར་བལྟ་ཡི་ཏེ་ར་འབད་དགོཔ་ཨིན་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་གིས་ད་རུང་ང་བཅས་འདི་ཧིང་སངས་ས་ཨིན་ལགས། ད་ཆ་རོགས་འདི་ག་ལུ་འབད་དགོཔ་སྨོ་སླབ་པ་ཅིན་ཏེ་ང་བཅས་ར་མ་པ་ལས་ཞབས་ཏོག་ལྷོད་མ་ཚུགས་མི་ཏེ་ང་བཅས་ལུ་ཞབས་ཏོག་དགོ་སྡོད་མི་ཏེ་ང་བཅས་ར་གིས་ད་ནཱ་ཞབས་ཏོག་ད་ང་བཅས་ག་ཏེ་ལུ་ཞབས་ཏོག་ག་བཟུམ་ཅིག་དགོ་པས། ག་ལུ་དགོ་པས། ག་དེ་སྦེ་དགོ་པས་ཟེར་མི་འདི་ནང་ལུ་ར་གཞི་བཙུགས་ཏེ་སྦེ་ཨིན་ཟེར་ཞུ་ནི། ཨ་ནི་གི་དོན་ལས་ཏེ་ད་ང་བཅས་ར་ལྕོགས་གྲུབ་འདི་ཡར་རྒྱས་གཏང་དགོ་མི་འདི་ཏེ་ཨ་ནི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ཁ་སྐོང་ཆུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ཨ་ནི་ལས་འགུལ་འདི་ནང་ལུ་འཆར་གཞི་བརྩམས་ཏེ་ཡོད་མི་ལས་སྣ་འདི་ཚུ་ག་ར་གཞུང་གི་སྲིད་བྱུས་དང་འཁྲིལ་ཏེ་གིས་ཨིན་པས་ལགས། ཏེ་ད་གཞུང་གིས་ཟེར་མི་འདི་གུ་ད་ཨ་ཙི་ཅིག་ལྷན་ཐབས་སོང་པས་ལགས། དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ལས་འགུལ་འདི་མཇུག་བསྡུ་བའི་སྒང་ལས་ད་ང་བཅས་དམིགས་པ་འདི་ད་མི་སྡེ་ལས་ཚོགས་ཚུ་གིས་རང་གི་འགན་ཁུར་འདི་ལེགས་ཤོམ་སྦེ་འབག་སྟེ་འགན་འཁྲི་འདི་ལེགས་ཤོམ་སྦེ་འབག་སྟེ་གིས་སྦེ་དེ་ལས་མི་སེར་ལུ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ཚུགསཔ་སྦེ་བཟོ་ནི་དམིགས་ཡུལ་ཅིག་འདི་ལགས། འདི་ཡང་ད་ཧེ་མ་འབད་བ་ཅིན་ཏེ་ད་བརྡ་བརྒྱུད་དང་སྤྱི་ཚོགས་དང་གཅིག་ཁར་ཏེ་མཐུན་འབྲེལ་གྱི་སྒོ་ལས་སྦེ་མཉམ་འབྲེལ་གྱི་སྒོ་ལས་སྦེ་ཏེ་ཕྱག་ལཱ་གནང་མ་ཚུགས་པས་ལགས། ག་ཅི་སྨོ་ཟེར་ན་འདི་ཐབས་ལམ་འདི་ཚུ་ང་བཅས་སྒྲིག་མ་ཚུགས་པས་ལགས། ད་ང་བཅས་ཀྱིས་ཐབས་ལམ་འདི་ཚུ་ཡང་སྔར་བ་དྲག་སྟེ་གིས་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ད་སྤྱི་ཚོགས་དང་བརྡ་བརྒྱུད་དང་མི་སྡེ་ལས་ཚོགས་ཚུ་ག་ར་བསྟུན་གྲོས་སྦུག་ན་བཙུགས་ཏེ་གིས་སྦེ་ཏེ་གཅིག་ཁར་སྦེ་ལགཔ་གཅིག་ཁར་མཐུད་དེ་གིས་སྦེ་འདི་ནང་དོན་ཉིད་ལས་ཏེ་ད་ལྟོ་གི་གཞུང་དང་གཅིག་ཁར་ག་དེ་དྲག་དྲག་གཅིག་གིས་གཅིག་ལུ་ཆ་རོགས་འབད་དེ་གིས་སྦེ་ཏེ་ང་བཅས་ ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་ལེགས་ཤོམ་སྦེ་བཟོ། དེ་ལས་ང་བཅས་དམངས་གཙོའི་རིང་ལུགས་འདི་སྒྲིང་སྒྲིང་བཟོ་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ནཱ་གིས་གསུངས་མི་ང་བཅས་མི་སྡེ་ལས་ཚོགས་52ག་ར་ཏེ་ང་བཅས་ཀྱི་ལས་འགུལ་ཅིག་ནང་ལས་ག་ར་ལུ་ལྷོད་མི་ཚུགས་ལགས། ག་ཅི་ཟེར་མ་དངུལ་གྱི་མ་ལང་སྟེ། ཨིན་དེ་འབད་རུང་ཏེ་ད་ང་བཅས་རོགས་ཨི་ཡུ་གི་ཧོངས་ཏོ་ལས་ད་ལས་འགུལ་འདི་ང་བཅས་ཀྱི་རྐྱངམ་ཅིག་མེན་ལགས། ལས་འགུལ་ལྔ་གནང་སྟེ་ཡོད་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་ད་ལས་འགུལ་ལྔ་གི་ཡོངས་བསྡོམས་ད་ང་བཅས་མ་དངུལ་འབད་བ་ཅིན་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཨིན་ལགས། འདི་མ་དངུལ་ལེ་ཤ་ཨིན་ལགས། འདི་ལོ་གསུམ་གྱི་གསུམ་དེ་ཅིག་གི་ནང་འཁོད་ནང་མེན་སྨོ་ལགས། ད་ཨ་ནི་གང་འདི་ང་བཅས་ད་འདི་ལས་འགུལ་ད་ལས་འགུལ་ལྔ་ཟེར་ཞུ་ཡི་པ་སྨོ་ལགས། ད་five projects ལགས། ད་ཨ་ནི་གི་ད་ལག་ལེན་འཐབ་མི་འདི་ཚུ་ང་བཅས་ར་ནང་ན་ད་ལྟོ་བློ་སླབ་པའི་སྒང་ཡོད་ལགས། ད་ནང་ན་གསུང་གྲོས་གནང་སྟེ་གི་སྦེ་ག་དེ་དྲག་དྲག་ད་ག་ར་ལུ་ཕན་ཐོགས་ག་དེ་ཅིག་སྦོམ་འབད་ཚུགས་ཚུགས་ག་ར་མི་སྡེ་ལས་ཚོགས་ག་ར་འདི་ནང་དོན་ཉིད་ལས་ཏེ་སྤྱི་ཚོགས་ད་སྤྱི་ཚོགས་ལུ་ཡང་ཏེ་སྤྱི་ཚོགས་ལུ་ཁྱད་ཆོས་ཙང་ཙང་ཡོད། ཨིན་དེ་འབད་རུང་ཏེ་སྤྱི་ཚོགས་ལུ་ཡང་ཏེ་དཀའ་ངལ་ཐོན་པ་ལགས། མ་དངུལ་མེད་པའི་གི་དཀའ་ངལ་འདི་ཚུ་སྨོ་ལགས། ཏེ་ཁོང་གིས་ཡང་ལྕོགས་གྲུབ་ཡར་སེང་གཏང་དགོ། འདི་ནང་ཡང་ཏེ་རང་གི་སྤྱི་ཚོགས་ཨིན། ང་བཅས་རབ་རུབ་སྦེ་འབད་དགོ། ཏེ་ཁོང་གི་དོན་ལུ་ཡང་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་བརྡ་བརྒྱུད་ད་ག་ར་གིས་ར་ནཱ་ཡང་བརྡ་བརྒྱུད་ནང་ཕྱག་ལཱ་གནང་མི་ནཱ་གིས་མཁྱེན་པ་ལགས། བརྡ་བརྒྱུད་ལུ་རྒྱབ་སྐྱོར་གནམ་མེད་ས་མེད་ཅིག་མི་ཐོབ་པ་ལགས། ད་ལྕོགས་གྲུབ་ཡར་སེང་ཨ་ནི་ཡར་སེང་བཏང་ནི་སྨོ་ལགས། སྦྱོང་བརྡར་ལོ་འདི་ཚུ་གི་ཏེ་འདི་ཚུ་ནང་ཡང་ང་བཅས་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ག་དེ་དྲག་དྲག་སྤྱིར་བཏང་འདི་ད་འབྲུག་རྒྱལ་ཁབ་ནང་ལུ་ཕན་ཐོགས་པས། ད་ཨ་ནི་མ་དངུལ་ཡོངས་བསྡོམས་ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཡོད་མི་འདི་བརྒྱ་ཆ་95 98ལྷགཔ་སྦེ་ར་འདི་ག་ར་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཨ་ནི་དཔལ་འབྱོར་གྱི་ནང་ན་བླུག་བཏང་འོང་ལགས། འདི་ག་ར་ནཱ་ཟད་འགྲོ་བཏང་འོང་ཟེར་ཞུ་ནི་ལགས། དེ་སྦེ་ཟད་འགྲོ་བཏངམ་ད་ལུ་ཏེ་ད་ང་བཅས་ར་ག་ར་གིས་མཁྱེན། འབྲུག་རྒྱལ་ཁབ་ནང་ད་རེས་མ་དངུལ་གྱི་དཀའ་ངལ་སྦོམ་ཐོན་ཏེ་ཡོད་སྨོ་ལགས། ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཕྱི་རྒྱལ་ཁབ་ལས་ང་བཅས་མི་སྡེ་ལས་ཚོགས་ཚུ་གིས་ཏི་རུ་འཚོལ་ཏེ་གི་སྦེ་ནཱ་འབག་འོང་མི་ག་ལས་སྤྱིར་བཏང་གི་འབྲུག་རྒྱལ་ཁབ་དང་མི་སེར་ག་ར་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་ང་བཅས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱིས་དུས་ཚོད་བཏོན་ཏེ་གི་སྦེ་ང་བཅས་ར་མི་སྡེ་ལས་ཚོགས་འདི་ཚུ་གིས་མི་སྡེ་ནང་ལུ་ཕན་ཐོགས་ནི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ཁ་གསལ་སྦེ་གསུང་པ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19 སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་0232360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་ཤ། མ་ངུ་ཟེར་ཤེས་རབ། ཨ་དོན་ཅིག་འགྲོ། ཏེ་ཤ་ཏེ་ཤ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་པའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅི་ཅི་འདི་ཕངས་མི་ཕངས། Save the Children. ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི། བསམ་འཕེལ་ག་ཅི་སྨོ་ཝའི། ལྟད་མོ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་ཟེར། ང་ཁྱེད་ཅུ་གི་ཤོག། ཆར་པའི་ཅིག་ཤོག་ཨ། ཁོང་ཅིག་ཡོང་བ་དེ་མེན་ན་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་གཡང་འཛོམས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་གཡང་འཛོམས་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་འདི་དྲོ་པ་བ་ཛ་6་ཉིན་མ་བ་ཛ་2་ཕྱི་རུ་བ་ཛ་6། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་ཟུར་རེ་ཡ་ཁ་ལུ་ཆུ་མ་ཟུར་རེ་ཟ་ཞིནམ་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ད་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། Kuzuzangpo everyone, you're watching BBS News with Kezang Wangmo. Let's look at the headlines. Ministries present 13th five-year plan to the Prime Minister and cabinet ministers, incorporating new government's pledges. Zhemgang's Tama High School yet to open despite having staff, bus, computers, lab and other equipment. And tech giants sign agreement to take action on deceptive contents generated by artificial intelligence during elections. Now the details. To seek directives on finalizing the 13th five-year plan, ministries presented their plans to the Prime Minister and cabinet ministers over the weekend. The presentations highlighted ministries' priority areas and an outline of the estimated budget allocated for the five-year term. The 13th five-year plan aims to transform Bhutan into a high-income economy by 2034. During the presentations held yesterday and today, the nine ministries presented plans which incorporated the new government's pledges. According to officials from the Cabinet Secretariat, the presentation is primarily to seek directives to finalize the plan. However, officials said that it will take several subsequent meetings and discussions to finalize the 13th five-year plan document. According to a Facebook post from the Prime Minister's office, Prime Minister Tshering Tobgay emphasized the importance of strong educational, healthcare and infrastructure systems, among others, for the country to develop. The total budget outlay of the 13th five-year plan is estimated at over 500 billion ngultrum and another 15 billion ngultrum for the economic stimulus plan, which is part of the new government's pledges. The 13th plan's primary goals for the economy involve increasing the gross domestic product from 2.5 billion US dollars to 5 billion US dollars by 2029 and making Bhutan a 10 billion US dollars economy by 2034. The plan, scheduled to commence from July this year, also aims to increase the GDP per capita income to over 12,000 US dollars by 2034. Namgay Dem, BBS News. The State Trading Corporation of Bhutan, in collaboration with the Bhutanese Embassy in Bangladesh, opened a Bhutan outlet in Dhaka, the capital of Bangladesh, today. The exclusive store aims to promote Bhutanese products, including food, beverages, stamps and books. With almost 150 items initially available, the outlet seeks to enhance access to international markets for Bhutanese businesses and foster stronger ties between Bhutan and Bangladesh. The residents of five gewogs in Sarpang's Gelephu gewog are facing an acute shortage of drinking water, a problem that they say would not have occurred if the Balukhola drinking water project for the gewog had materialized. People have yet to benefit from the 31 million ngultrum Balukhola project completed in 2018. Pabitra Nepal, a resident of Pelrithang Khame, said that the drying water source could not keep up with the increasing number of settlements in the gewog. She added that residents were assured drinking water supply from the Balukhola drinking water project. Pabitra is now demanding that authorities bring an end to this problem. पहिला त भालुखोलाको पानी आउँछ र सबैतिर पुग्छ। In the past, they assured us adequate drinking water supply from the Balukhola and water for our kitchen garden. We were very happy, but after not receiving water from the Balukhola, we are having a difficult time with the drinking water crisis. यो भालुखोलाको पानी नआउनाले। यो काम गर्न पानीको त दुःख छ हौ। We are experiencing a difficult time due to shortage of water supply. Before our current govt took office, there was a funding available and the Tshogpa utilized that fund to lay pipes in the old water source tank. Now there is no water supply. They keep telling us that the water supply from the Balukhola will come. 2600 घरबाट पनि तिरेको, खोइ पानी छैन अहिलेसम्म। In response to the residents' plight, the Gelephu govt said that water supply to Zomlingthang, Lekithang and Pemathang gewogs would be provided from the Gelephu Thromde water treatment plant located at Dechen Pelri. Pipes from the Dechen Pelri plant to the three gewogs have been laid, and according to the govt, water will be supplied on an auspicious day. Regarding Pelrithang Khate and Khame, the misalignment of the pipeline from the Balukhola water source caused the project to fail its intended purpose. The Gewog office has yet to secure funds for the realignment works. ནཱ་ཁ་ཐུག་ལགས་ད་ཁ་ཏེ་དང་ཁ་མེ་ཁ་ཐུག་འདི་དཔལ་ཐང་ཁ་ཏེ་དང་ཁ་མེ་ཁ་ཐུག་འདི་ང་བཅས་ཀྱིས། As for Bhelrithang, Khate and Khame, we must carry out survey for realignment because the previous pipeline could not serve its purpose. We have submitted the report to the Thromde office. We are all aware of the inevitable failure if the pipelines are laid randomly like the last time. This time, however, we will lay the pipes only after the survey, even if it is time consuming. We'll supply water within 2 months. ཆུ་འདི་ལམ་མེ་ར་ཏེ་བཀྲམ་སྤེལ་འབད་ནི་ལགས། ང་བཅས་ཟླཝ་གཉིས་ཀྱི་ནང་འཁོད་ནང་ལུ། The Balu Khola water supply project was expected to benefit the residents of Gelephu Gewog and Samtenling Gewog's Khenpagang village. Gelephu Gewog has over 1,000 households with a population of almost 4,500 people. For Karma Wangdi in Gelephu, this is Sherab Dorji, BBS News. After the government spent over 80 million ngultrum to purchase and refurbish the Tama High School in Zhemgang, the school has yet to hold its first class. Despite recruiting staff, acquiring a school bus, computer equipment and everything else necessary for a school, there are no students in attendance. Now, the school and its equipment are left idle, exposed to the mercy of natural elements. Residents are questioning the Education and Skills Development Ministry's attempts to open a higher secondary school. People are calling the school a waste of money. Formerly a private school, the government spent almost 65 million ngultrum in 2018 to buy the school. A further 16 million ngultrum was spent in 2021 to maintain the water supply and construct additional toilets. Slated to open in 2022, the school has yet to register its first student. The reason is fewer students in the district. People are now disappointed with the ministry's inability to find a suitable solution for the school. གཞུང་གི་མ་དངུལ་ད་མ་དངུལ་མང་རབས་ཅིག་ཡར་ཟད་འགྲོ་བཏང་། Government invested a huge amount on this school, purchased all the equipment, and now it is disappointing to see it all get damaged. From the people's side, a vocational training institute will benefit the people of Khenrig Namsum. མཁན་རིག་རྣམ་གསུམ་གྱི་གཞལམ་སྒང་རྫོང་ཁག་ལུ་འདི་ཕན་ཐོགས་ནི་མས་ཟེར་མནོ་སྟེ། རེ་ནོ་ཝེ་ཤཱན་རྐྱབ་ཚར་ཏེ་ཅ་ལ་མང་རབས་ཅིག་ཉོ་སྦེ་ལགས། Renovation was done, office equipment installed, and many other things required were purchased, I'm told. It is a waste of government resources after spending a huge budget. ཏེ་ང་བཅས་ཀྱི་གཞུང་གི་བ་ཇེཊ་འདི་འཕྲོ་བརླག་ཨིན་མས་ཟེར། བཙུགས་ནི་བཙུགས་ནི་ཟེར་སི་ཀུལ་བཙུགས་ནི་མིན་འདུག། It has been 2 years since we were told the school will open. It is not happening. If it does open, it will benefit the people here. མནོ་སྦེ་ད་ཕན་ཐོགས་ཅིག་འོང་ནི་མས་མནོ་སྦེ། People are now pinning their hopes on the school being converted to a vocational training institute as promised by Finance Minister Lekey Dorji during his election campaign. The district administration, on the other hand, did not comment on the issue, saying the Education and Skills Development Ministry will take a decision and issue directives accordingly. The BBS learned that officials have raised concerns about computers and other electrical equipment being damaged by moisture. Excluding Tama, the district has two higher secondary schools. For Pema Samdrup in Zhemgang, Namgay Dem, BBS News. Over 150 young people have started the Gola Gola Bhutan initiative. The group collects used clothes, washes them and provides them to those requiring them. Started in May 2022 as a tribute to His Majesty the King, the initiative aims to reduce cloth waste. The initiative was started with support from the Loden Foundation. The members of the group are spread across the country. Every month, they contribute funds to drive their mission of creating positive change for those in need. So far, the initiative has helped remote schools and communities in six districts. Most recently, the youth group distributed clothes to Nubi Gewog in Trongsa. འབྲུག་གོ་ལ་གོ་ལ་འདི་ཚུ་གིས་ཏེ་ད་ང་བཅས་ཀྲོང་གསར་རྫོང་ཁག་ནུ་བི་རྒེད་འོག་བཟུམ་ཅིག་འབད་བ་ཅིན། The Gola Gola Bhutan organization has helped people residing in Nubi Gewog in Trongsa by donating clothes to the needy, such as the elderly, large families, and people who are separated from their families. They also provided some necessities to the elderly people who do not have children. So this initiative has been a great support to the people in the Gewog. བཟའ་འཐུང་གི་རིགས་རྣམས་འདི་ཚུ་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། By giving a second chance to old clothes, Gola Gola Bhutan collects clothes from people who do not need them and gives to those who cannot afford new ones. ཏེ་ང་བཅས་ཀྱི་མི་སེར་ཚུ་གིས་ཏེ་གོ་ལ་ལས་བརྟེན་མི་གི་ཏེ་ད་ This initiative also help us to manage waste which are generated from excessive clothing consumption. Some of the challenges we face as of now are mainly regarding awareness, since most of the people are not aware of our initiative and we are not able to collect as much as cloth as possible. Additionally, we encounter challenges with transportation cost when moving clothes to a different region. At present, our donations have been limited to clothing and footwear only. ཏེ་འབྲུག་གོ་ལ་གོ་ལ་ནང་ལུ་ཏེ་ང་བཅས་གོ་ལ་དང་ལྷམ་རྐྱངམ་ཅིག་ཏེ་ད་ང་བཅས་ཀྱིས་འབྲེལ་ཞུ་འབད་དོ་ཟེར་ཞུ་ནི་ལགས། We make sure to donate clothes to those who face financial hardship to buy clothes. Since 2022, we have been able to donate clothing to different schools and local communities of six dzongkhags. The group is planning to set up drop sites in busy areas to make it easier to collect clothes efficiently. They are also planning to start clubs in colleges and raise awareness about the initiative. For Tshering Eden and Sherab Yangchen, Sonam Pem for BBS News. The annual Punakha Dromche ends today. What sets Punakha Dromche apart from other festivals in the country are the Pazhaps, fearless warriors in Zhabdrung's army. What attracts people to Punakha Dromche is the dramatic recreation of battles from the 17th century by the Pazhaps. This year, as young men don the red and black battle attire of the Pazhaps, observers of the Dromche are content that the tradition of Pazhaps hurtling down the stairs of Punakha Dzong in victory cheers is here to stay. At 14, Tshering Penjo is a high school boy experiencing his first year as a Pazhap. Tshering used to accompany his father, who was also a Pazhap, to Punakha Dzong during the Dromche festival. This year, Tshering finally fulfills his dream by carrying his father's baton and becoming a Pazhap himself. The experience opened Tshering's eyes to the role of Pazhaps during Zhabdrung's time. Like a true warrior, he learned the songs and dances of the Pazhaps from the seniors. I accompanied my father while he was taking part as Pazhap last year, so I got inspired to join the Pazhaps. That time I was also told by our Gup that I will be given opportunity this year. So accordingly, the Gup informed us about the opportunity. It is the kindness of our Gup for giving me this opportunity. I will take part annually if I get the chance hereafter. Like Tshering Penjo, other young men from the eight western clans known as Wang Tsochen Ge took part in the Punakha Dromche, some for the first time and others for the second time. I had the opportunity to join as Pazhap from my childhood. However, I could not get an opportunity so far. But with the support of my parents and opportunity given by our Gup, I could join from this year. If we need to preserve our culture for the future, we are responsible to take up the ownership of sacred roles from now itself. Elders, especially senior Pazhaps, are happy that the tradition will live long beyond their lifetime. ཏེ་ད་ང་བཅས་རྒྱབ་སྐྱོར་འབད་འབདཝ་ད་ཁོང་བཞག་ནི་གི་ཏེ་མནོ་བསམ། We are planning to back out as Pazhap and give opportunity to the youth now. It is becoming difficult for the old people. Young men have now taken up our roles and with us. They are doing well. Now they can perform by themselves even if you are not here in the future. ཏེ་ཨ་ནི་བྱུང་ང་མནོ་ཡི་ཏེ་རེ་ཞིག་སྐྱིད་དོ་ལགས་ཏེ་ལགས། བློ་སྟོབས་ཅིག་ཧེང་སྐལ་ར་ག་དེ་སྦེ་བྱུངམ་མས་ཟེར་བ་ཅིན་ཏེ་ཨ་ནི་བཟུམ། We feel confident and I have no doubt that the tradition of Pazhaps at the founding place of the Zhabdrung Ngawang Namgyal will decline. I can see that the youth participation as Pazhaps will only increase in the future. ལོ་ཅིག་སྦེ་ཏེ་ད་འགྱོ་ཚུགས་པའི་རྟགས་མཚན་འདི་ཏེ་སྦོམ་སྦེ་ར་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། The three-day Punakha Dromche concluded with the demonstration of the disposal of Rangjung Khasapani into the Mochu. For Changa Dorji in Punakha, this is Sherab Dorji, BBS News. And in some tech news, a new artificial intelligence tool called Sora is making waves. OpenAI, the creator of ChatGPT, is testing this new text-to-video model. According to media reports, the new tool will allow users to create realistic videos with a simple text prompt. The latest update comes as OpenAI continues to advance ChatGPT. Sora, the new tool by the ChatGPT maker OpenAI, allows users to create realistic 60-second videos using just simple text prompts and photos. It can create complex scenes with multiple characters, specific types of motion, and accurate details of the subject and the background. Sora can take existing still images and generate a video from them as well. According to media reports, Sora is still a work in progress with clear weaknesses. For instance, it gets confused with left and right and cause and effect. Media reports state that while this latest AI technology may make life easier for content creators, it also poses safety concerns. For instance, text-to-video tools could be misused to produce inappropriate videos in no time, or they could be exploited to create hateful content and promote misinformation. For now, OpenAI is focused on safety. The company said it plans to work with a team of experts to test the latest model and look closely at various areas, including misinformation, hateful content, and bias. The company said it is also building tools to help detect misleading information. Sonam Pem for BBS News. A group of 20 tech companies have agreed to work together to prevent deceptive artificial intelligence or AI content from interfering with elections across the globe this year. The rapid growth of generative AI, which can create text, images, and videos in seconds, has raised concerns about its potential influence on upcoming elections. With more than half of the world's population set to head to the polls, fears are mounting about AI's ability to sway electoral outcomes. The companies agreed to collaborate on developing tools to detect misleading AI-generated images, videos, and audio, and educate voters on deceptive content. They also pledged to act on deceptive content within their platforms. According to international media reports, the preventative measure includes identifying AI-generated content or certifying its origin through watermarking or embedding metadata. However, according to news agency Reuters, the companies did not specify how and when they will implement the commitments. The companies will focus more on AI-generated photos, videos, and audio, as they are likely to sway political opinion compared to text. For instance, last month, an AI-generated fake audio of US President Joe Biden was circulated to voters, urging them to stay home during the presidential primary election. Save your vote for the November election. We'll need your help in electing Democrats up and down the ticket. Voting this Tuesday only enables the Republicans in their quest to elect. Executives from companies building content creating AI models such as OpenAI, Microsoft, and Adobe, along with those involved in spreading such content such as Facebook, Instagram, TikTok, and X, formerly known as Twitter, signed the agreement at Munich Security Conference on Friday. This is Sangay Nema for BBS News. And now a recap of the headlines. Ministries present 13th Five-Year Plan to the Prime Minister and Cabinet Ministers, incorporating new government's pledges. Zhemgang Starmer High School yet to open despite having staff, bus, computer lab and other equipment. And tech giants sign agreement to take action on deceptive contents generated by artificial intelligence during elections. And in the weather updates from the National Centre for Hydrology and Meteorology, the next 2 days will be partly to mostly cloudy with isolated light rainfall or snowfall expected over high altitude areas of northern, western and central parts of the country. The rest of the places can expect partly cloudy weather. And on Wednesday, cloudy to mostly cloudy weather with light rainfall or snowfall is expected towards the evening and night hours over western, northern and central parts of the country. Isolated southern parts of the country can expect partly to mostly cloudy weather with light rainfall. Gusty winds are likely over northern, western and central parts of the country during the next 3 days. And this is all for the weekend. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsey. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. the Competition and the Consumer Affairs Authority shares with the public that there is a significant difference between the actual and the indicated thickness of the majority of the brands of plywood available in the market. Such practices are misleading and not only defraud consumers but could potentially compromise the quality and the safety of infrastructure. Therefore, CCAA advises all consumers to be mindful of this discrepancy and insists on ensuring the thickness as indicated at the time of purchase. The CCAA directs all retailers of plywood to inform buyers of the actual thickness of the plywood at the time of sale. Retailers failing to inform and cooperating with consumers' requests for measurement shall be liable for action as outlined in the Consumer Protection Act 2012 and CPRR 2015. For any consumer complaints, please call CCAA at toll-free number 1214 or write at consumerservice@moice.gov.bt. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Kuzuzangpo and welcome to this program. I am Kinzang Lhaden. In today's program, we will be talking about towards empowering Bhutanese civil society organizations for good governance and inclusive development, a 3.5-year project worth about 78 million ngultrum. To discuss more on this, I am joined by Doctor Rinzin Rinzin, the Executive Director of Bhutan Transparency Initiative, and Doctor Meenakshi Rai, Program and Services Director from ReNew. Thank you for your time, la. Yes. Thank you for having us, la. Yes. To begin with, Doctor Rinzin, could you tell us what is a CSO, civil society organization, and also if you could highlight the roles and mandates of CSOs in general, la? Thank you for the question, la. Good evening to all, la. A CSO is a non-government organization, la, basically formed by a group of concerned and passionate citizens to address certain public issues or problems of wider interest, la. For instance, now I can use BTI as an example, la. To combat corruption, to enhance good governance, there are so many government institutions and organizations already, la. Example, Anti-Corruption Commission of Bhutan, la, and RAA and so on, la. Nevertheless, BTI is there because corruption is on an increase, la. And as a citizen, we are concerned. Therefore, to supplement and complement the efforts of other public organizations, especially from the government and constitutional offices, so BTI has been formed so that together we can work together and then combat corruption, you know, reduce corruption and make Bhutan a corruption-free country as much as possible. So this is an example. Yes. So civil society organization is a group that has come together for a common cause and, Right. advocate, do advocacy, then also provide services, right? Like, Right, right. So how does Bhutan Transparency Initiative provide services to people? Basically, number, Our aim is to ensure that the good governance at all levels of governance is enhanced through the promotion of responsibility, accountability, transparency, and integrity. So our overall aim is to enhance good governance and reduce or, you know, prevent corruption la. Therefore, what we do is we conduct research la. Firstly, we conduct research on corruption. Right now, the most authentic, you know, information, the data that you can get on the status or forms and prevalence of corruption in Bhutan is from BTI la. Through our periodic research, which are conducted every 3 years la, corruption barometer survey. Thus far we have conducted three studies la. Another thing that we do is we also conduct research on the quality of public services provided by various public service providers la. And if there are, you know, good lessons we learn, we share that. And if there are gaps, we provide recommendations and follow up on that. We also contribute to the development of human capacity la, by training citizens, especially in the communities la, by training them on, you know, how to be responsible citizens, be accountable themselves, at the same time also hold, you know, public service providers accountable. So in a gist, these are things that we do la. Yes. Moving on to Doctor Meenakshi la, if you could tell us what is Towards Empowering Bhutanese CSOs for Good Governance and Inclusive Development program all about la? Okay la, thank you for this opportunity la. This project is very timely, I must say, because of course we are right now launching the 13th five-year plan, and then government has a very big, you know, what you call, expectations now to achieve during this next 5 years. And yes, the social sector is one of the very important component in this five-year plan. So, Towards Empowering Bhutanese CSOs for Good Governance and Inclusive Development is all about, you know, the building capacity of the CSOs ourselves, and then also building and strengthening the partnership with parliamentarians, and then with the media. So it's all about, like, these are the three objectives that we have. And of course, the overall is that the CSOs need to be building their capacity so that we can work very closely with those two very important arms la. So the parliament happens to be the policy makers, the decision makers, and then the media is very important mode of communication that they can reach our messages to the root, the grassroots. So yeah, this project, 3.5 years, like, long project, which is going to start from this year, 2024, and going to be ending in 2027. So yes, this is what is it. Currently in our country, we have about 54 registered CSOs la. So is this project going to involve all of them? It depends. It depends because all of them, as far as possible, we are trying to do that. But then ours is more on the, of course, women agenda, and then about, and working with more of a disadvantaged population. So, because 54 CSOs, there's 42 CSOs and there are 12, what do you call, MBOs. So, well, it depends. And like, we want to work with all of them because gender is cross-cutting. And yes, we look at it la. Yes. But we are hoping, we want to work with all of them la. Yes. But we have, what do you call, key stakeholders down there to achieve certain objectives under this project la. Yes. Yes. So, Doctor Rinzin, as you have shared to us what is CSO and how it functions in our society la, but can you tell us what are some of the common challenges that CSOs faces la? Yes la, we face a couple of challenges la. Number one is, like, dearth of, at least thus far la, till date, dearth of understanding of what CSOs are and their contributions to nation building, especially by the bureaucracy and legislatures la. And also, there is also very good, minimal understanding about the roles and responsibilities of CSOs, even among the citizens la. But it is improving la. The especially poor understanding among the policy makers and the bureaucrats. You can directly understand by the latest amendment of the CSOA Act la, whereby instead of trying to facilitate CSOs to be able to function more openly, more, you know, independently, so the laws have been made more stringent. Now that the new government has specifically put into their manifesto to work closely with CSOs and support CSOs build their capacities, we are very optimistic la. We are looking forward to the government's actions la. The another thing is about sustainability la, the big challenge. Most of the CSOs are not able to sustain themselves la. We are entirely dependent on funding from, you know, international development partners, because from the state there is no funding at all la. But most of the CSOs are working really hard towards that, and then, you know, la, now some who have not been able to sustain themselves over the last couple of years, now they are doing pretty well, and I'm optimistic that all CSOs, you know, with the help of the government and the kind of enormous support that we get from development partners, we will be able to sustain ourselves. And when talking about the number of CSOs, it has been increasing over the years la. And one of the main challenges is budget constraint la. So do you think if an individual is interested to start a CSO, do you think it is necessary and they should come forward to do it la? Well, firstly, there are always issues about how many CSOs Bhutan should have. That it's not 54 la. Right now we have 52 CSOs la. So 52 CSOs, too many CSOs. Like, there's no magic number for any country la. CSOs, why CSOs are in existence is because there is a need la. When there is a need, CSOs will be born la. When the need is fulfilled, CSOs will exit la. I always use this example of at Bhutan Transparency Initiative, our main goal is to close our office as soon as possible la. Right now we are there, and we will be there for quite some time, I guess, because corruption in Bhutan is increasing la. Our corruption perception index at the international level, as per Transparency International Berlin, is 26 for last year la. We have dropped one rank la. But of course, our score is still at 68. Now, our aim is we will do everything possible, you know, working very closely with all, you know, institutions, related institutions, to ensure that corruption, Bhutan's CPI ranking goes to at least about fifth or sixth. Once we reach there, our job is done la. We will exit. BTI will no more exist la. This is why, like, I mean, there is no fast and rule, you know, like, you cannot say whether a CSO is needed or not. The citizens will decide whether a CSO is needed or when there is a need, a CSO will come. If there is no need, CSOs will not come la. And then if there is a need, there will also be funds la, that they will have to justify it and look for funds la. Last la, again to Doctor Meenakshi la. Talking about the BIG project, how is the project going to enhance the role of CSOs in general, and how is it going to benefit the society and the country la? Last la. So continuing from what Doctor Rinzin just shared, our CSOs, the CSOs, we are, of course, a group of people, a group of, you know, people who have a very common concern about that thing. And we are, of course, non-profit institute, and CSOs in Bhutan, per se Bhutan, we are here to work to supplement, to complement the efforts of Royal Government of Bhutan in taking forward the agenda as far as social development is concerned. So, ani beo we cannot work in isolation, not at all, because we have to be guided, and we have to be guided by our policies. We have, you know, the acts and all that is guiding us. And of course, we have all those policies and acts forward, ultimately to work with the community people to make sure that we fulfill the, that we translate the what you call, the idea of gross national happiness la. So this project is of course going to be, we are going to be the bridge. So we are saying we are building capacity of civil society organizations so that the capacity is built so that they will be able to, you know, communicate with the decision makers, and then at the same time take down whatever there is for the people in the community, take it down, and then vice versa. Whatever the problems are there, because CSOs, that is the strength of CSOs la. We can work very closely with the communities. That is the strength that we have. And we always say, we always consider ourselves to be the voice for the voiceless, and we always consider ourselves also a community la. So we are representative of the communities la. So that way, this project is going to, that way, you know, bring the stakeholders, very important stakeholders together, and then, yes, and build our capacity la. So this project is going to help la. It's something that we always look for, and since the time we got established, now this year ReNEW is celebrating its 20th year of existence. Yes. We've been working with communities, yes, we've been working with the stakeholders, yes, you know, starting from parliamentarians to the service providers and community people, the community volunteers and all la. So yes, and this is one of, again, its kind, yes, where it's going to now build our, yes, we can work even, can strengthen, enhance our capacity la. Yes. If I may supplement a bit la. Overall, this project will directly contribute to the fulfillment of Section 3 of Article 9, which mandates the state to promote and protect civil society. And overall, we will also be, you know, contributing a lot to the development of human capital, which will be a, yes, which will be a big asset for the nation. And thirdly, we will be creating ways and means, developing frameworks so that CSOs are able to collaborate, they have the capacity to collaborate, yes, among themselves as well as with the parliament, the policy makers, the lawmakers, and the media. We will also pump in a certain portion of the fund to develop the capacity of media as well. Yes. So overall, like, the whole country is going to benefit. And then the budget that you mentioned for this project, we have over 7 million in ngultrum. There are again other four EU projects la, who will also be bringing in. Overall, during the next 3 years, we CSOs together through the five projects, we will be bringing in 3.78 billion ngultrums la, and that money will be pumped into our economy la. Yes. This is, you know, how the overall benefit, you know, this is a big picture, yes, of the EU projects. Yes. Thank you. Yes. So looking at the title of the project, we can understand that it's going to empower Bhutanese civil society organizations for good governance and inclusive development la. So Doctor Meenakshi, if you could also share us some instances where CSOs had kept a huge impact on governance and promoting inclusive development la. Yes la. I think there's so many, like, we can share story of 20 years la, how we started off with CSOs. So one of the challenges that, in continuation again to Doctor Rinzin here, the challenges we face, you know, when we are, because when CSOs come up, they come up with some kind of a very unique objective. Why we come up is because we feel there is a gap in that. Now, to speak for ReNEW, this was domestic violence, gender-based violence, and that is how it came. Her Majesty Gelun Aji Sangay Chhoring Wangchuck, when she became Goodwill Ambassador in 1999, she toured across the country to actually, with the, you know, carrying the agenda of, to promote sexual reproductive health la, with the officials from Ministry of Health. And during those tour, she realized that to achieve sexual reproductive health, we need to actually, what do you call, we need to empower women and girls themselves, because sexual reproductive health, as far as sexual reproductive health is concerned, It's a women and girls who play a lot of roles. They have a lot of roles. They're the one who become pregnant. They're the one who has to go for, suppose if it's like unsafe abortion, they're the one who has to be taking all those contraceptions, pills and all, la. So build that. So that's how, you know, we started off with that la, with thing. And in order to do that, what was very important social issue that we need to be addressing was domestic violence, gender-based violence, child abuse, child sexual abuse, teenage pregnancy, mental health. These were the social issues that came up, that was very prominent at that time. And gender inequality la, was the very prominent, what you call, issues that Her Majesty actually saw. And to now, we saw it, and when we had to convince people, it was so difficult for us to convince people that there is gender inequality in our country, there is domestic violence in the country, you know. So we took quite a lot of time to actually break that silence la. So that's the biggest achievement we have. And now, we started at 2004, and Domestic Violence Prevention Act was enacted only 2013. It's after 10 years, almost 10 years. So I feel breaking the silence around domestic violence, coming up with the Domestic Violence Prevention Act, and of course, from the very beginning, I think it's all because of that very conducive environment that we have in Bhutan, because of the gross national happiness concept that was, of course, introduced way back in 1972. And I think that helped. And we were signatory to the international instruments. Then that came, like, the National Commission of Women and Children was then came in. Then CSOs like us came in. So I think that's how, and now you see where we have reached. We have holistic services right now. We have counseling. We have the only shelter right now in the country, of course, Renew have, Renew, we have one shelter. And we have now a network of volunteers networking across the countries, across the country. And we also have this, what you call, community service centers, which is recently, in 2022 we started, so we have right now 10 community service centers la, supported by UNICEF. And then, so, you know, so I think we have come a long way. So we feel this is now, it's become a topic la, topic. Now everybody can discuss openly and very inclusive. Why? Because now we also start talking about the SOGIA, much less with any, the LGBTQI people who are also, you know, they were all hidden, like, you know, now they are also out. They want to talk about their problem issues. And now people living with, people with disabilities. So we are talking about all these issues now. So we feel that this is the very much, I mean, like, it's open. And I think the achievement that we have. So, Doctor Rinzee, also when talking about Bhutan Transparency Initiative formed to fight corruption in the country la, what do you think about the support and the topic, overall subject in the community? Where does it stand la? And do people support it la? Well, as I was saying, like, people are not really aware of most of the CSOs la. But we have been working very hard. Now, I've been with the BTI for quite some time la, since actually 2013 itself. So now, because people understand what we are doing, what our mandates are, what our aims and goals are, now there's good support la. In fact, BTI has been doing a lot of work in promoting good governance la, especially when it comes to engaging youth in governance, in decision making, and the communities la, civic engagement la. We have been training so many communities, even Thombdes la, and civil society organizations as well la, in social accountability la. And in fact, I'm happy to report that BTI today is the pioneer organization promoting social accountability and civic engagement in the country la. Yes, yes. So, Doctor Meenakshi, at the end of this project, can we expect, like, CSOs to be really empowered and get to connect the community to the policy makers? Yes, la. Definitely la. This is exactly what we are expecting from, you know, from this project. So it's always result based now. Now we all going to working, what do you call, looking for the results la. So yes, we want to make it. Yes. And I think our CSOs in Bhutan are already making lots and lots of difference la. No, because, and then the strength that we see for CSOs in Bhutan is, like, we are very focused, we are focused, we have a focused area, like, we have the domestic violence, gender-based violence, where BTI has the corruption. Toilet Bhutan has the toilet. You know, disability organizations have a disability. Tarayana has the poverty alleviation. So all the CSOs, if you look at it, our mandates are all like, we have our uniqueness in all this. And if all the strengths come together, nothing like it. The people are also quite worried that, you know, CSOs, there are lots of CSOs now. The more the CSOs, I feel it's going to work because it's actually voluntary, man. No lah, where actually, in fact, we can work very closely with the community. We can help the government to implement the policies and acts that they have enacted. So, ཨ་ནི་འབདཝ་ད, we feel like in Bhutan especially, of course, people tend to compare CSOs in Bhutan with the CSOs outside, where there's a mushrooming, you know, CSOs, the briefcase CSOs, and then there are lots of problem. But in Bhutan, we are, I think, very much we are guided. We have to have articles of association stating exactly as to what our mandates are, our rules and regulations. That I think we are all guided. We are all at the end of year, every year we are audited by Royal Audit Authority. So that way, I think CSOs, if provided that we get that required, what you call, the support, I think we can do a lot lah with the government. And considering the population here, considering the size of the country, I think we can be an example in the world, no lah. Empowered CSOs. In a nutshell, the main goal of this, one of the main goals of this project. Through the project, we will build the capacity of the CSOs to ensure that in their own organizations there is good governance, that they are responsible and accountable, that they are able to deliver public services, the quality public services. But then, how really empowered the CSOs will be will also depend entirely on the legislations and the policies. This is why we are really looking forward to, you know, the new government keeping their promises lah. Last, last, since we're running out of time, I'd like to thank you two for taking your time and reminding us the unwavering commitment of the CSOs working towards the betterment of our society lah. Yes. Honor and pleasure lah. Thank you. Thank you to all the viewers for watching lah. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Tsadamse. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Competition and the Consumer Affairs Authority shares with the public that there is a significant difference between the actual and the indicated thickness of the majority of the brands of plywood available in the market. Such practices are misleading and not only defraud consumers but could potentially compromise the quality and the safety of infrastructure. Therefore, CCAA advises all consumers to be mindful of this discrepancy and insists on ensuring the thickness as indicated at the time of purchase. The CCAA directs all retailers of plywood to inform buyers of the actual thickness of the plywood at the time of sale. Retailers failing to inform and cooperating with consumers' requests for measurement shall be liable for an action as outlined in the Consumer Protection Act 2012 and CPRR 2015. For any consumer complaints, please call CCAA at toll-free number 1214 or write at consumerservice@moice.gov.bt. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo everyone, you're watching BBS News with Kezang Wangmo. Let's look at the headlines. Ministries present 13th five-year plan to the Prime Minister and cabinet ministers, incorporating new government's pledges. Zhemgang's Tama High School yet to open despite having staff, bus, computers, lab and other equipment. And tech giants sign agreement to take action on deceptive contents generated by artificial intelligence during elections. Now the details. To seek directives on finalizing the 13th five-year plan, ministries presented their plans to the Prime Minister and cabinet ministers over the weekend. The presentations highlighted ministries' priority areas and an outline of the estimated budget allocated for the five-year term. The 13th five-year plan aims to transform Bhutan into a high-income economy by 2034. During the presentations held yesterday and today, the nine ministries presented plans which incorporated the new government's pledges. According to officials from the Cabinet Secretariat, the presentation is primarily to seek directives to finalize the plan. However, officials said that it will take several subsequent meetings and discussions to finalize the 13th five-year plan document. According to a Facebook post from the Prime Minister's office, Prime Minister Tshering Tobgay emphasized the importance of strong educational, healthcare and infrastructure systems, among others, for the country to develop. The total budget outlay of the 13th five-year plan is estimated at over 500 billion ngultrum and another 15 billion ngultrum for the economic stimulus plan, which is part of the new government's pledges. The 13th plan's primary goals for the economy involve increasing the gross domestic product from 2.5 billion US dollars to 5 billion US dollars by 2029 and making Bhutan a 10 billion US dollars economy by 2034. The plan, scheduled to commence from July this year, also aims to increase the GDP per capita income to over 12,000 US dollars by 2034. Namgay Dem, BBS News. The State Trading Corporation of Bhutan, in collaboration with the Bhutanese Embassy in Bangladesh, opened a Bhutan outlet in Dhaka, the capital of Bangladesh, today. The exclusive store aims to promote Bhutanese products, including food, beverages, stamps and books. With almost 150 items initially available, the outlet seeks to enhance access to international markets for Bhutanese businesses and foster stronger ties between Bhutan and Bangladesh. The residents of five gewogs in Sarpang's Gelephu Gewog are facing an acute shortage of drinking water, a problem that they say would not have occurred if the Balukhola drinking water project for the gewog had materialized. People have yet to benefit from the 31 million ngultrum Balukhola project completed in 2018. Pabitra Nepal, a resident of Pelrithang Khame, said that the drying water source could not keep up with the increasing number of settlements in the gewog. She added that residents were assured drinking water supply from the Balukhola drinking water project. Pabitra is now demanding that authorities bring an end to this problem. पहिला त भालुखोलाको पानी आउँछ र सबैतिर पुग्छ। In the past, they assured us adequate drinking water supply from the Balukhola and water for our kitchen garden. We were very happy, but after not receiving water from the Balukhola, we are having a difficult time with the drinking water crisis. यो भालुखोलाको पानी नआउनाले। यो काम गर्न पानीको त दुःख छ हौ। We are experiencing a difficult time due to shortage of water supply. Before our current govt took office, there was the funding available and the Tshogpa utilized that fund to lay pipes in the old water source tank. Now there is no water supply. They keep telling us that the water supply from the Balukhola will come. 2600 घरबाट पनि तिरेको, खोइ पानी छैन अहिलेसम्म। In response to the residents' plight, the Gelephu Gup said that water supply to Zomlingthang, Lekithang and Pemathang Chiwogs would be provided from the Gelephu Thromde water treatment plant located at Dechen Pelri. Pipes from the Dechen Pelri plant to the three chiwogs have been laid, and according to the Gup, water will be supplied on an auspicious day. Regarding Pelrithang Khate and Khame, the misalignment of the pipeline from the Balukhola water source caused the project to fail its intended purpose. The Gewog office has yet to secure funds for the realignment works. ནཱ་ཁ་ཐུག་ལགས་ད་ཁ་ཏེ་དང་ཁ་མེ་ཁ་ཐུག་འདི་བེལ་ཐང་ཁ་ཏེ་དང་ཁ་མེ་ཁ་ཐུག་འདི་ང་བཅས་ཀྱིས། As for Bhelrithang, Khate and Khame, we must carry out survey for realignment because the previous pipeline could not serve its purpose. We have submitted the report to the Thromde office. We are all aware of the inevitable failure if the pipelines are laid randomly like the last time. This time, however, we will lay the pipes only after the survey, even if it is time consuming. We'll supply water within 2 months. ཆུ་འདི་ལམ་མེ་ར་ཏེ་བཀྲམ་སྤེལ་འབད་ནི་ལགས། ང་བཅས་ཟླཝ་གཉིས་ཀྱི་ནང་འཁོད་ནང་ལུ། The Balu Khola water supply project was expected to benefit the residents of Gelephu Gewog and Samtheling Gewog's Khenpagang village. Gelephu Gewog has over 1,000 households with a population of almost 4,500 people. For Karma Wangdi in Gelephu, this is Sherab Dorji, BBS News. After the government spent over 80 million ngultrum to purchase and refurbish the Tama High School in Zhemgang, the school has yet to hold its first class. Despite recruiting staff, acquiring a school bus, computer equipment and everything else necessary for a school, there are no students in attendance. Now, the school and its equipment are left idle, exposed to the mercy of natural elements. Residents are questioning the Education and Skills Development Ministry's attempts to open a higher secondary school. People are calling the school a waste of money. Formerly a private school, the government spent almost 65 million ngultrum in 2018 to buy the school. A further 16 million ngultrum was spent in 2021 to maintain the water supply and construct additional toilets. Slated to open in 2022, the school has yet to register its first student. The reason is fewer students in the district. People are now disappointed with the ministry's inability to find a suitable solution for the school. གཞུང་གི་མ་དངུལ་ད་མ་དངུལ་མང་རབས་ཅིག་ཡར་ཟད་འགྲོ་བཏང་། Government invested a huge amount on this school, purchased all the equipment, and now it is disappointing to see it all get damaged. From the people's side, a vocational training institute will benefit the people of Khenrig Namsum. མཁྱེན་རིག་རྣམ་གསུམ་གྱི་གཞལམ་སྒང་རྫོང་ཁག་ལུ་འདི་ཕན་ཐོགས་ནི་མས་ཟེར་མནོ་སྟེ། རེ་ནོ་ཝེ་ཤཱན་རྐྱབ་ཚར་ཏེ་ཅ་ལ་མང་རབས་ཅིག་ཉོ་སྦེ་ལགས། Renovation was done, office equipment installed, and many other things required were purchased, I'm told. It is a waste of government resources after spending a huge budget. ཏེ་ང་བཅས་ཀྱི་གཞུང་གི་བ་ཇེཊ་འདི་འཕྲོ་བརླག་ཨིན་མས་ཟེར། བཙུགས་ནི་བཙུགས་ནི་ཟེར་སི་ཀུལ་བཙུགས་ནི་མིན་འདུག། It has been 2 years since we were told the school will open. It is not happening. If it does open, it will benefit the people here. མནོ་སྦེ་ད་ཕན་ཐོགས་ཅིག་འོང་ནི་མས་མནོ་སྦེ། People are now pinning their hopes on the school being converted to a vocational training institute as promised by Finance Minister Lekey Dorji during his election campaign. The district administration, on the other hand, did not comment on the issue, saying the Education and Skills Development Ministry will take a decision and issue directives accordingly. The BBS learned that officials have raised concerns about computers and other electrical equipment being damaged by moisture. Excluding Tama, the district has two higher secondary schools. For Pema Samdrup in Zhemgang, Namgay Dem, BBS News. Over 150 young people have started the Gola Gola Bhutan initiative. The group collects used clothes, washes them and provides them to those requiring them. Started in May 2022 as a tribute to His Majesty the King, the initiative aims to reduce cloth waste. The initiative was started with support from the Loden Foundation. The members of the group are spread across the country. Every month, they contribute funds to drive their mission of creating positive change for those in need. So far, the initiative has helped remote schools and communities in six districts. Most recently, the youth group distributed clothes to Nubi Gewog in Trongsa. འབྲུག་གོ་ལ་གོ་ལ་འདི་ཚུ་གིས་ཏེ་ད་ང་བཅས་ཀྲོང་གསར་རྫོང་ཁག་ནུབ་པའི་གི་འོག་བཟུམ་ཅིག་འབད་བ་ཅིན། The Gola Gola Bhutan organization has helped people residing in Nubi Gewog in Trongsa by donating clothes to the needy, such as the elderly, large families, and people who are separated from their families. They also provided some necessities to the elderly people who do not have children. So this initiative has been a great support to the people in the Gewog. བཟའ་འཐུང་གི་རིགས་རྣམས་འདི་ཚུ་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། By giving a second chance to old clothes, Gola Gola Bhutan collects clothes from people who do not need them and gives to those who cannot afford new ones. ཏེ་ང་བཅས་ཀྱི་མི་སེར་ཚུ་གིས་ཏེ་གོ་ལ་ལས་བརྟེན་མི་གི་ཏེ་ད་ This initiative also help us to manage waste which are generated from excessive clothing consumption. Some of the challenges we face as of now are mainly regarding awareness, since most of the people are not aware of our initiative and we are not able to collect as much as cloth as possible. Additionally, we encounter challenges with transportation cost when moving clothes to a different region. At present, our donations have been limited to clothing and footwear only. ཏེ་འབྲུག་གོ་ལ་གོ་ལ་ནང་ལུ་ཏེ་ང་བཅས་གོ་ལ་དང་ལྷམ་རྐྱངམ་ཅིག་ཏེ་ད་ང་བཅས་ཀྱིས་འབྲེལ་ཞུ་འབད་དོ་ཟེར་ཞུ་ནི་ལགས། We make sure to donate clothes to those who face financial hardship to buy clothes. Since 2022, we have been able to donate clothing to different schools and local communities of six dzongkhags. The group is planning to set up drop sites in busy areas to make it easier to collect clothes efficiently. They are also planning to start clubs in colleges and raise awareness about the initiative. For Tshering Eden and Sherab Yangchen, Sonam Pem for BBS News. The annual Punakha Dromche ends today. What sets Punakha Dromche apart from other festivals in the country are the Pazhaps, fearless warriors in Zhabdrung's army. What attracts people to Punakha Dromche is the dramatic recreation of battles from the 17th century by the Pazhaps. This year, as young men don the red and black battle attire of the Pazhaps, observers of the Dromche are content that the tradition of Pazhaps hurtling down the stairs of Punakha Dzong in victory cheers is here to stay. At 14, Tshering Penjo is a high school boy experiencing his first year as a Pazhap. Tshering used to accompany his father, who was also a Pazhap, to Punakha Dzong during the Dromche festival. This year, Tshering finally fulfills his dream by carrying his father's baton and becoming a Pazhap himself. The experience opened Tshering's eyes to the role of Pazhaps during Zhabdrung's time. Like a true warrior, he learned the songs and dances of the Pazhaps from the seniors. I accompanied my father while he was taking part as Pazhap last year, so I got inspired to join the Pazhaps. That time I was also told by our Gup that I will be given opportunity this year. So accordingly, the Gup informed us about the opportunity. It is the kindness of our Gup for giving me this opportunity. I will take part annually if I get the chance hereafter. Like Tshering Penjo, other young men from the eight western clans known as Wa Tsochen Ge took part in the Punakha Dromche, some for the first time and others for the second time. I had the opportunity to join as Pazhap from my childhood. However, I could not get an opportunity so far. But with the support of my parents and opportunity given by our Gup, I could join from this year. If we need to preserve our culture for the future, we are responsible to take up the ownership of sacred roles from now itself. Elders, especially senior Pazhaps, are happy that the tradition will live long beyond their lifetime. ཏེ་ད་ང་བཅས་རྒྱབ་སྐྱོར་འབད་འབདཝ་ད་ཁོང་ཞར་ལས་ཀྱི་We are planning to back out as Pazhap and give opportunity to the youth now. It is becoming difficult for the old people. Young men have now taken up our roles and with us. They are doing well. Now they can perform by themselves even if you are not here in the future. We feel confident and I have no doubt that the tradition of Pazhaps at the founding place of the Zhabdrung Ngawang Namgyal will decline. I can see that the youth participation as Pazhaps will only increase in the future. The three-day Punakha Dromche concluded with the demonstration of the disposal of Rangjung Khasapani into the Mochu. For Changa Dorji in Punakha, this is Sherab Dorji, BBS News. And in some tech news, a new artificial intelligence tool called Sora is making waves. OpenAI, the creator of ChatGPT, is testing this new text-to-video model. According to media reports, the new tool will allow users to create realistic videos with a simple text prompt. The latest update comes as OpenAI continues to advance ChatGPT. Sora, the new tool by the ChatGPT maker OpenAI, allows users to create realistic 60-second videos using just simple text prompts and photos. It can create complex scenes with multiple characters, specific types of motion, and accurate details of the subject and the background. Sora can take existing still images and generate a video from them as well. According to media reports, Sora is still a work in progress with clear weaknesses. For instance, it gets confused with left and right and cause and effect. Media reports state that while this latest AI technology may make life easier for content creators, it also poses safety concerns. For instance, text-to-video tools could be misused to produce inappropriate videos in no time, or they could be exploited to create hateful content and promote misinformation. For now, OpenAI is focused on safety. The company said it plans to work with a team of experts to test the latest model and look closely at various areas, including misinformation, hateful content, and bias. The company said it is also building tools to help detect misleading information. Sonam Pem for BBS News. A group of 20 tech companies have agreed to work together to prevent deceptive artificial intelligence or AI content from interfering with elections across the globe this year. The rapid growth of generative AI, which can create text, images, and videos in seconds, has raised concerns about its potential influence on upcoming elections. With more than half of the world's population set to head to the polls, fears are mounting about AI's ability to sway electoral outcomes. The companies agreed to collaborate on developing tools to detect misleading AI-generated images, videos, and audio, and educate voters on deceptive content. They also pledged to act on deceptive content within their platforms. According to international media reports, the preventative measure includes identifying AI-generated content or certifying its origin through watermarking or embedding metadata. However, according to news agency Reuters, the companies did not specify how and when they will implement the commitments. The companies will focus more on AI-generated photos, videos, and audio, as they are likely to sway political opinion compared to text. For instance, last month, an AI-generated fake audio of US President Joe Biden was circulated to voters, urging them to stay home during the presidential primary election. Save your vote for the November election. We'll need your help in electing Democrats up and down the ticket. Voting this Tuesday only enables the Republicans in their quest to elect. Executives from companies building content creating AI models such as OpenAI, Microsoft, and Adobe, along with those involved in spreading such content such as Facebook, Instagram, TikTok, and X, formerly known as Twitter, signed the agreement at Munich Security Conference on Friday. This is Sangay Nema for BBS News. And now a recap of the headlines. Ministries present 13th Five-Year Plan to the Prime Minister and Cabinet Ministers, incorporating new government's pledges. Zhemgang Starmer High School yet to open despite having staff, bus, computer lab and other equipment. And tech giants sign agreement to take action on deceptive contents generated by artificial intelligence during elections. And in the weather updates from the National Centre for Hydrology and Meteorology, the next 2 days will be partly to mostly cloudy with isolated light rainfall or snowfall expected over high altitude areas of northern, western and central parts of the country. The rest of the places can expect partly cloudy weather. And on Wednesday, cloudy to mostly cloudy weather with light rainfall or snowfall is expected towards the evening and night hours over western, northern and central parts of the country. Isolated southern parts of the country can expect partly to mostly cloudy weather with light rainfall. Gusty winds are likely over northern, western and central parts of the country during the next 3 days. And this is all for the weekend. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lhas Thamsey. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read-aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. the Competition and the Consumer Affairs Authority shares with the public that there is a significant difference between the actual and the indicated thickness of the majority of the brands of plywood available in the market. Such practices are misleading and not only defraud consumers but could potentially compromise the quality and the safety of infrastructure. Therefore, CCAA advises all consumers to be mindful of this discrepancy and insists on ensuring the thickness as indicated at the time of purchase. The CCAA directs all retailers of plywood to inform buyers of the actual thickness of the plywood at the time of sale. Retailers failing to inform and cooperating with consumers' requests for measurement shall be liable for an action as outlined in the Consumer Protection Act 2012 and CPRR 2015. For any consumer complaints, please call CCAA at toll-free number 1214 or write at consumerservice@moice.gov.bt. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 993 446 9023. Kuzuzangpo, you are watching Bhutan This Week, our weekly news magazine program with me, Pukkyam. Our top stories this week. His Majesty the King on a royal visit to Kuwait. His Royal Highness Khesar Jigme Namgyel Wangchuck receives royal charter for establishment of Gelephu Mindfulness City. And people feeling the pinch of new property tax. His Majesty the King, while on a royal visit to Kuwait, was received by His Highness Sheikh Mishal Al Ahmad Al Jabbar Al Sabah, the Amir of Kuwait. His Majesty also met with the Prime Minister of Kuwait, His Highness Sheikh Doctor Mohammed Sabah Al Salem Al Sabah. His Majesty graced a lunch hosted by the former Prime Minister of Kuwait, His Highness Sheikh Nasser Al Mohammed Ahmad Al Jabbar Al Sabah. Bhutan and Kuwait share exceptionally warm and friendly relations and marked the 40th anniversary of diplomatic ties in 2023. In a special ceremony befitting the profound significance of the occasion of the Lunar New Year, His Royal Highness Khesar Jigme Namgyel Wangchuck received the Royal Charter for the establishment of Gelephu Mindfulness City Special Administrative Region from the sacred Machey Lhakhang in Punakha Dzong. His Royal Highness the Gyalsey offered machang, libation offerings made to all deities and Dharma protectors of the land to invoke their blessings and protection for the successful launch and realization of His Majesty the King's vision for the future of Bhutan. The machang offerings were made before the Zhabdrung Khamsum Zhenan. His Royal Highness the Gyalsey also offered prayers and received the royal charter placed at the sacred Macha Lhakhang of Punakha Dzong. This is in keeping with the tradition of receiving blessings from the Macha Lhakhang for matters of the greatest national importance. In recognition that the Gelephu Mindfulness City is established for the future of Bhutan, about 400 children from the region were invited to participate in the ceremony. Her Majesty the Gyaltsuen graced the ceremony, which was attended by the Prime Minister, ministers and senior government officials, and presided over by the Dorji Lopen. The royal charter, granted on the first day of the first month of the male wood dragon year, is a significant milestone in the establishment of the special administrative region, which will be known as Gelephu Mindfulness City, as announced by His Majesty the King on the 116th National Day in 2023. བཀའ་ཤོག་འདི་ནང་ལུ་ཏེ་ད་ཕར་མ་ཆེན་གྱི་སྐུ་མདུན་ལུ་བཙུགས་སྦེ་ཐུགས་སྨོན་ཞུ་དགོ་མི་འདི་ཏེ་གནམ་མེད་ས་མེད་དགོས་པ་རྒྱུ་མཚན་སྦོམ་ཨིན་མས་ཟེར་ཞུ་ནི། ད་དེ་གཙོ་བོ་འདི་ར་ཏེ་རུང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཁོ་རའི་ཐུགས་ལུ་ག་ཡོད་མི་འདི་ཁོ་ར་གིས་ཐུགས་སྨོན་གནང་། ཏེ་རྒྱལ་སྲས་རིན་པོ་ཆེ་གིས་སྦེ་ཏེ་ཐུགས་སྨོན་དང་བཅས་ཏེ་གིས་སྦེ་ཕར་ཕུལ། ཏེ་ཕར་ཡོད་ཅིག་ལས་ཏེ་ཕྱག་གནང་དཀར་མེ་ཕུལ། ཏེ་ཐུགས་སྨོན་གནང་སྦེ་ཕར་ལས་ཨ་ནི་བཀའ་ཤོག་འདི་ཨ་ནི་སྦེ་མཛད་དགོ་མི་དོན་དག་འདི་ཏེ་རྒྱུ་མཚན་གནམ་མེད་ས་མེད་སྦོམ་ཨིན་མས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་དཔལ་འབྱོར་འདི་ཚུ་གོང་ལས་གོང་འཕེལ་སྦེ་གནང་ནི་གི་རྒྱུ་མཚན་ལས་བརྟེན་ཏེ་གིས་སྦེ་དེ་སྦེ་མཛད་དགོཔ་ཨིན་མས་ཟེར་ཞུ་ནི། ཏེ་ད་སྔོན་མ་ལས་ཏེ་ལཱ་ག་ཅི་ཁག་ཆེ་ཏོག་ཏོ་འབད་རུང་ད་ང་བཅས་ར་མི་དབང་རིམ་བྱོན་ཚུ་གིས་ཆ་མཉམ་ར་ཐུགས་སྨོན་འདི་ཕར་ལས་སྦེ་མཛད་སྦེ་གནངམ་ཨིན། ཨ་ནི་བཟུམ་སྦེ་ཏེ་ད་རེས་ད་ང་བཅས་ར་ཏེ་ད་རེས་ཀྱི་བཀའ་ཤོག་འདི་ཕར་བཙུགས་གནང་། ད་དེ་ལས་སྦེ་འབད་ཞིན་ན་ཏེ་མར་དགེ་ལེགས་ཕུག་གི་དཔལ་འབྱོར་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་དགོ་པའི་གི་ཐུགས་སྨོན་དང་བཅས་ཏེ་གིས་སྦེ་ཏེ་རྒྱལ་སྲས་རིན་པོ་ཆེ་གིས་མཛད་གནང་དགོ་མི་གི་དོན་དག་རྒྱུ་མཚན་འདི་ར་ཏེ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ། His Royal Highness Khesar Jigme Dorji Wangchuck graced the inauguration of the new Secretariat building of the Bhutan Trust Fund for Environmental Conservation in Thimphu recently. His Royal Highness was accompanied by Prime Minister Tshering Tobgay. The construction of the building, which began in 2020 with a budget of over 100 million ngultrum, will now provide a central hub for the trust fund's efforts. The Bhutan Trust Fund for Environmental Conservation is the world's first environmental trust fund, established in 1991 as a collaborative venture between the government, the United Nations Development Programme, and the World Wildlife Fund. The Dorji Lopen of the Zhung Dasa conferred Dar to the newly appointed Tsenyig Khudrung and Lams of Dode Zong and Lanyekha Gyonzin Dasa. They were conferred Dar in Punakha Dzong on Tuesday. 39-year-old Tshering Dorji is the new Tsenyig Khudrung. He is from Punakha and began monkhood at the age of 7. He completed his studies from Tango Dorden Tashithang Buddhist University. Before the appointment, he served as a Kangyup at the Utsi Gyeongkha in Punakha Dzong. 45-year-old Siki Dorji from Wangdue Phodrang is the new Lam at Dode Zong at Dawakha in Paro. He was enrolled in monastic school at the age of 10 and completed his studies from Tango Buddhist University. He underwent a 3-year retreat at Pelgiri Goenpa above Cheri Monastery in Thimphu. He served as a vice principal at Phochu Tumra Central Buddhist Primary School in Punakha. And the new Lam at Lanyekha Gyonzin Dratsa in Chukha is 35-year-old Thinley Dorji from Bumthang. He began his monkhood at the age of 8 in Bule Dratsa in Bumthang. Later, at the age of 15, he joined the Jun Dratsa and completed his studies from Tango Buddhist University. He underwent his 3-year retreat at Samdra Gyumba in Chukha. For Changa Dorji in Punakha, Karma Samten Wangda, BBS News. The government has formed a committee to formulate the implementation of the 15 billion ngultrum economic stimulus plan. According to the Prime Minister, the committee, which has already started works, will plan, prioritize and make regulations on how the 15 billion ngultrum will be spent. The Prime Minister emphasized that the economic stimulus plan is important for revitalization of the economy. ཉིནམ་དང་པམ་འདི་ནང་ར། On the first day in office, a committee to formulate the implementation plan of 15 billion ngultrum economic stimulus plan was established. The task force has started the works. They have the responsibility to plan, prioritize, and make regulations on how it will be used. They will report it to us soon. ཚོགས་ཆུང་འདི་གིས་ང་བཅས་ལུ་ཏེ་འདི་གི་སྙན་ཞུ་བསྐྱལ་འོང་ཟེར་ཞུ་ནི། Ministers of the PDP government will be required to submit their weekly work plan to the Prime Minister. Prime Minister Tshering Tobgay announced this during an exclusive live interview with the BBS. The Prime Minister said this is to fix accountability on the ministers and to help them prioritize their works efficiently. ལམ་ལུགས་གསརཔ་འདི་ག་དེ་སྦེ་བཙུགས་ཡི་ག་ཟེར་བ་ཅིན། We have initiated a new system. All the ministers will have to prepare weekly plan for the coming week, like what kind of work and results will be done in that week. Along with that, they have to show the results of the work done in the previous week and reason out if any work did not go as expected. This is to help the ministers in prioritizing the works in the coming week. Secondly, I have to assess and fix accountability on them, and that can be done looking at their plans and results. So with that, it would not take even a year to assess and see whether the ministers are capable or not. ཏེ་ལོ་ཡང་མི་འགོར་ཟེར་ཞུ་ནི། ཧ་ལམ་ཅིག་ང་བཅས་ཀྱིས་ཕོ་ཐོང་ང་བཅས་བློན་པོ་ཚུ་གིས་ཕན་ཐོགས་པས་ག་མི་ཐོགས་པས་ག། In any election in the country, as mandated by the Election Act, electronic voting machines, EVM results are announced at respective polling stations at the end of the polls. However, residents in areas with fewer registered voters allege that this practice compromises the secrecy of the vote and may lead to political favoritism once a party or a candidate is elected. The Election Act of Bhutan 2008 states that the counting supervisor shall announce the EVM result to every candidate or their representative present at the polling station and present them with a copy of the result sheet. However, voters are worried that providing EVM voting results from polling stations makes it easier for candidates to identify their supporters. Moreover, they said it could potentially compromise the secrecy of their vote. People said this leads to a political party or candidate that wins to bring in selective development and give preferential treatment to voters that supported them. The voters are urging the Election Commission of Bhutan to announce the total votes cast for the entire constituency or district in future elections together and not give the breakdown of votes for every polling station. The election office makes sure we cast our votes secretly, but at the end of the day, they declare the results. It becomes evident which village or chiog supported a candidate and which did not. So, once the candidate gets elected, it becomes a problem. I've seen and heard of favoritism taking place. Since I have participated in local government elections, I can say that the candidate can know who has supported and who has not supported from a particular area while announcing the result. ས་གནས་གཞུང་འབད་བ་ཅིན་རྒེད་འོག་ནང་ལུ་བཤད་ནི་ཅིག་དང་། དེ་ལས་ང་བཅས་ For the local government elections, it would be good if they declare the results at the gewog level. Likewise, for the National Assembly and National Council elections, the results should be declared at the constituency or district level. This will help minimize favoritism in the future. I would like to request the election office to not announce the result at the polling stations. ཤེས་ནི་མེདཔ་ཅིག་ཏེ་འབད་གནང་པ་ཅིན་བཀའ་དྲིན་ཆེ་ནི་མས། ང་བཅས་ར་ད་པོ་ལིང་སི་ཊེ་ཤཱན་སླབ་མས་སྨོ། པོ་ལིང་སི་ཊེ་ཤཱན་ནང་ In a small community, if there are 40 voters and if 10 of them vote for the winning candidate, the candidate tend to know who voted for him or her and who haven't when results are declared at the polling stations. This is particularly prevalent in small communities where people have to deal with each other on a daily basis. ཨ་ནི་ང་བཅས་མི་ཨ་རྟག་ར་འབྲེལ་བ་འཐབ་ནི་དེ་གིས་ལགས། To this, the Election Commission of Bhutan said, since no polling station in the country has less than 100 registered voters, it is impossible to identify the supporters from non-supporters. The Commission also said that the votes cast will remain confidential. We are declaring our election results at a polling station is we believe in transparency. So transparency, how many votes each party or the candidate secured in from each polling stations. So this becomes more transparent. And unless somebody tells that I voted for party A or a candidate A or a party B or a candidate B, nobody will know. Despite rural people asking the Commission to revisit the current practice of declaring voting results, the ECB says the Commission will continue to declare EVM results at the polling stations as mandated by the Election Act. With additional information from Sonam Dargay in Trashigang, Kinzang Lhadon, BBS News. If public grievances are anything to go by, the 21-day annual leave implemented by the Royal Civil Service Commission, RCSC, is impacting public service delivery. People are raising concerns about delays and difficulties in accessing essential services as many civil servants take annual leave at once. In response, the RCSC says individual agencies are tasked with efficient management of annual leave to prevent and minimize disruptions and to ensure uninterrupted public service delivery. The National Assembly, in its summer session last year, increased civil servants' annual leave to 21 days instead of 12 days, as initially decided by the RCSC. The RCSC introduced the annual leave to promote periodic rejuvenation and work-life balance for civil servants. Many people BBS talked with who did not want to come on camera said having a long leave duration has affected public service delivery, particularly during the winter months. ད་རེས་གནམ་དགུན་འབདཝ་ད་ལུ། Unlike summer, many people take leave during the winter months as they decide to travel. Additionally, the 21-day annual leave scheme may be contributing to this trend. Sometimes when we go seek services, they ask us to come the following day, and I feel it is affecting service delivery. ད་རེས་འགྱོ་འབད་བ་ཅིན་ནངས་པ་ཤོག་ཟེར། ཏེ་མ་ར་ང་བཅས་ནཱ་སློབ་ཕྲུག་འབདཝ་ལས་ཕར། As a student, when we are sick and need to visit the hospital, we are granted half-day leave. However, we often encounter issues such as doctors not being available and we get late. ཌོག་ཊར་ལུ་སྒུག་དོ་ལས་འབད་གནམ་མེད་ས་མེད་ཕྱི་ཉིན་དེ་ལུ་ང་བཅས་ལུ་ཏེ་སློབ་གྲྭ་ནང་འགྱོ་ནི་གི་ལགས། As for the Jigme Dorji Wangchuck National Referral Hospital, the medical superintendent said that despite various department heads managing the hospital staff's annual leave, employees resigning has made it harder for efficient service delivery. Meanwhile, the RCSC said that agencies should ensure that employees going on leave are managed in such a way that service interruptions are avoided. We are delegating this authority to the agencies themselves so that they plan it and they manage it with minimal disruption to service delivery. And as you all know that the agencies are entrusted with the responsibility of providing unhindered public service delivery la. So since it is their responsibility, we expect them to plan and manage the 21 days of annual leave in a very efficient manner. As respective agencies continue to navigate these challenges, the focus remains on finding solutions that support both employee welfare and public service quality. Kinzang Lhaden, BBS News. ག་ཏེ་འགྱོ་ཟེར། ཨ་ནི་ཡ། Teachers who have voluntarily resigned can now rejoin teaching on contract. This is according to the Ministry of Education and Skills Development's notification posted on its official Facebook page on Wednesday. Officials from the ministry were not available for detailed information regarding this latest development on the day of posting the notification. To rejoin the service, the resigned teachers should not cross the superannuation age of 60 years, not be terminated or compulsorily retired on disciplinary grounds, and should complete a year of cooling period if they had participated in political activities. According to the notification, the candidates should be willing to serve at any location depending on subject requirements. According to the Annual Education Statistics 2023, on average, 3.8% of teachers left their jobs last year, which is a little more than 370 teachers. The reasons for leaving include voluntary resignation, superannuation, and expiry of contract, among others. This is Sonam Yuden for BBS News. People are starting to feel the heat of the new property tax that was enacted in 2022. During the third parliament, the government fixed the property tax at the rate of 0.1% on the value of land and buildings as per the Property Assessment and Valuation Agency or PAVA rate. While the deliberations were ongoing in the parliament, many people, unaware of the magnitude of the increment at the time, say it is huge now. With the Property Tax Act of Bhutan 2022 in effect since the beginning of last year, tax payable to the government has shot up multiple times. For instance, landowners in core Thimphu town will have to pay more than 26,500 ngultrum per 10 decimal plot from a little over 2,100 ngultrum for the same plot size until this year. Similarly, land tax on an acre of kamjing or dry land in rural areas of Samtse has increased from 12 ngultrum to around 780 ngultrum after the 50% concession on cultivated dry land. Likewise, tax on chujing or wetland in rural areas of Punakha has increased from 24 ngultrum to 81 ngultrum per acre. The increase is felt by all property owners, but it is especially straining the rural population who solely depend on agriculture as the source of income. ད་ལྟོ་རོང་སྟེ་དུ་མ་ཕབ་རུང་གི་ལོ་རྒྱུས་སླབ་ས་གོ་དོ་དུ་རྣམ་རྟོག་ལོག་ཆེ་ལགས། I was shocked upon hearing about the tax reforms. Regarding the people in the urban areas, they have more sources of income, whereas us villagers solely depend on agriculture, which is also affected by many factors. So the difference between the tax levied on us and our income is huge. ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཡང་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། I've heard about the problems people are facing in our gewog due to the tax increment. It is very worrisome for being a farmer with no alternate income. སེམས་གཏམ་ད་ལུ་འདི་ཚ་གྱང་འདི་ལངམ་མས་ལགས་གཏམ་འདི། The former Finance Minister Namgay Tshering, during the deliberation on the new property tax in the parliament, said the rate was fixed in accordance with international best practices on property taxation, where the rate is not too heavy for the taxpayers and one which would allow the government to implement it smoothly. He also said the rate is one of the lowest not only in the region but globally as well. ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་། The tax rate is not kept based on the market value of properties, as it will be much heavier. So it's in accordance with the PAVA rate. Before, it used to be based on the size of the land, but now it's based on the value of land and house. མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་ཝ་གི་རེཊ་གུ། However, a concession of 90% of tax payable on wetlands or chujing and for land in highland communities and 50% concession on dry land or kamjing are provided. Similarly, traditional houses used fully for family residential purposes in rural areas and protected traditional houses in urban areas are given a concession of 50% and 70% respectively. People can pay their taxes through the property tax system using the Bhutan NDI app within 31st of next month. For Pasang Dema and Phuentsho Lhamo, this is Deki Lhazom for BBS News. If the Royal Monetary Authority's quarterly payment system report is any indication, the demand for national QR or quick response code transactions is on the rise. This, according to the report, is influenced by factors such as ease of use, contactless transactions, and widespread acceptance at various stores. The data indicates an exponential growth of the use of QR code transactions, both in terms of value and volume, in the last 4 years. In terms of volume, from a little over 2 million in the fourth quarter of 2020, the QR code transactions increased to more than 27 million in the fourth quarter of 2023. According to the report, transactions made using QR code increased significantly in the fourth quarter of 2021. QR code payment increased from around 2 million transactions worth close to 2.5 billion ngultrum in the fourth quarter of 2020 to more than 13 million worth over 12 billion ngultrum during the same period in the following year. The report highlights that there is continued growth in value, which increased to almost 25 billion ngultrum last year. In terms of the number of businesses using the QR code, Thimphu recorded the highest registration of over 600 in the fourth quarter of last year. This is followed by Samtse with 206 merchant registrations. Gasa and Dagana saw the least registration of merchants. According to a payment toolkit study by the World Bank, the use of QR codes has increased during the COVID-19 pandemic, as payments made via QR codes limit person-to-person contact and interaction and help comply with social distancing norms adopted to prevent the spread of the virus during the pandemic. Samten Dolkar, BBS News. That's all we have for you for this week. Thank you for joining us. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsey. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Competition and the Consumer Affairs Authority shares with the public that there is a significant difference between the actual and the indicated thickness of the majority of the brands of plywood available in the market. Such practices are misleading and not only defraud consumers but could potentially compromise the quality and the safety of infrastructure. Therefore, CCAA advises all consumers to be mindful of this discrepancy and insists on ensuring the thickness as indicated at the time of purchase. The CCAA directs all retailers of plywood to inform buyers of the actual thickness of the plywood at the time of sale. Retailers failing to inform and cooperating with consumers' requests for measurement shall be liable for an action as outlined in the Consumer Protection Act 2012 and CPRR 2015. For any consumer complaints, please call CCAA at toll-free number 1214 or write at consumerservice@moice.gov.bt. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. མཐུན་དང་ཡར་འཕེལ་ཅན་གྱི་དཔལ་འབྱོར་ཡར་འཛེགས་བཏང་ནི་དང་རྒྱལ་ཁབ་ཀྱི་བདེ་སྐྱིད་ངེས་བརྟན་བཟོ་ནི་དོན་གཉེར་བསྐྱེད་དགོ། གསུམ་པ། འདེམས་ངོ་དང་སྲིད་དོན་ཚོགས་པ་ཚུ་གིས་བཙག་འཐུའི་ཁེ་འབབ་དོན་ལུ་ལུང་ཕྱོགས་དང་མི་རིགས་ཆོས་ལུགས་ཚུ་ལུ་བརྟེན་ཏེ་ཚོགས་རྒྱན་བཙུགས་མི་ཚུ་ལུ་བརྒྱུད་སྐུལ་འབད་ནི་མེད། བཞི་པ།